ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་7་པ་ཚུན་ཚོད་ཡུ་ཨེསི་ཌོ་ལར་ཐེར་འབུམ་1་དང་ས་ཡ་200་མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་མ་གཞི་ཕྱི་དངུལ་གསོག་འཇོག་འདི་ཧེ་མའི་ཟླཝ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཏེ་ཌོ་ལར་ས་ཡ་464་གུ་བཞག་དགོ་པའི་གི་ཚད་གཞི་ཡོད་མི་ལས་མཐོ་སུ་སྦེ་ར་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ནང་འདྲེན་མཐོ་སུ་སྦེ་འབད་མི་དང་ཏེ་དེ་གི་ནང་ལས་ཡང་ས་སྣུམ་ནང་འདྲེན་ལས་བརྟེན་ཏེ་ཕྱི་དངུལ་གསོག་འཇོག་ལུ་ཁྱད་ཕོག་སྟེ་ཡོད་ཟེར་ཨིན་མས། སྤྱི་ཟླ་6་པ་དང་7་པའི་བར་ན་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་དེ་ཌོ་ལར་ས་ཡ་31་དེ་ཅིག་གིས་མར་ཕབ་སོང་ནུག། ཏེ་ཕྱི་དངུལ་གསོག་འཇོག་ལུ་གཙོ་བོ་ར་ནང་འདྲེན་ཚུ་ལས་བརྟེན་ཇེམ་ཕོག་སྟེ་ཡོདཔ་ད་དེ་ཡང་ནང་འདྲེན་ཡོངས་བསྡོམས་ལས་ས་སྣུམ་ནང་འདྲེན་གྱི་བརྒྱ་ཆ་20་མ་ལངམ་ཅིག་ཐོ་ཕོག་མི་དེ་མཐོ་ཤོས་ཅིག་ཨིན་མས། The same fuel amount that we import འབདཝ་ད་གི the price we are paying is much higher ལགས། དང་ཞག་ནང་ཞག་ག་ར་གིས་མཁྱེན། At one time, the price of fuel, diesel had gone up to almost like 200་ngultrum per ཨ་ནི་ལི་ཊར་ནང་ཡར་སོང་སྨོ་ལགས། ཏེ་གཞུང་གིས་སྦེ་ཏེ་ང་བཅས་པྲའིསི་སཔོར་ཊི་འབད་ནི་དེ་གིས we still try to keep it below100་བཞག་མི་དེ་ཨ་ནི་གིས་ཨིན་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་ད་ལྟོ་ཚུན་ཚོད་ས་སྣུམ་གྱི་གོང་ཚད་ཕབ་ཆག་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800་ལྷགཔ་ཅིག་འགྲོ་སོང་གཏང་དགོཔ་ཐོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་དངུལ་ཀྲམ་གྱི་གནས་གོང་མར་ཕབ་འགྱོ་མི་ལུ་བརྟེན་ནང་འདྲེན་གྱི་འགྲོ་སོང་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ས་མཚམས་ཀྱི་ཁྲོམ་ཚུ་ནང་གཞུང་འབྲེལ་མེན་པའི་གོང་ཚད་བསྐྱར་ཞིབ་ལས་བརྟེན་ཏེ་ཡང་མ་དངུལ་གསོག་འཇོག་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧེ་མའི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་300་ལྷགཔ་ཅིག་གནས་པའི་གཞུང་འབྲེལ་མེན་པའི་ནང་འདྲེན་དང་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་པའི་ཕྱིར་ཚོང་འཐབ་སྟེ་འདུག། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་ཕྱི་དངུལ་གསོག་འཇོག་དེ་ཉེན་ཁའི་ནང་འདྲེན་གྱི་རིན་གོང་ཚུ་བདག་འཛིན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རེས་ཕྱི་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200་མ་ལངམ་ཅིག་ཡོད་མི་དང་བསྟུན་ཁག་ཆེ་བའི་ཚད་གཞི་ལས་ལོག་ལྟབ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་གི་མི་སྡེ་ཚུ་གིས་ད་རེས་ཡོད་པའི་སོ་ནམ་ཞིང་ལམ་ཚུ་རྒྱུན་སྐྱོང་ལེགས་ཤོམ་སྦེ་མ་འབད་བ་ཅིན་དེ་ཤུལ་ལས་ཞིང་ལམ་གོང་འཕེལ་གྱི་མ་དངུལ་ཚུ་མི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་ཧཱ་གི་རྫོང་ཁག་ཚོགས་འདུ་གིས་མི་མང་གི་ཐོན་ཁུངས་ཚུ་སྣང་མེད་སྦེ་བཞག་མི་འཁོར་ལམ་ཚུ་ཉམས་བཅོས་འབད་ནི་ནང་ལུ་འགྲོ་སོང་བཏང་མི་ཚུགས་ནི་ཨིནམ་ལས་མི་སྡེའི་ཁ་ཐུག་ལས་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཐབས་ལམ་འདི་ཡང་མི་སྡེ་བདག་དབང་ཡར་དྲག་གཏང་ནི་དང་མ་དངུལ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་ཡོདཔ་ངེས་གཏན་བཟོ་ནིའི་དོན་ལུ་ཨིན་མས། གྲོས་ཐག་འདི་ཡང་འཕྲལ་གྱི་རྫོང་ཁག་ཚོགས་འདུ་ནང་འཐུས་མི་ཚུ་གིས་སོ་ནམ་ཞིང་ལམ་ཚུ་ལེགས་ཤོམ་སྦེ་རྒྱུན་སྐྱོང་མ་འབད་བའི་སྐོར་ལས་གྲོས་བསྡུར་འབད་བའི་ཤུལ་མ་བཅད་ནུག། ད་རེས་ཡོད་པའི་རྫོང་ཁག་གི་ཉམས་བཅོས་གན་རྒྱ་དང་འཁྲིལཝ་ད་མི་སྡེ་ཚུ་གིས་ཁོང་རའི་ཞིང་ལམ་ཚུ་ཉམས་བཅོས་འབད་ནི་གི་དོན་ལས་སྡེ་ཚན་ཅིག་བཟོ་དགོཔ་སྦེ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཆུའི་ཡུར་བ་སེལ་ནི་དང་ཆུ་བྱ་ཚུ་ཉམས་བཅོས་དུམ་གྲ་རེ་འབད་ནི་ཚུ་བརྩིས་ཏེ་དུས་རྒྱུན་གྱི་ཉམས་བཅོས་ཚུ་འབད་དགོ་ནི་ཨིན་མས། དེ་གིས་སྦེ་ད་རེས་སྡེ་ཚན་ཚུ་གིས་ལོ་གཅིག་ནང་ཉམས་བཅོས་ཚར་གཉིས་དེ་རེ་འབད་དོ་ཡོདཔ་མ་ཚད་ལ་ལུ་ཅིག་ནང་ལམ་གྱི་གནས་སྟངས་དང་འཁྲིལ་ཏེ་ཟླཝ་གསུམ་གྱི་བར་ན་ཚར་རེ་འབད་དོ་ཡོདཔ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་མི་སྡེ་ལ་ལུ་ཅིག་གིས་ཁོང་རའི་ཞིང་ལམ་ཚུ་ལེགས་ཤོམ་སྦེ་ར་ཉམས་བཅོས་འབད་དོ་ཡོད་རུང་ལ་ལུ་ཅིག་གིས་རྫོང་ཁག་གི་ཧོངས་ལས་དྲན་གསོ་ལོག་ཅི་ར་འབད་རུང་འགན་ཁུར་མ་འབག་པར་འདུག་ཟེར་ཨིན་མས། ང་བཅས་ཀྱི་སོ་ནམ་ཞིང་ལམ་བཟོཝ་ད་ལུ་དེ་ལུ་བདག་འཛིན་འབད་མི་ཅིག་ལེགས་ཤོམ་མེད་པ་ལས་བརྟེན་ཏེ་འབདཝ་ད་ལུ་ཏེ་དུས་ཅི་སེལ་ཏེ་གིས་སྦེ་སང་ཕོད་བཟོཝ་ད་ལུ་ད་རུང་ལམ་འདི་ཚུ་ག་ར་ཉམས་བཅོས་འབད་དགོཔ་སྦེ་ཏེ་ཐོན་ཏེ་ཡོདཔ་ལས་བརྟེན་ཏེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒེད་འོག་ནང་ལུ་ཐོབ་ཡོད་པའི་གི་གནང་སྦྱིན་འདི་ཏེ་ད་མང་ཤོས་ཅིག་ཨ་ནཱ་འགྱོ་འབདཝ་ད་ལུ་ཏེ་ཁག་ཆེ་གི་ལས་སྣ་སོ་སོ་ལུ་ག་ཅི་ནང་ལུ་ཡང་ཏེ་གཏང་མི་ཚུགས་པས་ཟེར་ཞུ་ནི། ད་རུང་འཐུས་མི་ཚུ་དང་འཁྲིལཝ་ད་ཉམས་བཅོས་ཚུ་དུས་རྒྱུན་དུ་མ་འབད་མི་ལུ་བརྟེན་ལམ་གྱི་གནས་སྟངས་འདི་མགྱོགས་སུ་ཅིག་སྦེ་སྐྱོ་སུ་ཐལ་དོ་ཡོདཔ་ལས་གཞུང་གིས་འགྲོ་སོང་ཐེབས་གཏང་དགོཔ་ཐོནམ་མས་ཟེར་ཨིན་མས། དེ་གིས་སྦེ་ཞིང་ལམ་གཅིག་གི་དོན་ལས་འགྲོ་སོང་ལོག་ཅི་ར་གཏང་དགོཔ་ཐོན་མི་དེ་གིས་གཞན་མི་གོང་འཕེལ་གྱི་ལས་སྣ་ཚུ་གི་དོན་ལས་མ་དངུལ་ཚུ་མར་ཕབ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་འགན་འཁྲི་ཡར་དྲག་གཏང་ནི་གི་དོན་ལུ་རྫོང་ཁག་ཚོགས་འདུ་གིས་ད་ལས་ཕར་ཞིང་ལམ་རྒྱུན་སྐྱོང་དང་འབྲེལ་བའི་འགན་ཁུར་ཚུ་ལེགས་ཤོམ་སྦེ་མ་འབག་མི་མི་སྡེ་ཚུ་ལུ་གཙོ་རིམ་མི་བཟུང་ནི་སྦེ་གྲོས་ཐག་བཅད་དེ་འདུག། གལ་སྲིད་ཀྱི་བཟོ་ཁྲིམས་དང་འཁྲིལ་ཏེ་སྦེ་ཁོང་གིས་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་ལས་ཕར་མི་སེར་ལུ་ཏེ་ད་ལམ་གྱི་ནང་ལུ་དགོ་པའི་གི་མ་དངུལ་ལགས་ཉམས་བཅོས་འབད་དགོ་པས་ལོ། དེ་བཟུམ་སྦེ་ཏེ་ད་རུང་ཕར་དང་ཚུར་ལས་ཀྱི་ཏེ་རྒྱ་སྐྱེད་དང་དེ་ཚུ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྫོང་ཁག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ད་ཨ་ནི་གི་མ་དངུལ་གྱི་ཞབས་ཏོག་འདི་མ་ཕུལ་ནི་སྦེ་ང་བཅས་ཀྱིས་ད་རིས་གྲོས་ཐག་འདི་ཉེ་བའི་ཅིག་ཅིག་ཟེར་ལགས། སོ་ནམ་པ་ཚུ་གིས་སོ་ནམ་གྱི་ལཱ་དང་རྒྱུན་འགྲུལ་འཐབ་ནི་གི་དོན་ལུ་ཞིང་ལམ་ཚུ་ལུ་བརྟེན་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་ཞིང་ལམ་གསརཔ་སེལ་ནི་འདི་ཁག་ཆེ་དོ་བཟུམ་སྦེ་ར་ད་རེས་ཡོད་མི་ཚུ་རྒྱུན་སྐྱོང་འཐབ་ནི་འདི་ཡང་གལ་ཆེ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་མི་སྡེ་བདག་དབང་ཚུ་ཡར་དྲག་བཏང་སྟེ་དེ་བཟུམ་མའི་དཀའ་ངལ་ཡོད་མི་གཞན་མི་རྫོང་ཁག་ཚུ་ལུ་ཡང་དཔེ་སྟོན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་27་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་མནའམ་གཏོང་ལེན་འབད་ནི་དེ་ལས་དུར་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་28་ཆད་པའི་29་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གཤིན་པོའི་གི་ལས་སྣ་དང་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37་བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གིས་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཧོ་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆས་དང་བཞེས་ཆས་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མི་དེ་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112 ཡང་ན་ugyanl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དང་བཙག་འཐུ་གྲུབ་མི་ཁྲོམ་དཔོན་གསརཔ་གཉིས་ལུ་བཀྲ་ཤིས་ལེགས་དར་གནང་ཡི། རྒྱལ་ཁབ་ནང་གནམ་གྲུ་ནང་ལས་སྦེ་ས་གཏེར་དང་གཏེར་ཁ་ཚུ་གི་གནས་སྟངས་ཚུ་བརྟག་ཞིབ་འབད་བའི་སྐབས་སྐྱོན་བྲལ་ཅན་གྱི་གཏེར་ཁ་མ་འདྲཝ་ཚུ་ཡོད་པའི་བརྡ་མཚོན་ཚུ་བཏོན་ཡི། བང་ལ་དེཤ་ལུ་སྦེ་འགོ་འདྲེན་འཐབ་ནི་མི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་འབྲུག་པའི་སྡེ་ཚན་འདི་བང་ལ་དེཤ་དང་སྲི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་དེ་འདུག། མི་དབང་མངའ་བདག་རིན་པོ་ཆེ་གིས་ཧེ་མའི་ཟླཝ་གི་སྤྱི་ཚེས་31ལུ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་བསྐོ་བཞག་གནང་ཡི། ད་རུང་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་གཉིས་ལུ་ཡང་གཞུང་འབྲེལ་དུ་བསྐོ་བཞག་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་དྲུང་ཆེན་གསརཔ་འདི་ཡང་དགེ་ལེགས་ནོར་བུ་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྷན་ཚོགས་འདི་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་ཚུ་ལུ་ཡང་གཞུང་འབྲེལ་དུ་ལེགས་དར་གནང་ནུག། ཏེ་ཐིམ་ཕུག་ཁྲོམ་དཔོན་ཨུ་རྒྱན་རྡོ་རྗེ་དང་ཕུན་ཚོགས་གླིང་ཁྲོམ་དཔོན་དི་པིན་ག་ལེ་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་རྫོང་ཁག་ཁྲོམ་སྡེ་བཙག་འཐུ་འགོ་འདྲེན་འཐབ་པའི་སྐབས་བཙག་འཐུ་གྲུབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཉིན་གྲངས་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་ཡུལ་རྩོམ་རིག་དང་སྒྱུ་རྩལ་དུས་སྟོན་འདི་མཇུག་བསྡུ་ཡོདཔ་ཨིན། ཏེ་དུས་སྟོན་མཇུག་བསྡུའི་རྟེན་འབྲེལ་ནང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དུས་སྟོན་འདི་མཐར་འཁྱོལ་ཅན་ཅིག་སྦེ་འགོ་འདྲེན་འཐབ་ནི་ལུ་རྒྱབ་སྐྱོར་འབད་མི་ག་ར་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ནུག། ད་རུང་ལས་རིམ་འདི་ནང་ལུ་བལ་པོ་གི་ཚོང་པ་ཅིག་གིས་བྲིས་མི་Made in Nepal ཟེར་མི་གི་ཀི་དེབ་འདི་ཡང་སྒོ་འབྱེད་མཛད་གནང་ནུག། ཏེ་དུས་ཅི་གི་དུས་སྟོན་ནང་རྒྱལ་ཁབ་16ནང་ལས་གསལ་བཤད་འབད་མི་81འཛོམས་ཡོདཔ་ད་ཁོང་ཆ་ཁྱབ་ཀྱིས་མི་ཟེར་མི་འདི་ག་ཅི་ཨིན་ན་གི་སྐོར་ལས་ལོ་རྒྱུས་ཚུ་བཤད་དེ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་འགོ་དང་པ་གནམ་གྲུ་ནང་ལས་སྦེ་ས་གཏེར་དང་གཏེར་ཁ་ཚུ་གི་གནས་སྟངས་བརྟག་ཞིབ་འབད་བའི་སྐབས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གཏེར་ཁ་མ་འདྲཝ་ཚུ་ཡོད་པའི་བརྡ་མཚོན་ཚུ་བཏོན་ནུག། ཏེ་ས་རིག་དང་ས་གཏེར་ལས་ཁུངས་ཀྱིས་བཀོད་མི་ནང་སྔོན་འགྲོའི་བརྟག་ཞིབ་ལུ་གཞི་བཞག་པ་ཅིན་ཟངས་དང་ཊང་སི་ཊེན་ཟེར་མི་ས་གཏེར་གྱི་རིགས་ཚུ་བརྩིས་ཏེ་གཞན་མི་སྐྱོན་བྲལ་ཅན་གྱི་གཏེར་ཁ་ཚུ་ཚུད་དེ་ཡོད་ཟེར་ཨིན་མས། ཏེ་ད་རེས་སྔོན་འགྲོའི་བརྟག་ཞིབ་ཀྱི་སྙན་ཞུ་དེ་གཞུང་ལུ་ཕུལ་ཏེ་ཡོད་མི་དང་བསྟུན་བློན་ཆེན་གྱིས་ཐབས་ལམ་ཚུ་གསུངས་གནང་ཡི། དེ་ཡང་བློན་ཆེན་གྱིས་གསུངས་མི་ནང་བརྟག་ཞིབ་ཀྱི་གྲུབ་འབྲས་ཚུ་བདེན་དཔྱད་འབད་ནི་གི་དོན་ལས་ས་ཆའི་རྫས་འགྱུར་གྱི་ཞིབ་འཇུག་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ཏེ་ཞིབ་འཇུག་དེ་ཚུ་གིས་ས་གཏེར་གྱི་རྫས་འགྱུར་ཚུ་ག་དེམ་ཅིག་ཡོདཔ་ཨིན་ན་དང་སྤུས་ཚད་ག་དེ་སྦེ་ཡོདཔ་ཨིན་ན་ཧ་གོ་ཚུགས་ནི་ཨིནམ་ལས་དེ་དང་བསྟུན་གཞུང་གིས་ཤུལ་མའི་ཐབས་ལམ་ཚུ་ཡང་བཏོན་འོང་ཟེར་ཨིན་མས། དང་པ་ར་ངོ་མ་སྦེ་ར་ག་དེ་ཅིག་ཡོད་ག་མེད་ག་བལྟ་དགོ་པས། ཏེ་དེ་ལས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དང་པ་ར་ང་བཅས་ར་གི་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ར་ཕན་ཐོགས་དགོ་ཟེར་ཞུ་ནི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ལུ་གནས་ཏེ་གིས་སྦེ་རྐྱངམ་ཅིག་ཡོད་ཀྱི་ནི་ཟེར་ཞུ་ནི། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ཟེརཝ་ད་ལུ་ཏེ་ང་བཅས་ཀྱི་ས་གཏེར་གསརཔ་ག་ཅི་ཡོད་ད་རུང་འབད་ཟེར་ཅི་རུང་ད་ཨ་ནི་བཏོན་དགོ་པ་ཅིན་རང་བཞིན་གནས་སྟངས་ལུ་གནོད་ནི་མི་འོང་། མ་པ་ལས་ར་རང་བཞིན་གནས་སྟངས་ལུ་གནོད་ནི་མི་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་འདི་གིས་སྦེ་ཏེ་ང་བཅས་ར་གི་འབྲུག་མི་ཡོངས་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་མི་ཡོངས་ཀྱི་དགའ་སྐྱིད་ལུ་ཕན་ཐོགས་དགོ་ཟེར་ཞུ་ནི། གནམ་གཤིས་འགྱུར་བ་ལས་བརྟེན་འབྲུག་ལུ་འཐུང་ཆུ་བཀྲམ་སྤེལ་དང་སོ་ནམ་ཞིང་ལཱ་དེ་ལས་གློག་མེ་ལས་འགུལ་ཚུ་ལུ་ཡང་ཉེན་ཁ་སྦོམ་སྦེ་ར་བྱུང་དོ་ཡོདཔ་མ་ཚད་ཆུ་རུད་དང་ཁྱེགས་མཚོ་འབད་འོང་ནི་གི་ཉེན་ཁ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་ཆུའི་ལས་སྡེ་ལུ་རྒྱབ་སྐྱོར་འབད་ནི་གི་དོན་ལས་གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་ཅིག་བརྩམས་ནུག། ཏེ་འཕྲལ་ཁམས་ཅིག་ཁར་སྒོ་འབྱེད་འབད་མི་འཆར་གཞི་དེ་གིས་རྒྱལ་ཁབ་ནང་ཆུ་དེ་ལོ་ངོ་བཅུ་ཕྲག་ལས་བཅད་དེ་ཉེན་སྲུང་འབད་ཚུགས་པའི་རེ་བ་ཡོདཔ་མ་ཚད་ཉམས་སྲུང་འབད་ནི་གི་དོན་ལས་ཟད་འགྲོ་ག་དེ་ཅིག་གནས་ནི་ཨིན་ན་ཚུ་ཡང་བལྟ་ཚུགས་ནི་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་དེ་ནང་མི་ག་ར་ལུ་ཕན་ཐོགས་ཚུགས་པའི་ལས་སྣ་ཁག་187ཡོདཔ་ཨིན་མས། དེ་ཚུ་གི་གྲས་ཁར་འཐུང་ཆུ་དང་སོ་ནམ་ཞིང་ཆུ་དེ་ལས་ཆུ་རུད་བཀག་ཐབས་དང་ཁྱེགས་མཚོ་ཚུ་ནང་ལས་ཆུ་རུད་ཀྱི་ཉེན་སྲུང་དེ་བཟུམ་སྦེ་གློག་མེ་འཕྲུལ་ཁང་ཉེན་སྲུང་འབད་ནི་ཚུ་ཚུད་ཡོདཔ་ཨིན་མས། གནམ་གཤིས་འགྱུར་བ་ལུ་བརྟེན་ཞིནམ་ལས་ང་བཅས་ཀྱི་ཆུ་གི་གནས་སྟངས་བལྟ་བ་ཅིན་ཏེ་ད་ལྟོ་གི་མ་འོངས་པ་ད་ལོ་10གྱི་ཤུལ་ལས་འབད་རུང་འདྲ། ལོ་20གི་ཤུལ་ལས་འབད་རུང་ལོ་50གི་ཤུལ་ལས་འབད་རུང་འདྲ། ད་ཏེ་ང་བཅས་ཆུ་གི་དཀའ་ངལ་འདི་སྦོམ་ཅིག་འབྱུང་ནི་བཟུམ་ཅིག་འདུག། ཨ་ནི་འབད་ཞིནམ་ལས་ད་ང་བཅས་སླབ་དོ་བཟུམ་སྦེ་ནད་མ་འོང་ཅིག་ལུ་ནད་མ་འོང་གི་སྔོན་མ་རིམ་གྲོ་ལུ་ཆུ་མ་འོང་སྔོན་མ་ཆུ་མ་འོང་མི་སྔོན་མ་གཡུར་བ་ལུ་སླབ་དོ་བཟུམ་སྦེ་ད་ལྟོ་ལས་ང་བཅས་ནཱ་བཟོ་དགོ་མི་འདི་བཀག་ཐབས་ཨིན་ཞུ་ནི་སྦེ་ལགས། ཨ་ནི་འབད་ཞིནམ་ལས་ཤུལ་ལས་མ་འོངས་པ་ལུ་ང་བཅས་ཆུ་གི་སྟབས་མ་བདེཝ་མ་འབྱུང་ནི་གི་དོན་ལས་ཡོད་མི་འདི་ག་དེམ་ཅིག་བདག་འཛིན་འབད་ན། དེ་ལས་ཕར་མ་ཚད་ཏེ་བདག་འཛིན་འབད་མ་ཚད་ད་རུང་ཨ་ནཱ་ལས་ཁ་ཐུག་ལས་ང་བཅས་ཀྱི་ད་ཅི་ལོ་རྒྱུ་ནོར་གྱི་གནས་སྐབས་ག་དེ་སྦེ་བཟོ་ཚུགས་ག། ད་ཨ་ནི་ད་ཅི་ང་བཅས་ད་ལྟོ་ནཱ་པར་རྐྱབ་མི་ད་ཨ་ནི་ཨིན་ཞུ་ནི་སྦེ་ལགས། ཏེ་འཆར་གཞི་དང་འཁྲིལཝ་ད་ཐབས་ལམ་འདི་ཚུ་ཤུལ་མའི་ལོ་15དང་20གི་ནང་འཁོད་ལག་ལེན་འཐབ་ནི་གི་དོན་ལུ་མ་དངུལ་ཡུ་ཨེསི་ཌོ་ལར་ས་ཡ་850དེ་ཅིག་དགོཔ་འོང་ཟེར་ཨིན་མས། དེ་གིས་སྦེ་གཞུང་གིས་མ་དངུལ་འདི་རྒྱལ་སྤྱི་དང་ནང་འཁོད་ཀྱི་གནམ་གཤིས་མ་དངུལ་གོང་འཕེལ་མཉམ་འབྲེལ་པ་དང་སྒེར་གྱི་ལས་སྡེ་དེ་ལས་གཞན་ཁ་ལས་བསྡུ་ལེན་འབད་ནི་གི་རེ་བ་འདུག། ཏེ་འཆར་གཞི་འདི་གིས་ལཱ་ཚུ་ག་ར་སྟབས་གཅིག་ཁར་མེན་པར་ཁག་ཆེ་ཧིང་དང་འཁྲིལ་ཏེ་འབད་ནི་ཨིན་མས། དེ་བཟུམ་ལག་ལེན་འཐབ་ད་གཙོ་བོ་ར་ང་བཅས་མ་དངུལ་དགོ་པས་ལགས། མ་དངུལ་དགོཔ་ད་ཏེ་མ་དངུལ་གྱི་འབདཝ་ད་ཡང་ཅིན་པབ་ལིཀ་ལས་འཐོན་དགོ་པས། པབ་ལིཀ་རི་སོར་སེས་ལགས། ཨིང་སྐད་ནང་འབད་བ་ཅིན་ཡང་ཅིན་ང་བཅས་སྒེར་ནང་ལས་ལེན་དགོ་པས། ཡང་ཅིན་གཅིག་ཁར་ཁོང་ལུ་བསྡོམས་སྦེ་ང་བཅས་བླེན་ཌེཌ་ཕའི་ནཱནསིང་འབད་དགོ་པས། ཨ་ནི་བཟུམ་འབདཝ་ད་སོ་ཨ་ནི་བཟུམ་བཟོཝ་ད་ཏེ་ང་རང་གི་ཌོག་ཨ་ནི་བཟོ་མི་འདི་ཏེ་ཕར་ལུ་བྱིནམ་ད་ཏེ་ཕར་གྱི་མི་ཚུ་གིས་བལྟཝ་ད་ཧ་གོཝ་ཅིག་སྦེ་དེ་ལས་ཏེ་ཁོང་གིས་བལྟཝ་ཅིག་ར་ཏེ་ཨ་ནི་བཟུམ་ཆ་རོགས་འབད་ཚུགསཔ་བཟོ་དགོཔ་ཁག་ཆེ་བས་ལགས། ཨ་ནི་འབད་ཞིནམ་ད་ད་ལྟོ་ང་བཅས་བཟོ་དགོ་མི་འདི་འདི་ག་ར་ཨེག་ཊི་བི་ཊི་འདི་གཅིག་ཁར་བསྡོམས་ཞིནམ་ལས་ཏེ་ང་བཅས་ཀྱིས་བཟོཝ་ད་ད་ལྟོ་གི་ལོ་གཅིག་དང་གཉིས་ཀྱི་མེན་པར་ལོ་5 ལོ་10 ལོ་15 ལོ་20འབད་བ་ཅིན་ག་དེ་སྦེ་བཟུམ་སྦེ་ད་ང་བཅས་ཨ་ནི་སྦེ་བཟོ་བཟོཝ་ཨིན་ཞུ་ནི་སྦེ་ལགས། དེ་ཡང་སྤྱིར་བཏང་མི་སེར་ཚུ་ལུ་འཐུང་ཆུ་དང་ཞིང་ཆུ་བློ་གཏད་ཚུགསཔ་སྦེ་ཐོབ་ནི་དང་ཆུ་རུད་ལས་བརྟེན་ཆུ་མཇུག་ལས་མར་སྡོད་མི་ཚུ་ཉེན་སྲུང་ཡོདཔ་སྦེ་བཟོ་ནི་དེ་ལས་ཁྱེགས་མཚོ་ཚུ་ལུ་བརྟེན་མི་སྡེ་དང་གློག་མེ་འཕྲུལ་ཁང་ཚུ་ཆུ་རུད་ཉམས་སྲུང་གི་ཐབས་ལམ་ཚུ་སྟོན་ནི་སྦེ་ཨིན་མས། གནམ་གཤིས་དང་མཐུན་པའི་མ་རྩ་གཞི་བཙུགས་ཀྱི་འཆར་གཞི་དེ་རྒྱལ་ཡོངས་བདག་དབང་དང་མཉམ་འབྲེལ་ཐོག་ལས་ལག་ལེན་འཐབ་ནི་གི་དོན་ལུ་ལས་སྡེ་13དང་འབྲེལ་བ་འཐབ་སྟེ་བཟོ་ཡོདཔ་ཨིན་མས། དེ་དང་གཅིག་ཁར་ད་ལས་ཕར་འཆར་གཞི་དེ་གིས་མཉམ་འབྲེལ་སྒྲིང་སྒྲིང་བཟོ་ནི་དང་མ་དངུལ་འཚོལ་ནི་གི་དོན་ལུ་འཆར་གཞི་དེ་ཤུལ་མའི་གནམ་གཤིས་འགྱུར་བའི་ཞལ་འཛོམས་བརྩིས་ཏེ་རྒྱལ་སྤྱི་དང་ལུང་ཕྱོགས་ཚུ་ནང་ལས་ཕར་གསལ་ཞུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་རྒྱལ་ཁབ་ག་ཏེ་ཨིན་རུང་ནགས་ཚལ་དང་གངས་ཅན་གྱི་ས་གོ་ཚུ་ལྟ་རྟོག་འབད་ནི་དང་རྐྱེན་ངན་འཛིན་སྐྱོང་གི་དོན་ལུ་གྲ་སྒྲིག་འབད་ནི། དེ་བཟུམ་སྦེ་ར་གཞི་རྟེན་མཐུན་རྐྱེན་ཚུ་གི་འཆར་གཞི་བརྩམ་ནི་དང་འབྲེལ་བའི་ལཱ་ག་ཅི་ར་ཨིན་རུང་འཕྲུལ་རིག་འདི་མེད་ཐབས་མེདཔ་ཅིག་ལུ་འགྱུར་ཏེ་འདུག། དེ་ཡང་འཕྲུལ་ཁང་སེ་ཊ་ལའིཊསི་དང་ཌོ་རོན་ཚུ་ལག་ལེན་འཐབ་སྟེ་གནས་སྡུད་ཚུ་འཇམ་ཏོང་ཏོ་སྦེ་བསྡུ་ལེན་འབད་དོ་ཡོདཔ་ལས་དབང་འཛིན་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་འབྲུག་ལུ་ཡང་གཞུང་གི་ལས་སྡེ་ཚུ་གིས་འཕྲུལ་རིག་འདི་ཚུ་ལག་ལེན་འཐབ་དོ་ཡོདཔ་ལས་ལམ་ལུགས་གཅིག་མཚུངས་ཅིག་བཟོ་ནི་གི་དོན་ལས་རྒྱལ་ཡོངས་གཞི་བཀོད་ཅིག་སྒོ་འབྱེད་འབད་ནུག། གཟའ་སྤེནམ་གི་ཚེ་སྒོ་འབྱེད་འབད་དེ་ཡོད་མི་རྒྱལ་ཡོངས་ཀྱི་གཞི་བཀོད་འདི་ནང་རྒྱལ་ཁབ་ནང་རྐྱེན་ངན་འཛིན་སྐྱོང་དང་མཐའ་འཁོར་གནས་སྟངས་ལྟ་རྟོག་འབད་ནི་དེ་ལས་ས་གཞི་གོང་འཕེལ་དང་འབྲེལ་བའི་ལཱ་ཚུ་ནང་འཕྲུལ་ཁང་དང་ཌོ་རོན་ཚུ་ལག་ལེན་འཐབ་ཐངས་ཀྱི་སྐོར་ལས་བཀོད་དེ་ཡོདཔ་ཨིན་མས། འབྲུག་གཞུང་འཕྲུལ་རིག་ལས་སྡེ་གི་རྒྱང་འཕྲིན་དང་གནམ་སྟོང་སྡེ་ཚན་གྱིས་རྒྱལ་ཡོངས་ས་ཆ་ལྷན་ཚོགས་དང་ས་ཆའི་གནས་སྡུད་ལྟེ་བ་དང་མཉམ་འབྲེལ་འབད་དེ་བཟོ་ནུག། གཞི་བཀོད་འདི་ལས་བརྟེན་ད་ལས་ཕར་གཞུང་གི་ལས་སྡེ་ཚུ་གི་བར་ན་གནས་སྡུད་ཚུ་སྤེལ་ཏེ་མཉམ་འབྲེལ་འབད་ཚུགས་ནི་ཨིནམ་ད་ལམ་ལུགས་གཅིག་བརྒྱུད་དེ་ལཱ་འབད་ཚུགས་ནི་ཨིན་མས། ཏེ་ཧེ་མ་འབད་བ་ཅིན་ལས་སྡེ་རེ་ལས་ས་ཆའི་གནས་སྡུད་མ་འདྲཝ་རེ་འོངམ་ཨིན་རུང་ན་ཧིང་སྤྱི་ཟླ་8པའི་ནང་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་རྒྱལ་ཁབ་ཀྱི་ས་ཆའི་གནས་སྡུད་གཅིག་མཚུངས་ཅིག་སྒོ་འབྱེད་འབད་དེ་ཡོདཔ་ཨིན། ཕྲེམ་ཝརཀ་འདི་གི་ཐོག་ལས་འབད་ཕབ་ལེན་འབད་དེ་གི་ཡོད་པའི་སེ་ཊ་ལའིཊ་གི་ཌེ་ཊ་སེཊ་འདི་ཚུ་འདི་ང་བཅས་ཀྱི་སིསི་ཊམ་ནང་ལུ་སྦེ་བཙུགས་ཏེ་བཞག་འོང་ལགས། དེ་ལས་ཨ་ནི་འབྲེལ་བ་ཡོད་མི་གི་ལས་སྡེ་འདི་ཚུ་གིས་སྦེ་ང་བཅས་སིསི་ཊམ་ནང་ལས་སྦེ་ཨ་ནི་ཌེ་ཊ་སེཊ་འདི་ཚུ་ཕབ་ལེན་འབད་ཚུགས། དེ་ལས་ཨ་ནི་ཕབ་ལེན་འབད་དེ་གི་སྦེ་མི་སྡེ་ལུ་ཕན་པའི་གི་འཆར་གཞི་དང་འཆར་གཞི་བརྩམ་ནི་དང་འབྲེལ་ཐག་ཆོད་ནི་གི་ནང་ལུ་ཕན་ཐོགས་སྦོམ་ར་ཡོད་ཟེར་ཞུ་ནི་ལགས། ས་ཆའི་གནས་སྡུད་གཅིག་མཚུངས་ཅིག་ཡོད་མི་འདི་ལས་བརྟེན་རྒྱལ་ཁབ་ནང་རྐྱེན་ངན་འཛིན་སྐྱོང་དང་མཐའ་འཁོར་གནས་སྟངས་ལྟ་རྟོག་འབད་ནི་དེ་ལས་ས་གཞི་གོང་འཕེལ་དང་འབྲེལ་བའི་ལཱ་ཚུ་མ་འབད་བའི་ཧེ་མ་ལས་འཆར་གཞི་བརྩམ་ནི་ནང་ཕན་ཐོགས་ནི་ཨིན་མས། དེ་འབདཝ་ལས་ལཱ་གི་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ཚུགས་ནི་ཨིནམ་སྦེ་བཤད་ཅི། ཏེ་ད་རེས་འབྲུག་ལུ་ས་ཆའི་གནས་སྡུད་ཚུ་བསྡུ་ལེན་འབད་ནི་གི་དོན་ལུ་འཛམ་གླིང་གི་འཕྲུལ་ཁང་ཚུ་ལུ་བརྟེན་དོ་ཡོདཔ་ཨིནམ་ལས་གནས་སྡུད་དགོཔ་འདི་འཇམ་ཏོང་ཏོ་སྦེ་ཐོབ་མི་ཚུགས་པས་ཟེར་ཨིན་མས། ད་རེས་ཞུ་སྐྱེལ་འདི་སྒོ་འབྱེད་འབདཝ་དང་འབྲེལ་ཤུལ་མའི་ཟླཝ་ལས་འབྲེལ་ཡོད་ལས་སྡེ་ཚུ་ནང་འཕྲུལ་རིག་གི་ལཱ་འབད་མི་སྡེ་ཚན་ཅིག་གཞི་བཙུགས་འབད་ནི་འཆར་གཞི་འདུག། ཏེ་ཞུ་སྐྱེལ་འདི་རྒྱལ་ཡོངས་ཀྱི་གཙོ་རིམ་དང་འཕྲུལ་རིག་གི་འགྱུར་བ་དང་འཁྲིལ་ཏེ་ལོ་ལྔ་གི་བར་ན་ཚར་རེ་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཚོང་ལཱ་འབད་མི་ཚུ་དང་འཁྲིལ་བ་ཅིན་འགྲོ་སོང་ཡར་སེང་འགྱོ་མི་དང་སྐྱིན་འགྲུལ་གྱི་སྐྱེད་མཐོ་སུ་སྦེ་ཡོད་མི་དེ་ལས་སྲིད་བྱུས་ཀྱི་སྟབས་མ་བདེཝ་ཚུ་བརྩིས་ཏེ་རྒྱུན་སྐྱེལ་གྱི་དཀའ་ངལ་ཚུ་ལས་བརྟེན་ཁོང་གི་ཚོང་ལཱ་གོང་འཕེལ་ལུ་ཐོ་ཕོགཔ་མས་ཟེར་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་གཞུང་གིས་ཚོང་ལཱ་རྒྱུན་སྐྱེལ་གྱི་ལེགས་སྒྱུར་གུ་ལུ་རྒྱལ་ཡོངས་ཀྱི་གནས་ཚད་ཁར་གྲོས་བསྟུན་འབད་ནི་འགོ་བཙུགས་ཏེ་འདུག། ཏེ་དེ་ཡང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་དཀའ་ངལ་ཚུ་ངོས་འཛིན་འབད་དེ་ལག་ལེན་འཐབ་བཏུབ་པའི་ཐབས་ལམ་ཚུ་སྟོན་ནི་གི་དོན་ལས་སྒེར་སྡེའི་ངོ་ཚབ་ཚུ་དང་གཅིག་ཁར་ཕྱད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་གྲོས་བསྟུན་ཞལ་འཛོམས་འགོ་དང་པ་ཚོགས་པའི་སྐབས་སྒེར་སྡེ་ནང་ལས་ངོ་ཚབ་100ལྷགཔ་ཅིག་གིས་འཁོར་ལམ་གྱི་ཟུར་ཁ་ལས་ཕར་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཡོད་མི་ཚུ་བརྩིས་ཏེ་ཁོང་རའི་ཚ་གྱང་ཚུ་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་གཞུང་གི་ཁ་ཐུག་ལས་ཆབ་གསང་བཟུམ་གྱི་མི་མང་གཞི་རྟེན་མཐུན་རྐྱེན་ཚུ་བཙུགས་པ་ཅིན་ཉེ་འདབས་ལས་ཕར་ཚོང་ལཱ་འབད་མི་ཚུ་ལུ་ཕན་ཐོགས་ནི་མས་ཟེར་ཨིན་མས། ཕྱི་ལས་མགྱོནམ་རེ་འོངམ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། ཏེ་ཨ་ནི་མི་གི་དཀའ་ངལ་ཐོན་མི་འདི་ནང་ལུ་ཏེ་ད་ཆབ་གསང་རྐྱབ་པ་ཅིན་ཆབ་གསང་འདི་དང་གཅིག་ཁར་འབྱེལ་ཏེ་གི་སྦེ་ཏེ་ད་ཡང་ན་ཟ་ཁང་ཏེ་ཡང་ན་ཚོང་བཙོང་སའི་གི་ས་གོ་ཏེ་ཨ་ནི་སྦེ་གཞུང་གིས་སྦེ་རྐྱབ་གནང་། ཏེ་དེ་ལས་འདི་ནང་ལས་ཏེ་ད་ཁང་གླ་འདི་གཞུང་གིས་བཞེས། ཏེ་ཆབ་གསང་ཕྱགས་སྙིགས་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པའི་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འབྱུང་ཟེར་ང་བཅས་དེ་སྦེ་ཞུ་ཡི་ལགས། ཏེ་ཟ་ཁང་གི་ཇོ་བདག་ལེ་ཤ་ཅིག་ལུ་འབད་བ་ཅིན་ཁང་མིག་ཚུ་སྟོངམ་སྦེ་ལུས་མི་འདི་ཚ་གྱང་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ཁང་མིག་སྟོངམ་སྦེ་ལུས་མི་གི་ཚད་གཞི་འདི་བརྒྱ་ཆ་20དང་30གི་བར་ན་ཡོད་པའི་ཁར་སྐྱིན་འགྲུལ་གྱི་སྐྱེད་ཚུ་ཡང་མཐོ་སུ་སྦེ་ཡོདཔ་ལས་སྐྱིན་འགྲུལ་བཏབ་ནི་ནང་གདོང་ལེན་བྱུངམ་མས་ཟེར་ཨིན་མས། དེ་གིས་སྦེ་ལྟ་བཤལ་ལས་སྡེ་གིས་ལྟ་བཤལཔ་མང་སུ་ཅིག་སྦེ་འོང་བཅུག་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་ཚུ་བསྐྱར་ཞིབ་འབད་ནི་དང་དུས་ཡུན་མང་སུ་ཅིག་སྦེ་སྡོད་མི་དང་སྡེ་ཚན་སྦེ་འོང་མི་དེ་ལས་ལ་བཤལ་གྱི་ལས་རིམ་ཚུ་ལུ་ཕབ་ཆ་བྱིན་དགོ་པའི་གྲོས་འཆར་བརྩིས་ཏེ་སྲིད་བྱུས་བསྒྱུར་བཅོས་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་གནམ་གྲུ་གི་གླ་མཐོ་སུ་སྦེ་ཡོད་མི་དང་ཅ་ཆས་དང་ཞབས་ཏོག་གི་ཁྲལ་ཚུ་ལས་བརྟེན་སྟབས་མ་བདེཝ་ཚུ་ཡོད་པའི་སྐོར་ལས་ཡང་ཚ་གྱང་ཡོད་ལུགས་ཚུ་བཤད་ནུག། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབད་བ་ཅིན་རྒྱུན་བཀོལ་གསལ་རི་རི་ཅིག་དང་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་ལུ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག་ཟེར་བཤད་ཅི། ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ལྷན་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག་ཏེ་ཕྱག་ཞུ་ཡི་ན་ཏེ་ག་ར་མཁྱེན། ཏེ་དེ་འབདཝ་ད་ད་དེ་ནང་ལུ་ལམ་ལུགས་དང་སྒྲིག་གཞི་འདི་ལེགས་ཤོམ་མེད། ཏེ་ད་ཚུན་ཚོད་ཏེ་སྡེ་ཚན་ཟེར་ཏེ་གཞི་ཚོགས་ཟེར་ག་ནི་མེད་པ་ལུ་བརྟེན་ཏེ་ཏེ་ད་རང་རང་སོ་སོ་གིས་ཏེ་ད་ག་མནོ་མི་འདི་ར་སྦེ་ཏེ་སྟབས་བདེཝ་མ་བདེཝ་ཏེ་བྱུང་སྲིད་ཏེ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་ང་བཅས་ག་ར་ཐབས་ལམ་སྒྲིག་སྟེ་གི་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལེགས་བསྒྱུར་ཟེར་བའི་སྐབས་རྒྱུན་བཀོལ་ཚུ་མེདཔ་སྦེ་བཟོ་ནི་མེན་པར་ལམ་ལུགས་ཀྱི་སྟབས་མ་བདེཝ་ཚུ་སེལ་ནི་དང་ཚོང་ལཱ་གི་གནས་སྟངས་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཐབས་ལམ་ཚུ་ཡར་དྲག་གཏང་ནི་འདི་ཨིན་ཟེར་ཨིན་མས། རྒྱལ་ཁབ་མཐའ་དབུས་མེད་པར་ནཱ་ང་བཅས་ཐིམ་ཕུག་རྐྱངམ་ཅིག་སྦེ་སྡོད་པ་མི་བཏུབ་པས། ས་གོ་ས་གོ་ནང་ལུ་འགྱོ་སྟེ་གི་བལྟ་དགོ་པས། ཏེ་ག་ཏེ་འགྱོ་རུང་ང་བཅས་ར་ཨིནམ་ཨིནམ་མེནམ་མེནམ་སྦེ་སླབ་དགོཔ་ག་ཅི་ཨིན་ན་འབད་དགོཔ་ག་ཅི་ཡོདཔ་ཨིན་ན་ཡིག་ཐོག་ལུ་བཀོད་དེ་གི་ཨ་ནི་འབད་བའི་གི་རྟགས་མཚན་ཨིན་ཟེར། Not just in Thimphu, everywhere, as remote as Gasa and Lhuentse, the stakeholders are going to hear the same message. ཏེ་ཚོང་ལཱ་ཚུ་འབད་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་འདི་གཞུང་གིས་ཕྱག་འགན་བཞེས་ཏེ་ཉིནམ་དང་པའི་ནང་སྒྲུབ་ནི་གི་ཁས་བླངས་13འབད་མི་གི་གྲས་ལས་གཅིག་ཨིན་མས། ད་རེས་ཐིམ་ཕུག་གི་ཚོང་པའི་མི་སྡེ་ཚུ་གིས་ཚ་གྱང་ཚུ་བཤད་མི་དང་བསྟུན་གྲོས་བསྟུན་ཞལ་འཛོམས་འདི་གཞན་མི་རྫོང་ཁག་ཚུ་ནང་ཡང་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ས་གནས་གཞུང་གི་བཙག་འཐུ་འདི་རན་མི་དང་བསྟུན་བསྐྱར་ཞིབ་འབད་དེ་ཡོད་པའི་དྲི་ལཱ་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་གི་ཐད་ཁར་བསམ་འཆར་འདྲཝ་མ་འདྲཝ་ཚུ་བཀོད་དོ་ཡོདཔ་ཨིན་མས། ཏེ་འདི་ཡང་གྲལ་ཁམས་གཅིག་ཁར་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་གི་སྐབས་ལུ་ས་གནས་ཀྱི་འགོ་ཁྲིདཔ་དང་དང་འདོད་ཅན་གྱི་མི་ངོམ་ཚུ་གི་དོན་ལས་ཤེས་ཡོན་གྱི་ཚད་གཞི་ཅིག་དགོ་པའི་ཞུ་བ་ཚུ་འབད་ནུག། དེ་གིས་ཡང་མ་དོ་བར་ཁོང་ལ་ལུ་ཅིག་གིས་ཧེ་མ་ལས་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་མཐར་འཁྱོལ་མི་ཉམས་མྱོང་ཅན་གྱི་མི་ངོམ་ཚུ་ལོག་སྟེ་ར་ཆོས་རྒྱུགས་བཀོད་དགོ་མི་གི་ཐད་ཁར་ཡང་དྲི་བ་ཚུ་བཀོད་ཡོདཔ་ཨིན། ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ས་གནས་ཀྱི་འགོ་ཁྲིདཔ་ལ་ལུ་ཅིག་གིས་འབད་བ་ཅིན་དང་འདོད་ཅན་གྱི་མི་ངོམ་ཚུ་གི་དོན་ལས་ཤེས་ཡོན་གྱི་ཚད་གཞི་ཅིག་བཟོ་མི་འདི་སྟབས་བདེ་ཏོག་ཏོ་འོང་ནི་མས་ཟེར་བཤད་ཅི། དེ་འབད་ནི་འདི་གིས་ཁོང་གིས་སླབ་མིའི་ནང་ལོ་ལྔའི་ནང་འཁོད་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་ལོག་ཅི་ར་འགོ་འདྲེན་འཐབ་མི་དགོ་ནི་མས་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ཧེ་མ་ལས་མཐར་འཁྱོལ་མི་མི་ངོམ་ཚུ་ག་ཅི་སྦེ་ཆོས་རྒྱུགས་འདི་ལོག་སྟེ་ར་བཀོད་དགོཔ་ཨིན་ན་ཟེར་བའི་དྲི་བ་ཚུ་ཡང་ཞུ་ནུག། གཏན་འཁེལ་སློབ་གླིང་བརྒྱད་པ་འབད་རུང་10་འབད་རུང་ཅིག་གཏན་འཁེལ་བཟོ་ད་པ་ཅིན་ང་ལུ་ཨིན་ཅི་ཏེ་སློབ་གླིང་དང་པ་གཉིས་པ་ལ་ཕར་བཅའ་མར་གཏོགས་དོ་མིན་འདུག། ཨིན་ཅི་མིན་ཅི་དེ་ནང་འཛུལ་ཏེ་གི་སྦེ་སློབ་གླིང་བརྒྱད་པ་དང་10་ད་མེད་ད་ཅིག་ཁར་རུང་ཨ་ནི་འགྲན་བསྡུར་འབད་དགོཔ་མིན་འདུག་པ་ལགས། ཅིག་ག་ཅི་སྨོ་ཟེར་བ་ཅིན་ལོ་རྒྱུས་ཅིག་ག་ཅི་ཡོད་ཟེར་བ་ཅིན་ལག་ཁྱེར་ཟེར་ག་ལ་ལག་ཁྱེར་འདི་ཅིག་ལུ་བཞག་དགོ་པ་ལགས། ཆོས་དང་མི་ལག་ཁྱེར་འབད་རུང་ཆོས་དེ་སང་ད་ལག་ཁྱེར་ཅིག་བ་ལ་མི་ཚོགས། ཉིན་མོ་ཚར་གཅིག་མི་ཚེ་གཅིག་ནང་ལུ་ལག་ཁྱེར་ཅིག་གནང་ཚརཝ་ད་ད་རེས་ལག་ཁྱེར་འདི་ཏེ་ཕྱིར་སྟོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་འབྲི་ལྷག་ཤེས་ཡོན་དང་ལག་ཁྱེར་ཡོད་མི་རིགས་ཀྱིས་འདི་ཕན་ཐོགས་ད་ལྟོ་ཚུན་ཚོད་ཏེ་དེ་སྦེ་ར་ཕན་ཐོགས་ཏེ་ཨིན་ཏེ་ར་མི་ཚེ་གཅིག་ཏེ་ང་བཅས་ར་ཤེས་ཡོན་ཅིག་བཟོ་དོ་འདྲཝ་ཅིག་འབད་བ་ཅིན་མ་འོངས་པར་ཤེས་ཡོན་སློབ་གླིང་ལྔ་པ་ཡང་ན་དྲུག་པ་ཡང་ན་བརྒྱད་པ་ཟེར་བཟོ་དོ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་མི་འདི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་མས། དེ་བཟུམ་སྦེ་ང་བཅས་ར་ལྷན་ཁག་ཡང་ལྷན་ཚོགས་འབད་དེ་ཚུ་གི་ནང་ལུ་ང་བཅས་ར་ཆོས་རྒྱུགས་ལེན་དགོཔ་མིན་ནུག། ལོ་ལྔ་ཁ་ར་ལོ་ལྔ་གི་རྒྱབ་ལས་ཆོས་རྒྱུགས་ལེན་དགོཔ་ཡང་མིན་ནུག། ཁོང་ར་གི་ཤེས་ཚད་ཡོད། ཤེས་ཚད་ཨ་ནེམ་ཅིག་ཡོད་མི་འདི་གིས་བཅའ་མར་གཏོགས་པར་བཏུབ་པས་ཟེར་བ་ཅིན་བཏུབ་པས་ཨིན། ད་རུང་ཁོང་གཞན་མི་ཚུ་གིས་སླབ་མིའི་ནང་ཤེས་ཚད་སྦོམ་ཡོད་མི་དང་ཆོས་རྒྱུགས་མཐར་འཁྱོལ་མི་འདི་གིས་འགོ་ཁྲིདཔ་འཇོན་ཐང་ཅན་ཅིག་ཨིན་པའི་གྲངས་སུ་མི་ཚུད་ཟེར་བཤད་ཅི། གབ་ལུ་12་བཟོ་རུང་བཟོ། 15་བཟོ་རུང་བཟོ། འདི་ང་བཅས་ར་གི་དུས་ཀྱི་འགྱུར་བ་ཅིག་འདི་དགོ་པས་ལགས། ཤེས་ཚད་འདི་དགོཔ་ཁག་ཆེ། ག་ར་ཨིན་ཊར་ནེཊ་ག་ར་ཆ་འཇོག་གནང་དགོ་པས། ཨོན་ལེབ་ཊོབ་ཅོག་ཅོག་དགོ་པས། ཨིན་པའི་གི་ནང་འདི་ཨིན་རུང་ཁལ་གཅིག་ཀི་ལཱསི་15་དང་16་ལྟ་བུ་རྐྱངམ་གཅིག་གིས་ས་གནས་གཞུང་གི་འགོ་ཁྲིད་ཅོག་ཁ་ཟེར་བ་ཅིན་འདི་ལཱ་ཁག་ཅིག་འོང་མས། མི་སྡེ་ནང་ལས་ཕར་ལུ་མི་ག་ར་ཡོན་ཏན་མེད་མི་ཙང་ཙང་འབྲེལ་བ་འཐབ་དགོ་པས། ཕུགས་རིང་དྲགས་དགོ་པས། འགོ་ཁྲིདཔ་འདི་གི་ཁ་ཐུག་ལས་གུས་ཞབས་དང་བརྩི་བཀུར་ལེན་ཐངས་དགོ་པས། གོ་བ་སྤྲོད་ཚུགསཔ་སྦེ་དགོ་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་ལུ་དབང་ཚད་ཕྱིར་སྤེལ་དང་འགན་འཁྲི་རྒྱ་སྐྱེད་འབད་ནི་ལུ་དམིགས་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་བསྐྱར་ཞིབ་འབད་ནུག། ཏེ་ལྷན་ཚོགས་འདི་དང་འཁྲིལ་བ་ཅིན་བརྟག་དཔྱད་ལམ་ལུགས་བསྐྱར་ཞིབ་འབད་མི་འདི་གིས་དེང་སང་འཕྲུལ་རིག་འགྱུར་བའི་གནས་སྟངས་དང་བསྟུན་བདག་སྐྱོང་དང་འགོ་ཁྲིད་པའི་རིག་རྩལ་སྲིད་བྱུས་དང་འཆར་གཞི་བརྩམ་ནི་དེ་བཟུམ་སྦེ་ར་མི་མང་ཞབས་ཏོག་ཡར་དྲག་གཏང་ཐབས་ལུ་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་རྫོང་ཁག་བཙག་འཐུ་འགོ་དཔོན་གྱིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་ལམ་ལུགས་དེ་ནང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་དབྱེ་ཞིབ་དང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་འབྲེལ་གཏོགས་བརྟག་དཔྱད་ཟེར་ཆོས་རྒྱུགས་ཀྱི་དབྱེ་བ་གཉིས་ཡོདཔ་ཨིན་མས། དེ་གིས་མི་ངོམ་ཚུ་གིས་ལྷག་ནི་དང་འབྲེལ་བ་འཐབ་ཐངས་གློག་རིག་དང་ཡོངས་འབྲེལ་རིག་རྩལ་དེ་བཟུམ་སྦེ་ར་དབྱེ་དཔྱད་དང་འབྲེལ་ཐག་བཅད་ནིའི་རིག་རྩལ་དེ་ལས་མི་མང་ཐོན་སྐྱེད་ཚུ་འཛིན་སྐྱོང་འཐབ་ཐངས་དང་ཞབས་ཏོག་བྱིན་ནིའི་རིག་རྩལ་ཚུ་དབྱེ་ཞིབ་འབད་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་རྒཔོ་དང་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཚུ་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་དབྱེ་ཞིབ་གནས་རིམ་དང་པའི་ལག་ཁྱེར་འདི་ཐོབ་དགོཔ་དང་ཁྲོམ་སྡེ་ཚོགས་པ་དང་སྤྱི་འོག་ཚོགས་པ་གི་དོན་ལུ་འབད་བ་ཅིན་གནས་རིམ་གཉིས་པའི་ལག་ཁྱེར་འདི་ཐོབ་དགོ་ཟེར་བཤད་ཅི། ཏེ་ད་ལྟོ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚོགས་པ་གི་དོན་ལུ་བཅའ་མར་གཏོགས་མི་ལུ་རྐྱངམ་ཅིག་གནས་རིམ་གཉིས་པའི་ལག་ཁྱེར་འདི་ཆོས་རྒྱུགས་བཀོད་མ་དགོ་པར་ཐོབ་ཚུགས་ཟེར་ཨིན་མས། ཨིན་རུང་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚུ་བརྩིས་ཏེ་རྒཔོ་དང་དམངས་མི་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་གནས་རིམ་དང་པའི་ལག་ཁྱེར་གྱི་དོན་ལས་བསྐྱར་ཞིབ་འབད་དེ་ཡོད་པའི་ཆོས་རྒྱུགས་འདི་བཀོད་དགོཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་དང་འདོད་ཅན་གྱི་མི་ངོམ་130་དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་འཐུས་མི་ཚུ་གིས་ཞུ་བ་འབད་མི་ཆོས་རྒྱུགས་དེ་དང་འབྲེལ་བའི་གནད་དོན་ཚུ་གུ་ལུ་བསྐྱར་ཞིབ་དང་ཞིབ་དཔྱད་གནང་དགོ་པའི་ཐད་ཁར་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་སློབ་དུས་ལས་འགོ་བཙུགས་ཏེ་ཀྲོང་གསར་ལུ་ཡོད་པའི་ཀྲོང་གསར་རིག་གཞུང་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་སློབ་སྦྱོང་ལས་རིམ་ཚུ་ལས་བརྟེན་རྒྱལ་ཁབ་གོང་འཕེལ་དང་བསྟུན་འབྲུག་གི་ལམ་སྲོལ་དང་དེང་སང་འཕྲུལ་རིག་ཚུ་མཉམ་འདྲེས་འབད་ཚུགས་པ་གིས་མ་ཚད་ན་གཞོན་སློབ་ཕྲུག་ཚུ་ལུ་སྔར་སྲོལ་བཟང་པོའི་ཤེས་ཡོན་སྤེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྤྱི་ལོ་2023་ལུ་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་འབད་ནི་འདི་མཚམས་འཇོག་འབད་མི་དང་བསྟུན་མི་མང་ཤོས་ཅིག་གིས་ར་མཐོ་རིམ་སློབ་གྲྭ་འདི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག་གི་ཐད་ཁར་ཚ་གྱང་ཚུ་བཤད་ཡོདཔ་ཨིན། ཨིན་རུང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གཞུང་དང་སྒེར་གྱི་ལས་སྡེ་དེ་བཟུམ་སྦེ་ར་གཞན་མི་འབྲེལ་ཡོད་ལས་སྡེ་ཚུ་གི་ཁྱད་ཆོས་ཚུ་དང་གཅིག་ཁར་སློབ་གྲྭའི་སློབ་སྦྱོང་ལས་རིམ་ཚུ་གཞི་བསྒྱུར་འབད་དེ་རྩ་བརྟན་བཟོ་ནི་གི་ཐད་ཁར་གྲོས་བསྟུན་མང་རབས་ཅིག་ར་འབད་ནུག། དེ་འབད་ནི་དེ་གིས་རྒྱལ་ཁབ་ཀྱི་ལམ་སྲོལ་དང་དེང་སང་འགྱུར་བ་གཉིས་མཉམ་འབྲེལ་བཟོ་ཚུགས་པའི་ཁེ་ཕན་ལུ་དམིགས་ཏེ་ད་རེས་མཐོ་རིམ་སློབ་གྲྭ་འདི་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་འདུག། དེ་ཡང་གཙུག་ལག་གཞི་རིམ་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་། གཙུག་ལག་གཞི་རིམ་བྱུང་རབས་དང་རྒྱལ་སྤྱིའི་ལས་འབྲེལ་སློབ་སྦྱོང་། དེ་བཟུམ་སྦེ་ར་གཙུག་ལག་གཞི་རིམ་འབྲུག་རིག་ཞིབ་འཇུག་དང་རྒྱལ་སྤྱིའི་ལྟ་ཕྱོགས་སློབ་སྦྱོང་། གཙུག་ལག་གཞི་རིམ་སྐད་ཡིག་དང་སྲོལ་རྒྱུན་སློབ་སྦྱོང་། དེ་ལས་གཙུག་ལག་གཞི་རིམ་ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་ཚུ་ཨིན་མས། ཏེ་མཐོ་རིམ་སློབ་གྲྭ་འདི་དང་འཁྲིལ་བ་ཅིན་སློབ་སྦྱོང་ལས་རིམ་གསརཔ་ཚུ་གིས་ཞིབ་འཚོལ་དང་འཕྲུལ་རིག་གི་ལྕོགས་གྲུབ་དེ་བཟུམ་སྦེ་ར་ད་རེས་ནངས་པའི་ལཱ་གཡོག་གི་གནས་སྟངས་དང་མཐུན་པའི་ལྕོགས་གྲུབ་གོང་འཕེལ་ལུ་གཙོ་རིམ་བཟུང་འོང་ཟེར་ཨིན་མས། འདི་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་ཨ་ནི་འདི་ཚུ་བསྒྱུར་བཅོས་འབད་དགོཔ་ད་ལུ་ད་གཙོ་བོ་འདི་ག་ཅི་ཨ་ནི་དགོ་ནི་མས་ཟེར་བ་ཅིན་ཀོན་ཊེམ་པོ་ར་རི་སི་ཊ་ཌིས་ཟེར་སླབ་མས་སྨོ་ལགས། ཏེ་དེང་སང་གི་དགོས་མཁོ་དང་བསྟུན་པའི་གི་ཏེ་སློབ་སྦྱོང་འདི་ཚུ་ཕུལ་དགོ་ནི་འདི་གིས་ཏེ་གཙོ་བོ་འདི་དམིགས་གཏད་ཨ་ནི་གུ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ད་རེས་ཀྱི་ང་བཅས་ཀྱི་ཨིང་སྐད་ཀྱི་མིང་འདི་ Trongsa College of Heritage and Contemporary Studies ཟེར། ཏེ་དུས་ཅི་སློབ་གྲྭ་འདི་ནང་སློབ་ཕྲུག་གསརཔ་125འཛུལ་ཞུགས་འབད་ནུག། ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་གཏོགས་ཏེ་གིས་སྦེ་ཏེ་ཨ་ནི་ཁྱད་ཆོས་འདི་ཚུ་བསྟན་ཏེ་གིས་སྦེ་དེ་ལས་ཏེ་ཁོང་གིས་ཕར་གསལ་བཤད་གནང་དགོ་རུང་ཡང་གནང་ཆོག་ཆོག། དེ་ལས་ཏེ་ཕར་ལུ་ལཱ་འབད་དགོ་རུང་ཡང་འབད་ཆོག་ཆོག། དེ་ལས་ཏེ་ད་ཨ་ནི་ཤུལ་ལས་འབད་བ་ཅིན་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་ཚུ་ཕྱིའི་རྒྱལ་ཁབ་ལས་ཕར་ལཱ་འབད་དེ་གིས་སྦེ་ཕྱིའི་རྒྱལ་ཁབ་ནང་ལས་ཕར་སྤེལ་ཚུགས་པའི་གི་ཏེ་ད་ཨ་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་སློབ་སྦྱོང་ལས་རིམ་གསརཔ་ཚུ་ལས་བརྟེན་མ་འོངས་རྒྱལ་ཁབ་གོང་འཕེལ་གྱི་རིམ་པ་དང་བསྟུན་སློབ་ཕྲུག་ཚུ་རིག་རྩལ་དང་ལྕོགས་གྲུབ་དང་ལྡནམ་སྦེ་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་དུས་ཅི་སྤྱི་ཟླ་6པའི་ནང་ཤུགས་ཚད་མེག་ནི་ཊིའུཌ་5.5འབད་མི་ས་ཡོམ་རྐྱབ་མི་དེ་གིས་ཁྱིམ་སྟོང་ཕྲག་གཅིག་དེ་ཅིག་ལུ་གནོད་སྐྱོན་རྐྱབ་ཡོདཔ་ལས་ཉེན་བཅོལ་ཚུ་དགོ་པའི་ཞུ་བ་འབད་དེ་འདུག། དེ་གིས་སྦེ་ད་རེས་ཞིབ་དཔྱད་ཚུ་འབད་བའི་བསྒང་ཡོད་མི་དང་བསྟུན་ཉེན་བཅོལ་ལས་སྡེ་གཉིས་ཀྱིས་ད་ལྟོ་ཚུན་ཚོད་རྒུད་འཐུས་དངུལ་ཀྲམ་ས་ཡ་15ལྷགཔ་ཅིག་སྤྲོད་ཚར་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་སྙན་ཞུ་ཕྱིས་སུ་སྦེ་འབད་མི་དང་ཡིག་ཆ་ཚངམ་སྦེ་མེད་མི་དེ་ལས་ས་ཡི་ཆགས་སྟངས་ཚུ་ལས་བརྟེན་རྒུད་འཐུས་ཚུ་དུས་ཚོད་ཁར་བྱིན་ནི་ནང་ཐོ་ཕོག་སྟེ་ཡོད་ཟེར་བཤད་ཅི། ས་ཡོམ་རྐྱབ་སའི་ས་གོ་ལྟེ་བ་དེ་སྤུ་ན་ཁ་ལུ་འབདཝ་ལས་ཉེན་བཅོལ་གྱི་ཞུ་བ་འབད་མི་མང་ཤོས་ཅིག་ར་མགར་ས་དང་སྤུ་ན་ཁ་རྫོང་ཁག་ནང་ལས་ཡོདཔ་ཨིན་མས། དེ་གི་འོག་ལས་ར་ཆུ་ཁ་དང་མོང་སྒར་དེ་ལས་སྤ་རོ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཏེ་འདུག། ཏེ་འགོ་དཔོན་ཚུ་དང་འཁྲིལཝ་ད་ཞིབ་དཔྱད་ཚུ་འབད་བའི་སྐབས་གནོད་སྐྱོན་རྐྱབ་མི་ཁྱིམ་གྱི་ཇོ་བདག་ལེ་ཤ་ཅིག་ར་ཁྱིམ་ནང་མེད་པའི་ཁར་ལ་ལུ་ཅིག་གིས་ཁག་ཆེ་བའི་ཡིག་ཆ་ཚུ་བཙུགས་པའི་བསྒང་ར་ཡོད་ཟེར་བཤད་ཅི། དེ་དང་གཅིག་ཁར་ས་ཡོམ་གྱི་གནོད་སྐྱོན་ཚུ་རྐྱབ་པའི་སྐབས་འགྲོ་སོང་གནས་དོ་ཡོདཔ་ལས་མི་ཚུ་གིས་རང་བཞིན་གྱི་རྐྱེན་ངན་ཚུ་གི་དོན་ལས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་ཡོདཔ་ཨིན་མས། ནང་ལུ་ཅིག་འདི་ག་ཅི་རི་ཡ་ལའིཛ་མེད་པས་ཟེར་བ་ཅིན་འདི་ཨི་ཝེནཊ་ཧེ་པེན་མ་འབད་ཐུབ་ཐུབ་འདི་མི་ཤེས་པས་འོ་ལགས། ཁོང་གིས་ངེའི་ཁྱིམ་སྒྲིང་སྒྲིང་ཨིན། ངེའི་ཁྱིམ་འདི་ས་ཆ་ཡོད་ག་ནི་ཡང་མེད་པས་ཟེར་སླབ་སྨོ་འོ་ལགས། But earthquake event འདི་ཧེ་པེན་འབད་སོང་ད་ཨ་ནི་དེ་ལས་ཧ་གོ་སྨོ་འོ་ལགས། མི་སེར་འདི་ཚུ་ཨ་ནི་ཅིག་འདུག་ལགས། བི་ཀོ་ད་འདི་ཁོང་གིས་ཧ་གོ་དགོཔ་ཅིག་འདུག་ལགས། བི་ཀོ་སི་ང་བཅས་ཌི་ཛཱ་སི་ཊར་མེ་ནེཇ་མེནཊ་གཞུང་གི་རུང་སྨོ་ལགས། མི་སྡེ་ནང་ཕར་ག་དེ་སྦེ་བཏང་སྟེ་སྨོ་ལགས། ད་ཨ་ནི་སྦེ་འདུག། ང་བཅས་ཧི་མ་ལ་ཡ་ནང་ལུ་ཨརཐ་ཀུꯋེཀ་ཛོན་མས་ཨ་ནི་སྦེ་མས་ཟེར་སླབ་ད་ཨའི་ཐིངཀ་ད་མི་སེར་འདི་ཚུ་གིས་ཧ་གོ་དགོཔ་ཅིག་ད་ལྟོ་འདི་གནམ་མེད་ས་མེད་གལ་ཆེ་དྲགས་མས་ཟེར་ཞུ་ནི་ལགས། ཨ་ནི་བཟུམ་ཨིན་ཤུ་རེནསི་ཀ་བར་འབག་དགོཔ་འདི། འཕྲལ་ཁམས་ཅིག་ཁར་ས་ཡོམ་རྐྱབ་མི་ལུ་བརྟེན་མི་ཚུ་གིས་ཉེན་བཅོལ་འབད་དགོཔ་ཁག་ཆེ་བའི་སྐོར་ལས་ཧ་གོ་སྟེ་འདུག། ཏེ་ས་ཡོམ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་ནམ་འབྱུང་འོང་ག་སླབ་མི་ཤེས། མ་གཞི་ཉེན་བཅོལ་ཚུ་འབད་མི་དེ་གིས་རང་བཞིན་གྱི་རྐྱེན་ངན་ཚུ་བཀག་མི་ཚུགས་ནི་ཨིན་རུང་སྟབས་མ་བདེཝ་ཚུ་ཐོན་པའི་སྐབས་ལྷན་ཐབས་འབྱུང་འོང་། ཏེ་འགོ་དཔོན་ཚུ་གིས་སླབ་མི་ནང་གློ་བུར་གནས་སྟངས་ཀྱི་དོན་ལས་གྲ་སྒྲིག་འབད་དགོཔ་དེ་ཁག་ཆེ་དོ་བཟུམ་སྦེ་མ་དངུལ་གྱི་གྲ་སྒྲིག་ཚུ་འབད་དགོཔ་དེ་ཡང་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨ་ནི་ཏ་ཆེ་ཏེ་རུ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བང་ལ་དེཤ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2026གི་ཊེཀ་ནོ་སརཕ་གི་རྐང་རྩེད་འགྲན་བསྡུར་ནང་འབྲུག་པའི་སྡེ་ཚན་འདི་བང་ལ་དེཤ་དང་ཤྲི་ལང་ཀ་དང་གཅིག་ཁར་སྡེ་ཚན་ཀ་པའི་ནང་ཚུད་ནུག། དེ་ལས་སྡེ་ཚན་ཁ་པའི་ནང་མཱལ་ཌིབས་དང་པ་ཀི་སི་ཐན་དེ་ལས་ཧེ་མའི་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་རྒྱ་གར་གྱི་སྡེ་ཚན་ཚུ་ཚུད་ཡོདཔ་ཨིན་མས། ཏེ་རྐང་རྩེད་སྡེ་ཚན་ཚུ་ཡང་ཕི་ཕ་གི་གནས་རིམ་གསརཔ་དང་འཁྲིལ་ཏེ་གདམ་འཐུ་འབད་ནུག། འདི་དང་གཅིག་ཁར་སྤྱི་ལོ་2026གི་སཱཕ་གི་ལོ་ལྟར་ཞལ་འཛོམས་ནང་ལུ་སཱཕ་གི་འཐུས་མི་རྒྱལ་ཁབ་ཚུ་ནང་ལས་རྐང་རྩེདཔ་གི་འགོ་དཔོན་40དེ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་ཀྱི་སྐབས་ལུ་ཁོང་འགོ་དཔོན་ཆ་ཁྱབ་ཀྱིས་ལྷོ་ཨེ་ཤི་ཡ་ལུང་ཕྱོགས་ནང་རྐང་རྩེད་གོང་འཕེལ་དང་འབྲེལ་བའི་གནད་དོན་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། དེ་མ་ཚད་སཱཕ་གི་ཡོངས་ཁྱབ་དྲུང་ཆེན་གྱིས་སླབ་མིའི་ནང་འབྲུག་རྒྱལ་ཁབ་ནང་འབྲུག་རྐང་རྩེད་ཚོགས་པ་གིས་རྐང་རྩེད་ཀྱི་གྲུབ་འབྲས་སྦོམ་སྦེ་ར་བཏོན་ཡོད་མི་དེ་ལུ་ངལ་རངས་སྦོམ་ཡོད་ཟེར་བཤད་ཅི། ཏེ་འགྲན་བསྡུར་འདི་ཡང་སྤྱི་ཟླ་11པའི་སྤྱི་ཚེས་4ལས་འགོ་བཙུགས་ནི་ཨིན་མས། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་ Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་ 77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་232260000དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་232260000དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར། ཀཱཐ་མན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ནང་སོའི་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཁོངས་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མི་དོན་ལུ་ཕྱི་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱི་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱི་སེལ་གྲུབ་ཡོད་མི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31ལས་སྤྱི་ཟླ་དགུ་པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ skinley@mol.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་དེ་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་ འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་དུས་ཅི་སྤྱི་ཟླ་བདུན་པའི་ནང་ལུ་རྒྱལ་ཁབ་ཀྱི་ཆུ་དངུལ་གསོག་འཇོག་དེ་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་དེ་ནི་གོ་བའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གི་གནས་སྟངས་ནང་ལྷོད་ཟེར་ཨིན་མས། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལྟ་བཤལཔ་ཚུ་ད་རེས་རིན་ཆེན་སྡིངས་ལས་བརྒལ་འགྱོ་མི་ཆོག་དོ་ཡོདཔ་ཨིན་རུང་མཇུག་པ་ར་མི་ལ་རས་པ་ལྷ་ཁང་དང་ཏེ་སྤ་ཆུ་སྐྱེ་ལྡན་ལྟ་བཤལ་ས་ཁོངས་ཚུ་ནང་ལུ་འགྱོ་ཆོག་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ཆུ་དངུལ་གསོག་འཇོག་འདི་དུས་ཅི་སྤྱི་ཟླ་བདུན་པ་ཚུན་ཚོད་ཡུ་ཨེསི་ཌོ་ལར་ཐེར་འབུམ་1་དང་ས་ཡ་200མ་ལམ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཏེ་མ་གཞི་ཆུ་དངུལ་གསོག་འཇོག་འདི་ཧེ་མའི་ཟླཝ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཏེ་ཌོ་ལར་ས་ཡ་464ལུ་བཞག་དགོ་པའི་གི་ཚད་གཞི་ཡོད་མི་ལས་ཏེ་མཐོ་སུ་སྦེ་ར་ལྷོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ལུ་ནང་འདྲེན་མཐོ་སུ་འབད་མི་དང་ཏེ་དེ་གི་ནང་ལས་ཡང་ས་སྣུམ་ནང་འདྲེན་ལས་བརྟེན་ཏེ་ཆུ་དངུལ་གསོག་འཇོག་ལུ་བྱེམ་ཕོག་སྟེ་ཡོད་ཟེར་ཨིན་མས། སྤྱི་ཟླ་དྲུག་པ་དང་བདུན་པའི་བར་ན་རྒྱལ་ཁབ་ཀྱི་ཆུ་དངུལ་གསོག་འཇོག་དེ་ཌོ་ལར་ས་ཡ་31དེ་ཅིག་གིས་མར་ཕབ་སོང་ནུག། ཏེ་ཆུ་དངུལ་གསོག་འཇོག་ལུ་གཙོ་བོ་ར་ནང་འདྲེན་ཚུ་ལས་བརྟེན་བྱེམ་ཕོག་སྟེ་ཡོདཔ་ད་དེ་ཡང་ནང་འདྲེན་ཡོངས་བསྡོམས་ལས་ས་སྣུམ་ནང་འདྲེན་གྱི་བརྒྱ་ཆ་20མ་ལམ་ཅིག་ཐོ་ཕོག་མི་དེ་མཐོ་ཤོས་ཅིག་ཨིན་མས། The same fuel amount that we import འབདཝ་ད་གིས, the price we are paying is much higher ལགས། ད་ཤ་ནང་ཅིག་ག་ར་གིས་མཁྱེན། At one time, the price of fuel, diesel had gone up to almost like 200ngultrum per ཨ་ནི་ལི་ཊར་ནང་ཡར་སོང་སྨོ་ལགས། ཏེ་གཞུང་གིས་སྦེ་ཏེ་ང་བཅས་པྲའིསི་སཔ་པོརཊ་འབད་ནི་དེ་གིས we still try to keep it below 100 བཞག་མི་དེ་ཨ་ནི་གིས་ཨིན་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་ད་ལྟོ་ཚུན་ཚོད་ས་སྣུམ་གྱི་གོང་ཚད་ཕབ་ཆ་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800ལྷགཔ་ཅིག་འགྲོ་སོང་གཏང་དགོཔ་ཐོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་དངུལ་ཀྲམ་གྱི་གནས་གོང་མར་ཕབ་འགྱོ་མི་ལུ་བརྟེན་ནང་འདྲེན་གྱི་འགྲོ་སོང་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ས་མཚམས་ཀྱི་ཁྲོམ་ཚུ་ནང་གཞུང་འབྲེལ་མེན་པའི་གོང་ཚད་བསྐྱར་ཞིབ་ལས་བརྟེན་ཏེ་ཡང་མ་དངུལ་གསོག་འཇོག་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧེ་མའི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་300ལྷགཔ་ཅིག་གནས་པའི་གཞུང་འབྲེལ་མེན་པའི་ནང་འདྲེན་དང་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་པའི་ཕྱིར་ཚོང་འཐབ་སྟེ་འདུག། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་ཆུ་དངུལ་གསོག་འཇོག་དེ་ཉེན་ཁའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རེས་ཆུ་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200མ་ལམ་ཅིག་ཡོད་མི་དང་བསྟུན་ཁག་ཆེ་བའི་ཚད་གཞི་ལས་ལོག་ལྟབ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ནང་འདྲེན་འབད་ཡོད་མི་ཨམ་ཅུ་ཀུ་ལི་གི་རིགས་ཅིག་ཨིན་མི་ཏེ་ལང་ར་མེང་གོ་ཟེར་མི་དེ་ཚད་འཛིན་དམ་དམ་སྦེ་ར་འབད་ནི་ཨིན་མས། ཏེ་དེ་ཡང་ཨམ་ཅུ་ཀུ་ལི་དེ་གི་དཔེ་ཚད་34བརྟག་དཔྱད་འབད་ས་འབད་བའི་སྐབས་ལུ་ཨམ་ཅུ་ཀུ་ལི་12ནང་ལུ་ཏེ་རྫས་སྦྱོར་ཀེལ་ཤི་ཡམ་ཀར་བའིཌ་དེ་ཡོདཔ་སྦེ་བདའ་ཟུན་ནུག། ཏེ་ཀེལ་ཤི་ཡམ་ཀར་བའིཌ་དེ་ཨམ་ཅུ་ཀུ་ལི་ཚུ་འཚོང་ནི་ནང་ལུ་ལྷན་ཐབས་འབད་མི་གི་རྫས་སྦྱོར་ཅིག་ཨིན་མས། ཏེ་དེ་སྦེ་འབད་དགོ་མི་དེ་ཡང་ནང་འདྲེན་འབད་ཡོད་མི་ཨམ་ཅུ་ཀུ་ལི་གི་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤལ་མི་དང་བསྟུན་ཏེ་ཏེ་བརྟག་དཔྱད་ཚར་གཉིས་འབད་ཡོདཔ་ཨིན་མས། བརྟག་དཔྱད་ཐེངས་དང་པའི་ནང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨམ་ཅུ་ཀུ་ལི་གི་དཔེ་ཚད་11བརྟག་དཔྱད་འབད་ས་ལས་ཨམ་ཅུ་ཀུ་ལི་གཉིས་ནང་ཀེལ་ཤི་ཡམ་ཀར་བའིཌ་གི་སྨན་རྫས་ཚུ་ཡོདཔ་སྦེ་ཤེས་རྟོགས་བྱུང་ནུག། ད་རུང་དབང་འཛིན་དེ་གིས་ས་མཚམས་འཛུལ་སྒོ་དང་འབྲུག་པའི་ཚོང་ཁྲོམ་ཚུ་ནང་ལས་ཕར་དཔེ་ཚད་ཐེབས་23བརྟག་དཔྱད་ཀྱི་དོན་ལུ་བསྡུ་ལེན་འབད་ཡོདཔ་ཨིན་མས། དེ་གི་ནང་ལས་ཨམ་ཅུ་ཀུ་ལི་10ནང་སྨན་རྫས་དེ་ཡོདཔ་སྦེ་ཐོན་ཡོདཔ་ད་དེ་ཡང་མང་ཤོས་ཅིག་ར་ལང་ར་མེང་གོ་ཟེར་མི་ཨམ་ཅུ་ཀུ་ལི་གི་རིགས་དེ་ནང་ཡོདཔ་སྦེ་བདའ་ཟུན་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་སྨན་རིགས་དེ་ལས་བརྟེན་རྩ་ཁམས་དང་ནད་གཞི་ཀེན་སར་བཟུམ་མའི་གསོ་བ་དང་འབྲེལ་བའི་བྱ་སྟབས་མ་བདེཝ་ལེ་ཤ་ཅིག་ར་འབྱུང་སྲིད་ཟེར་ཨིན་མས། དེ་འབད་ནི་དེ་གིས་ལང་ར་མེང་གོ་ཟེར་མི་ཨམ་ཅུ་ཀུ་ལི་གི་རིགས་དེ་ད་ལས་ཕར་འབྲུག་པའི་ཚོང་ཁྲོམ་ཚུ་ནང་བཀྲམ་སྤེལ་མ་འབད་བའི་ཧེ་མ་བརྟག་དཔྱད་ཚུ་འབད་དགོ་ནི་ཨིན་མས། ཏེ་རྩིས་དཔྱད་སྙན་ཞུ་ཚུ་དང་འཁྲིལ་བ་ཅིན་འབྲུག་ལུ་དངུལ་ཀྲམ་ས་ཡ་80་དེ་ཅིག་གནས་པའི་ཨམ་ཅུ་ཀུ་ལི་མེ་ཊིག་ཊོན་1000་ལྷགཔ་ཅིག་ནང་འདྲེན་འབད་དེ་ཡོདཔ་སྦེ་བཀོད་ནུག། དེ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་འགོ་དཔོན་ཅིག་གིས་སླབ་མིའི་ནང་དབང་འཛིན་དེ་གིས་ཚད་འཛིན་ལམ་ལུགས་ཚུ་ཡང་བཟོ་སྟེ་ཡོད་མི་དེའི་ནང་ནང་འདྲེན་འབད་མི་ག་ར་ཨིན་རུང་ནང་འདྲེན་གྱི་གནང་བའི་ཆོག་ཐམ་གྱི་དོན་ལས་ཐོ་བཀོད་འབད་དགོཔ་སྦེ་ཨིན་མས། དེ་ལས་རྐྱངམ་ཅིག་སྨན་རྫས་མེད་པའི་ཨམ་ཅུ་ཀུ་ལི་གི་ཐོན་སྐྱེད་ཚུ་ནང་འདྲེན་འབད་ཆོགཔ་སྦེ་ཨིན་མས། དེ་མ་ཚད་དབང་འཛིན་དེ་གིས་སླབ་མིའི་ནང་འབྲུག་པའི་བཟའ་འཐུང་ཉེན་སྲུང་གི་དོན་ལས་ཐོན་ཤུགས་རེ་རེ་ལུ་བརྟག་དཔྱད་ཀྱི་གནས་ཚད་མ་འདྲཝ་རེ་ཡོད་ཟེར་ཨིན་མས། དེ་གིས་ཡང་མ་དོ་བར་བཟའ་འཐུང་ཉེན་སྲུང་གི་དོན་ལས་ཉེན་ཁ་ཡོད་པའི་ཐོན་ཤུགས་ཚུ་རྒྱལ་ཁབ་ནང་འཁོད་ལུ་བཀྲམ་སྤེལ་མ་འབད་བའི་ཧེ་མ་ས་མཚམས་ཁ་ལས་ར་བཀག་འཛིན་དང་ཡང་ན་ནང་འདྲེན་ཆ་མེད་དང་བཀག་ཆ་ཚུ་ཡང་འབད་ཚུགས་ནི་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབད་བ་ཅིན་རྒྱལ་སྤྱིའི་ལམ་ལུགས་མ་འདྲཝ་ཚུ་དང་འཁྲིལ་ཏེ་བཟའ་འཐུང་ཉེན་སྲུང་གི་ཐད་ཁར་ལྟ་རྟོག་ཚུ་ཡང་འབད་དོ་ཡོདཔ་ཨིན་མས། དེ་མ་ཚད་རྒྱལ་སྤྱིའི་ལམ་ལུགས་དེ་ཚུ་ལས་བརྟེན་བཟའ་འཐུང་ཉེན་སྲུང་གི་དབང་འཛིན་ཚུ་ལུ་གསོ་བའི་ཉེན་ཁ་ཡོད་པའི་ཐོན་ཤུགས་ཚུ་གི་གནས་སྡུད་ཚུ་ཐོབ་ཚུགས་པའི་ཁེ་ཕན་ཚུ་ཡོདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ར་འབད་རུང་ཉེན་སྲུང་མེད་པའི་བཟའ་འཐུང་གི་རིགས་ག་ཅི་ར་འབད་རུང་དབང་འཛིན་དེ་ལུ་ཞུ་བ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དེ་མ་ཚད་གསོ་བའི་ལྷན་ཁག་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཡང་བཟའ་འཐུང་ཉེན་སྲུང་གི་དོན་ལས་ལྟ་རྟོག་དང་བརྟག་དཔྱད་ཡར་དྲག་དེ་བཟུམ་སྦེ་ར་རྒྱལ་སྤྱིའི་ལས་སྡེ་ཚུ་དང་ཆ་མཉམ་འབྲེལ་འབད་དེ་ཡར་དྲག་བཏང་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧཱ་གི་མི་སྡེ་ཚུ་གིས་ད་རེས་ཡོད་པའི་སོ་ནམ་ཞིང་ལམ་ཚུ་རྒྱུན་སྐྱོང་ལེགས་ཤོམ་སྦེ་མ་འབད་བ་ཅིན་དེ་ཤུལ་ལས་ཞིང་ལམ་གོང་འཕེལ་གྱི་མ་དངུལ་ཚུ་མི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་ཧཱ་གི་རྫོང་ཁག་ཚོགས་འདུ་གིས་མི་མང་གི་ཐོན་ཁུངས་ཚུ་སྣང་མེད་སྦེ་བཞག་མི་གི་འཁོར་ལམ་ཚུ་ཉམས་བཅོས་འབད་ནི་ནང་ལུ་འགྲོ་སོང་བཏང་མི་ཚུགས་ནི་ཨིནམ་ལས་ཏེ་མི་སྡེའི་ཁ་ཐུག་ལས་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཐབས་ལམ་འདི་ཡང་མི་སྡེའི་བདག་དབང་ཡར་དྲག་བཏང་ནི་དང་མ་དངུལ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་ཡོདཔ་ངེས་གཏན་བཟོ་ནི་གི་དོན་ལུ་ཨིན་མས། གྲོས་ཐག་འདི་ཡང་འཕྲལ་གྱི་རྫོང་ཁག་ཚོགས་འདུ་ནང་འཐུས་མི་ཚུ་གིས་སོ་ནམ་ཞིང་ལམ་ཚུ་ལེགས་ཤོམ་སྦེ་རྒྱུན་སྐྱོང་མ་འབད་བའི་སྐོར་ལས་གྲོས་བསྡུར་འབད་བའི་ཤུལ་མ་བྱས་ནུག། ད་རེས་ཡོད་པའི་རྫོང་ཁག་གི་ཉམས་བཅོས་གན་རྒྱ་དང་འཁྲིལཝ་ད་མི་སྡེ་ཚུ་གིས་ཁོང་རའི་ཞིང་ལམ་ཚུ་ཉམས་བཅོས་འབད་ནི་གི་དོན་ལས་སྡེ་ཚན་ཅིག་བཟོ་དགོཔ་སྦེ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཆུའི་གཡུར་བ་སེལ་ནི་དང་ཆུ་བྱ་ཚུ་ཉམས་བཅོས་དུམ་གྲ་རེ་འབད་ནི་ཚུ་བརྩིས་ཏེ་དུས་རྒྱུན་གྱི་ཉམས་བཅོས་ཚུ་འབད་དགོ་ནི་ཨིན་མས། དེ་གིས་སྦེ་ད་རེས་སྡེ་ཚན་ཚུ་གིས་ལོ་གཅིག་ནང་ཉམས་བཅོས་ཚར་གཉིས་དེ་རེ་འབད་དོ་ཡོདཔ་མ་ཚད་ལ་ལུ་ཅིག་ནང་ལམ་གྱི་གནས་སྟངས་དང་འཁྲིལ་ཏེ་ཟླཝ་གསུམ་གྱི་བར་ན་ཚར་རེ་འབད་དོ་ཡོདཔ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་མི་སྡེ་ལ་ལུ་ཅིག་གིས་ཁོང་རའི་ཞིང་ལམ་ཚུ་ལེགས་ཤོམ་སྦེ་ར་ཉམས་བཅོས་འབད་དོ་ཡོད་རུང་ལ་ལུ་ཅིག་གིས་རྫོང་ཁག་གི་ཧོངས་ལས་དྲན་གསོ་ལོག་ཅི་ར་འབད་རུང་འགན་ཁུར་མ་འབག་པར་འདུག་ཟེར་ཨིན་མས། ང་བཅས་ཀྱི་སོ་ནམ་ཞིང་ལམ་ཟེརཝ་ད་ལུ་དེ་ལུ་བདག་འཛིན་འབད་མི་ཅིག་ལེགས་ཤོམ་མེད་པ་ལས་བརྟེན་ཏེ་འབདཝ་ད་ལུ་ཏེ་དུས་ཅི་སེལ་ཏེ་གི་སྦེ་སང་ཕོད་ཟེརཝ་ད་ལུ་ད་རུང་ལམ་འདི་ཚུ་ག་ར་ཉམས་བཅོས་འབད་དགོ་པས་ཏེ་ཐོན་ཏེ་ཡོད་པ་ལས་བརྟེན་ཏེ་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒེད་འོག་ནང་ལུ་ཐོབ་ཡོད་པའི་གི་གནང་སྦྱིན་དེ་ཏེ་ད་མང་ཤོས་ཅིག་ཨ་ནཱ་འཇུགཔ་ད་ལུ་ཏེ་ཁག་ཆེ་གི་ལས་སྣ་སོ་སོ་ལུ་ག་ཅི་ནང་ལུ་ཡང་ཏེ་གཏོང་མི་ཚུགས་པས་ཟེར་ཞུ་ནི། ད་རུང་འཐུས་མི་ཚུ་དང་འཁྲིལཝ་ད་ཉམས་བཅོས་ཚུ་དུས་རྒྱུན་དུ་མ་འབད་མི་ལུ་བརྟེན་ལམ་གྱི་གནས་སྟངས་འདི་མགྱོགས་སུ་ཅིག་སྦེ་སྐྱོ་སུ་ཐལ་དོ་ཡོདཔ་ལས་གཞུང་གིས་འགྲོ་སོང་ཐེབས་བཏང་དགོཔ་ཐོནམ་མས་ཟེར་ཨིན་མས། དེ་གིས་སྦེ་ཞིང་ལམ་གཅིག་གི་དོན་ལས་འགྲོ་སོང་ལོག་ཅི་ར་བཏང་དགོཔ་ཐོན་མི་དེ་གིས་གཞན་མི་གོང་འཕེལ་གྱི་ལས་སྣ་ཚུ་གི་དོན་ལས་མ་དངུལ་ཚུ་མར་ཕབ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་འགན་འཁྲི་ཡར་དྲག་བཏང་ནི་གི་དོན་ལུ་རྫོང་ཁག་ཚོགས་འདུ་གིས་ད་ལས་ཕར་ཞིང་ལམ་རྒྱུན་སྐྱོང་དང་འབྲེལ་བའི་འགན་ཁུར་ཚུ་ལེགས་ཤོམ་སྦེ་མ་འབག་མི་མི་སྡེ་ཚུ་ལུ་གཙོ་རིམ་མི་བཟུང་ནི་སྦེ་གྲོས་ཐག་བཅད་དེ་འདུག། གལ་སྲིད་ཀྱི་བཟོ་ཁྲིམས་དང་འཁྲིལ་ཏེ་སྦེ་ཁོང་གིས་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་ལས་ཕར་མི་སེར་ལུ་ཏེ་ད་ལམ་གྱི་ནང་ལུ་དགོ་པའི་གི་མ་དངུལ་ལགས་ཉམས་བཅོས་འབད་དགོ་པས་ལོ། དེ་བཟུམ་སྦེ་ཏེ་ད་རུང་ཕར་དང་ཚུར་ལས་ཀྱི་ཏེ་རྒྱ་སྐྱེད་དང་དེ་ཚུ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྫོང་ཁག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ད་ཨ་ནི་གི་མ་དངུལ་གྱི་ཞབས་ཏོག་འདི་མ་ཕུལ་ནི་སྦེ་ང་བཅས་ཀྱིས་ད་རིས་གྲོས་ཐག་འདི་ཉེ་སྦེ་བཅད་ཅི་ཟེར་ལགས། སོ་ནམ་པ་ཚུ་གིས་སོ་ནམ་གྱི་ལཱ་དང་རྒྱུ་འགྲུལ་འཐབ་ནི་གི་དོན་ལུ་ཞིང་ལམ་ཚུ་ལུ་བརྟེན་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་ཞིང་ལམ་གསརཔ་སེལ་ནི་འདི་ཁག་ཆེ་དོ་བཟུམ་སྦེ་ར་ད་རེས་ཡོད་མི་ཚུ་རྒྱུན་སྐྱོང་འཐབ་ནི་འདི་ཡང་གལ་ཆེ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་མི་སྡེ་བདག་དབང་ཚུ་ཡར་དྲག་བཏང་སྟེ་དེ་བཟུམ་མའི་དཀའ་ངལ་ཡོད་མི་གཞན་མི་རྫོང་ཁག་ཚུ་ལུ་ཡང་དཔེ་སྟོན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་གི་མི་སྡེ་འགོ་ཁྲིདཔ་ཚུ་གིས་ཏེ་བཀྲ་ཤིས་སོ་ནམ་བཀྲམ་སྤེལ་ལས་སྡེ་ལུ་སྤངམ་ལུ་ལྷོད་པའི་སོ་ནམ་བླུག་ས་གི་མཐུན་རྐྱེན་ནང་ལས་ཞབས་ཏོག་ཚུ་ཏེ་དུས་ཡུན་ཆུ་ཚོད་24གི་རིང་བྱིན་དགོ་པའི་ཞུ་བ་འབད་ནི་སྦེ་གྲོས་ཐག་བཅད་དེ་འདུག། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་སོ་ནམ་བླུག་ས་གི་མཐུན་རྐྱེན་འདི་ཤར་ཕྱོགས་རྫོང་ཁག་བཞི་དང་ཏེ་མཐུད་འབྲེལ་འབད་མི་གི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཁེ་ཕན་སྦོམ་འབྱུང་ཟེར་ཨིན་མས། ད་རེས་མཐུན་རྐྱེན་འདི་ནང་ལས་ཞབས་ཏོག་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་10ཚུན་བྱིན་དོ་ཡོདཔ་ཨིན་མས། མ་གཞི་གློ་བུར་གྱི་གནས་སྟངས་ནང་རྒྱུན་འགྲུལ་འཐབ་མི་ཚུ་ལུ་འབད་བ་ཅིན་དུས་ཚོད་འདི་གི་ཤུལ་ལས་ཡང་བྱིན་དོ་ཡོདཔ་ཨིན་མས། ཨིན་རུང་ས་གནས་ཀྱི་མི་ཚུ་དང་འཁྲིལཝ་ད་ཞབས་ཏོག་འདི་མི་ག་ར་ལུ་ཉིན་ནུབ་དང་བརྗེ་སྟེ་བྱིན་དགོཔ་འདུག་ཟེར་བཤད་ཅི། དེ་གིས་སྦེ་མི་སྡེ་འགོ་ཁྲིདཔ་ཚུ་གིས་གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་ནང་ཞུ་བ་འབད་དེ་འདུག། ད་རུང་ཁོང་ཆ་ཁྱབ་ཀྱིས་སོ་ནམ་བླུག་སའི་མཐུན་རྐྱེན་འདི་ནང་མེ་རླུང་རྒྱ་གཟི་ཚུ་ལངམ་སྦེ་མེད་པའི་སྐོར་ལས་ཡང་ཞུ་བ་འབད་ནུག། ཏེ་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་མེ་རླུང་རྒྱ་གཟི་ཚུ་ལས་སྡེ་ཚུ་ལུ་བཀྲམ་དོ་ཡོདཔ་ལས་མི་ཚུ་ཐབས་ར་མེད་པར་གོང་ཚད་མཐོ་སུ་སྦེ་སྤྲོད་དེ་ཉོ་དགོཔ་ཐོན་ཏེ་འདུག་ཟེར་ཨིན་མས། ད་ང་བཅས་ར་གི་ནཱ་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་མེན་པར་བཀྲ་ཤིས་གཡང་རྩེ་མོང་སྒར་གསརམ་རྫོང་ཁག་རྒྱུན་འགྲུལ་འཐབ་མི་ཚུ་འབད་དེ་འབད་རུང་ཡང་ད་གནམ་ནུབ་མོ་དཀའ་ངལ་ཐོན་པའི་གི་གནམ་འདི་ནང་ལུ་ད་ཆུ་ཚོད་10ལས་ད་འདི་སྒོ་བསྡམས་པའི་སྒང་ལས་ད་སོ་སྣུམ་ལེན་ས་གི་ས་གོ་ག་ཏེ་ཡང་མེད་ནི་འདི་གིས་ད་མི་སེར་མང་ཤོས་ཅིག་དེ་སྦེ་དཀའ་ངལ་བྱུང་སྟེ་ཡོད་པ་ལས་བརྟེན་ཏེ་གིས་ད་ད་རིས་ང་ནཱ་རྫོང་ཁག་ཚོགས་འདུ་ནང་ལུ་ད་གྲོས་འབུལ་གཙོ་བོ་འདི་ད་ང་བཅས་ར་གི་ཞབས་ཏོག་འདི་དུས་ཡུན་24གི་ནང་ལུ་ལགས་ད་ཕུལ་དགོ་པའི་ད་དེ་སྦེ་གྲོས་འབུལ་ཕུལ་ཏེ་ཡོད་ཞུ་ནི་ཨིན་ལགས། ཁོང་ཚུ་གིས་ད་པེ་ཊོལ་པམཔ་ལས་ད་ཨ་ནི་ལེནམ་ད་ལུ་ད་1045དེ་ཅིག་འགྱོཝ་མས་ཟེར། ད་དེ་ལས་ཨ་ནི་ད་སོ་སོ་ཨེ་ཇེནཊ་ནང་ལས་འབད་བ་ཅིན་ད་1400ཡང་ཅིན་1300ཨ་ནི་ཨ་ནེམ་ཅིག་འགྱོཝ་མས་ཟེར། ག་དེ་སྦེ་སྨོ་ཟེར་ཁྱེད་ཚུ་གིས་ད་དྲི་བ་ཅིག་ད་རྫོང་ཁག་ཚོགས་འདུ་ནང་ལུ་ཡང་ད་ཞུ། ཡང་ཅིན་ད་འབྲེལ་བ་ཡོད་པའི་གི་ད་ཨ་ནི་འགོ་དཔོན་དང་གཅིག་ཁར་ད་དྲི་བ་ཅིག་བཀོད། ཨ་ནི་འདི་ཚུ་ད་ཁྱེད་ཚུ་གིས་འབད་དགོཔ་ཅིག་འདུག་ཟེར། ཨ་ནི་བཟུམ་ད་མི་སེར་འདི་ཚུ་གིས་ད་དྲི་བ་བཀོད་མི་ཐོན་ཡི་ཟེར་ཞུ་ནི། ད་གྲུབ་འབྲས་ཅིག་ཐོན་འོང་ཟེར་ད་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ནཱ་ལུ་མེ་རླུང་རྒྱ་གཟི་འདི་ང་བཅས་སྤྱིར་བཏང་མི་སེར་འདྲ་མཉམ་སྦེ་ཏེ་ཞབས་ཏོག་སྤྲོད་མ་ཚུགས་པའི་གི་གནས་སྟངས་ཅིག་ལས་ང་བཅས་ཀྱིས་ལས་རིམ་ཤེས་རྟོགས་ཞུ་ཡི་ཟེར་ཞུ་ནི། ང་རའི་གི་ཧོངས་ལས་འབད་བ་ཅིན་ད་ལ་ལུ་ཨེ་ཇེནཊ་འདི་འབག་ཏེ་ནཱ་ཡོད་ཅིན་ང་བཅས་ཨེ་ཇེནཊ་ཚུ་གིས་ལེན་འབག་སྦེ་འབད་བའི་སྒང་ལས་ང་བཅས་མི་སེར་ཉམ་ཆུང་ཤོས་འདི་ཚུ་གིས་ཏེ་ཞབས་ཏོག་འདི་ནཱ་ང་བཅས་ཀྱི་མེ་རླུང་ང་བཅས་ཀྱི་བི་ཨོ་ཊི་ནང་ལས་ལེན་མ་ཚུགས་པའི་གི་ཏེ་དཀའ་ངལ་ལེ་ཤ་འདུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་བཀྲ་ཤིས་སོ་སྣུམ་བཀྲམ་སྤེལ་ལས་སྡེ་ལུ་ཞུ་བ་འབད་ནི་སྦེ་ཐག་བཅད་ནུག། ཨིན་རུང་བཀྲ་ཤིས་སོ་སྣུམ་བཀྲམ་སྤེལ་ལས་སྡེ་ནང་ལས་འགོ་དཔོན་ཅིག་གིས་སླབ་མི་ནང་ཞབས་ཏོག་ལེན་མི་ཚུ་ཉུང་སུ་ཅིག་ལས་བརྒལ་མེདཔ་ལས་དུས་ཡུན་ཆུ་ཚོད་24གི་རིང་ལུ་བྱིན་ནི་འདི་ལོ་གཉིས་ཀྱི་ཧེ་མ་ལས་མཚམས་འཇོག་འབད་ཡི་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ལས་བྱེདཔ་ཚུ་ལུ་དུས་ཐོག་གི་འཐུས་ཚུ་བྱིན་དགོ་མི་དང་ཉེན་སྲུང་གི་གནད་དོན་ཚུ་ལས་བརྟེན་ཞབས་ཏོག་འདི་ཉིན་ནུབ་དང་བརྗེ་སྟེ་བྱིན་མི་ཚུགས་ཟེར་ཨིན་མས། ཨིན་རུང་རྫོང་ཁག་ཚོགས་འདུ་ལས་གཞུང་འབྲེལ་གྱི་ཡི་གུ་ཅིག་ཐོབ་པའི་ཤུལ་མ་གནད་དོན་འདི་གྲོས་བསྟུན་འབད་འོང་ཟེར་བཤད་ཅི། དེ་ལས་མེ་རླུང་རྒྱ་གཟི་གི་ཐད་ཁར་མོང་སྒར་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་གིས་བཤད་མི་ནང་གོང་ཚད་འདི་ཚོང་འབྲེལ་དང་བཟོ་གྲྭའི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལ་ཏེ་མི་སྡེ་འགོ་ཁྲིདཔ་ཚུ་གིས་གཏན་འཁེལ་བཟོ་དགོ་ཟེར་ཨིན་མས། ཨིན་རུང་ཡིག་ཚང་འདི་དང་འཁྲིལཝ་ད་གོང་ཚད་ཀྱི་དཀའ་ངལ་ཚུ་ས་གནས་གཞུང་དང་མཉམ་འབྲེལ་འབད་དེ་སེལ་འོང་ཟེར་བཤད་ཅི། ད་རེས་བཀྲ་ཤིས་སྒང་རྫོང་ཁག་ནང་མེ་རླུང་རྒྱ་གཟི་བཀྲམ་ནི་གི་དོན་ལས་ཆོག་ཐམ་བཅང་མི་ལས་སྡེ་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་ཡུན་བརྟན་གོང་འཕེལ་གྱི་འཐུས་མ་ཕོག་པའི་ཧོ་མི་ལུང་ཕྱོགས་ཀྱི་ལྟ་བཤལཔ་ཚུ་གིས་མགྱོགས་པ་ར་རིན་ཆེན་སྡིངས་ལས་བརྒལ་ཏེ་ཏེ་ས་གོ་གསརཔ་ཚུ་ནང་ལུ་འགྱོ་ཆོག་ནི་ཨིན་མས། དེ་ཡང་ས་མཚམས་ཁྲོམ་འདི་ཕར་ཚུར་རྒྱུན་འགྲུལ་འཐབ་ས་ཅིག་སྦེ་མེན་པར་ལྟ་བཤལ་གྱི་ས་གོ་ཅིག་སྦེ་བཟོ་སྟེ་ས་གནས་ཀྱི་དཔལ་འབྱོར་འདི་ཡར་དྲག་བཏང་ནི་གི་དོན་ལུ་ཨིན་མས། ད་རེས་འབད་བ་ཅིན་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལུང་ཕྱོགས་ཀྱི་ལྟ་བཤལཔ་ཚུ་རིན་ཆེན་སྡིངས་ཀྱི་རྒྱལ་སྲུང་ལས་བརྒལ་ཏེ་འགྱོ་མི་ཆོག་དོ་ཡོདཔ་ཨིན་མས། ཨིན་རུང་སྤྱི་ཟླ་དགུ་པའི་ནང་ལས་ཁོང་ཆ་ཁྱབ་ཀྱིས་མི་ལ་རས་པ་ལྷ་ཁང་དང་སྤ་ཆུ་སྐྱེ་ལྡན་ལྟ་བཤལ་ས་ཁོངས་ཚུ་ནང་འགྱོ་ཚུགས་ནི་ཨིན་མས། ཏེ་མི་ལ་རས་པ་ལྷ་ཁང་འདི་རིན་ཆེན་སྡིངས་ལས་ཀི་ལོ་མི་ཊར་15དེ་ཅིག་གི་ས་ཁར་དང་སྤ་ཆུ་འདི་ཕུན་ཚོགས་གླིང་ལས་དུས་ཡུན་ཆུ་ཚོད་1དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་འདུག། ཁོང་ཆ་ཁྱབ་ཡང་ལྟ་བཤལ་ལས་རིམ་གྱི་གྲངས་སུ་སྦེ་འོང་དགོ་པའི་ཁར་ལྟ་བཤལ་ལམ་སྟོན་པ་ཅིག་ཡང་འཁྱིད་དགོ་ནི་ཨིན་མས། ཏེ་ལམ་ལུགས་གསརཔ་གི་སྐོར་ལས་གོ་བ་ལེན་ནི་གི་དོན་ལས་ལམ་སྟོན་པ་60དེ་ཅིག་དང་ལྟ་བཤལ་ལས་སྡེ་དེ་བཟུམ་ཟ་ཁང་གི་ཇོ་བདག་དང་འགོ་དཔོན་ཚུ་གིས་ཁ་ཙ་ཕུན་ཚོགས་གླིང་ལུ་སྦེ་གོ་བརྡའི་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་ད་ལས་ཕར་ཕུན་ཚོགས་གླིང་འདི་རྒྱུན་འགྲུལ་འཐབ་སའི་ས་གོ་ཅིག་རྐྱངམ་ཅིག་མེན་པར་ལྟ་བཤལཔ་འོང་སའི་ས་གོ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་དུས་ཡུན་ཆུ་ཚོད་24གི་རིང་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་བཏང་མི་དེ་གིས་ཟ་ཁང་གི་ཚོང་ལཱ་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་མཐོང་ནུག། དེ་མ་ཚད་ད་རེས་ཀྱི་ཐབས་ལམ་ལས་བརྟེན་ས་གནས་ཀྱི་དཔལ་འབྱོར་འདི་ཧེང་སྐལ་ར་ཡར་དྲག་བཏང་ཚུགས་པའི་རེ་བ་འདུག། ཀུན་གསལ་གླིང་གི་ཁྲོམ་སྲོལ་འདི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སྨོ་ལགས་ཨེན་ཊི་རི་པོའིནཊ་འབདཝ་ད་ལུ་སྨོ་ལགས་ད་རྒྱལ་སྤྱི་གི་མི་འབད་རུང་འདྲ་ཨིན་ཌི་ཡན་གྱི་འབད་རུང་འདྲ་རི་ཇི་ནཱལ་འབད་རུང་འདྲ་ལགས། ཨ་ནི་འབདཝ་ད་ང་བཅས་ཀྱི་ད་ང་བཅས་ཨེགསི་ཊེན་ཤཱན་ཊུ་མི་ལ་རས་པ་གི་མེན་པ་ད་ཚུན་ཚོད་སྨོ་ལགས་འབད་བ་ཅིན་ཏེ་ཨ་ནི་གི་གནས་སྟངས་འདི་ད་ལྟོ་ཧེ་མ་གནམ་མེད་ས་མེད་མ་བདེ་བས་ལགས། རིན་ཆེན་སྨོ་ལགས་རིན་ཆེན་སྡིངས་མས་སྨོ་ལགས། ཨ་ནི་འབདཝ་ད་ལུ་ད་ལས་ཕར་མི་ལ་རས་པ་ཚུན་ཚོད་སྐྱེལ་ཚུགས་འདྲ་ཅིག་འབད་བ་ཅིན་ང་བཅས་ཀྱི་ལམ་སྲོལ་འབད་རུང་འདྲ་སྨོ་ལགས། ང་བཅས་ཀྱི་ཚོང་འབད་རུང་འདྲ་སྨོ་ལགས། ནཱ་འོང་མི་འབད་རུང་འདྲ་ད་ནཱ་གི་ཕན་ཚུན་ལུ་སྡོད་མི་གི་ལགས་ང་བཅས་ཀྱི་དཔལ་འབྱོར་ལུ་ཏེ་ལྷན་ཐབས་ཅིག་མི་འབྱུང་ག་ཟེར་ལགས། ཏེ་ལམ་ལུགས་གསརཔ་འདི་ཡང་ལྟ་བཤལཔ་ཚུ་ཐོ་བཀོད་ལམ་སྟོན་འབད་ནི་དེ་ལས་ལྟ་རྟོག་འབད་ནི་ཚུ་བརྩིས་ཏེ་གནས་ཚད་ཅན་གྱི་བྱ་སྒོའི་ལམ་ལུགས་བརྒྱུད་དེ་འཛིན་སྐྱོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་རྫོང་ཁག་བྲག་སྟེང་རྒེད་འོག་ལྕང་རི་གཡུས་ཁ་གི་མི་ཚུ་ལུ་ཏེ་ཨེ་མ་གི་ལཱ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་སོ་ནམ་པ་ཚུ་གིས་ཨེ་མ་རྐྱངམ་ཅིག་མེན་པར་ཏེ་ཨེ་ཅ་ཚུ་ཡང་བཙོང་སྟེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། ཏེ་ཨིན་རུང་དུས་ཅི་སྤྱི་ཟླ་4པའི་ནང་ལུ་སེརཝ་རྐྱབ་མི་དེ་གིས་ཨེ་ཅ་ཚུ་མེདཔ་བཏང་ཡོདཔ་ལས་ཁྱིམ་གུང་པ་20ལྷགཔ་ཅིག་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། ཀྲོང་གསར་རྫོང་ཁག་ནང་ལྕང་རི་གཡུས་ཚན་འདི་ཨེ་མ་ཧ་སུ་ཅིག་སྦེ་བཏོན་མི་མི་སྡེ་ཅིག་ཨིན་མས། ཏེ་སོ་ནམ་པ་ཚུ་གིས་ཨེ་མ་ཚུ་ཡང་ཁོང་རའི་དོན་ལུ་རྐྱངམ་ཅིག་མེན་པར་ཉེ་འདབས་ཀྱི་ས་གནས་དང་རྫོང་ཁག་ཚུ་ནང་ལས་ཕར་བཙོང་ནི་གི་དོན་ལས་ཡང་བཏབ་དོ་ཡོདཔ་ཨིན་མས། ཨིན་རུང་དུས་ཅི་སེརཝ་རྐྱབ་མི་དེ་གིས་ཨེ་ཅ་ཧ་ལམ་ཅིག་ར་མེདཔ་བཏང་ཡོདཔ་ལས་ཨེ་ཅ་གིས་མ་དོ་བར་ཨེ་མ་གི་ཐོན་ཤུགས་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་འདུག། ཏེ་སོ་ནམ་པ་ཚུ་དང་འཁྲིལ་བ་ཅིན་ཨེ་ཅ་བཙོང་མི་ལས་ཐོབ་པའི་འོང་འབབ་འདི་ལྕང་ལཱ་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་དོ་ཟེར་བཤད་ཅི། ལྕངམ་དང་མགུ་ཏོ་དང་དེ་འབདཝ་ད་ཏེ་ཧ་ལམ་ལྕངམ་འདི་ཤུགས་མཐོ་སུ་ཅིག་ཐོབ་པས་ལགས་ཤིང་། ད་དུས་ཅི་ཚུ་ཏེ་འདི་ཏེ་ལྕངམ་འདི་ཡང་གནམ་མེད་ས་མེད་ཅིག་ཐོན་ཤུགས་ཅིག་མ་ཐོན། ཏེ་ཨ་ནི་སེརཝ་གིས་འདི་འབད་ནི་འདི་གིས་ཏེ་གནམ་མེད་ས་མེད་ཅིག་འོང་འབབ་ཅིག་མ་འོང་ཟེར་ཞུ་ནི། སོན་འདི་དེམ་ཅིག་མིན་འདུག་ལགས། སོན་འདི་ཧ་ལམ་ཅིག་ཐོན་ནི་མས་ལགས། ཏེ་སེརཝ་གིས་པུ་ར་དང་མ་རྒྱལ་རབས་ཅིག་བཏང་སྦེ་སྦེ་ཏེ་ཨ་ནི་ལོག་སྟེ་ཧུ་ཅིག་བཞག་སྟེ་ལགས། ཨ་ནི་ཧུ་ཅིག་བཞག་ཞིནམ་ལས་ཨ་ཙི་ཅིག་བཙོང་ཐོབ་ཅི། ལས་མ་བྱ་བ་ཅིན་50 60དེ་ཅིག་ཏེ་ཧ་ལམ་ཅིག་ཐོབ་ལགས། གང་མ་ཐོབ་ལགས། དེ་ཅིག་6000་དེ་ཅིག་ཐོབ་ཅི་ལགས། ཏེ་སོ་ནམ་པ་ཚུ་དང་འཁྲིལ་བ་ཅིན་མཁོ་འདོད་བཀོད་མི་མང་སུ་སྦེ་ཡོདཔ་ལས་ཨེ་མ་གི་ལཱ་འདི་བྱ་སྦོམ་སྦེ་ར་འབད་དོ་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་འབུཔ་དང་ནད་གཞི་ཚུ་གི་ཐད་ཁར་སོ་ནམ་གྱི་ཐབས་ལམ་དྲག་ཤོས་ཚུ་བརྒྱུད་དེ་འཛིན་སྐྱོང་འཐབ་ཚུགས་དོ་ཡོད་རུང་སེརཝ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་འབད་བ་ཅིན་འབད་ཐབས་ག་ནི་ཡང་མིན་འདུག་ཟེར་ཨིན་མས། མ་གཞི་དུས་ཅི་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་སོ་ནམ་པ་ཚུ་གིས་ཨེ་མ་གི་ལཱ་འདི་འཕྲོ་མཐུད་དེ་ར་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་དུས་ཅི་སྤྱི་ཟླ་7པའི་ནང་ལུ་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཉེ་འཁོར་བའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལྟ་བཤལཔ་ཚུ་ད་རེས་རིན་ཆེན་སྡིངས་ལས་བརྒལ་ཏེ་འགྱོ་མི་ཆོག་དོ་ཡོདཔ་ཨིན་རུང་ཏེ་མཇུག་པ་ར་མི་ལ་རས་པ་ལྷ་ཁང་དང་སྤ་ཆུ་སྐལ་ལྡན་ལྟ་བཤལ་ས་ཁོངས་ཚུ་ནང་ལུ་འགྱོ་ཆོག་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་དེ་ལས་དུར་ས་བཅག་ནི་དང་ཏེ་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་28ཕྱི་པའི་29གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་ཏེ་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་e-Tiru banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7པའི་ཚེས་7ལས་13ཚུན་དགའ་སེང་སྨྱུང་གནས་ཚོགས་པ་གིས་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ལང་ཚོའི་ཞལ་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་ཚེས་6གི་ཕྱི་རུ་ཆུ་ཚོད་5ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཧོ་ནང་ལས་ཉིནམ་ཆུ་ཚོད་1ལ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6པའི་གནམ་གང་ལས་རང་ཟླ་7པའི་ཚེས་5་སྤྱི་ཟླ་8པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་བཞེས་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31ལས་སྤྱི་ཟླ་དགུ་པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ ཀཱཐ་མཱན་ཌུ། ཀོལ་ཀ་ཏ། ལྡི་ལི། ཌཱ་ཀ། གུ་ཧ་ཊི། དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ལས་རིམ་ཅིག་ཕུལ་བར་བཅར་དོ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ལྷན་ཁག་དང་ལས་ཁུངས་ཟེརཝ་འབད་ནི་མིན་འདུག། གཞུང་ལྟེ་བ་དང་ས་གནས་གཞུང་ཟེརཝ་འབད་ནི་མིན་འདུག། གཙུག་སྡེ་ཁག་གིས་མི་མང་གི་ཞབས་ཏོག་ཕུལ། འཆར་གཞི་གོང་འཕེལ་གྱི་ལཱ་རེ་འབད། ཏེ་མི་མང་གི་ཐོན་ཁུངས་ཚུ་ལག་ལེན་འཐབ་འབདཝ་ད་ཏེ་དྭངས་གསལ་ཅན་སྦེ་འགན་འཁྲི་ཅན་སྦེ་འགན་ཁུར་ཅན་སྦེ་ཕན་ཐོགས་ཅན་སྦེ་ལག་ལེན་འཐབ་ག་མི་འཐབ་རྩིས་བདའ་བཏང་མི་ཏེ་བཅུད་བསྡུ་བ་ཅིན་ང་བཅས་ར་གི་རྒྱལ་ཁབ་དང་མི་སེར་གྱི་དོན་ལུ་ཏེ་ཧིང་བཏོན་ཏེ་གི་སྦེ་ར་གཞུང་སྐྱོང་ལེགས་ལྡན་གྱི་ཀ་ཆེན་བཟུང་མི་ཅིག་ཏེ་རྩ་ཁྲིམས་ཅན་གྱི་གཙུག་སྡེ་ཟེར་རུང་འདྲ་རྒྱལ་གཞུང་རྩིས་ཞིབ་དབང་འཛིན་འདི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ད་རིས་ང་ར་གི་སྐུ་མགྲོན་ར་འབད་རུང་ར་སེ་ཁོང་ཚུ་གི་ལས་རིམ་ནང་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ནང་བཞུགས་ཏེ་གི་སྦེ་ཡོད་ཟེར། ལས་རིམ་ནང་ལུ་བྱོན་པ་ལེགས་སོ། དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་རྩིས་ཞིབ་ཡོངས་ཁྱབ་ཀྱི་བདག་རྐྱེན་བཞེས་ཏེ་གི་སྦེ་ཏེ་བདག་རྐྱེན་འདི་ན་ཧིང་ལས་ར་བཞེས་ཡི་ཟེར། ཨིན་རུང་ཡང་ན་རྒྱང་བསྒྲགས་ཀྱི་ལས་རིམ་ནང་ད་རིས་འགོ་ཐོག་བྱོནམ་ལས་བརྟེན་ཏེ་གི་སྦེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་དགོ་ནི་མས་ཟེར་ལགས། ད་དང་པ་ར་ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར། ད་རྒྱལ་གཞུང་རྩིས་ཞིབ་དབང་འཛིན་འདི་ད་ཅི་གོང་ལས་ཞུ་དོ་བཟུམ་སྦེ་རྩ་ཁྲིམས་ཅན་གྱི་གཙུག་སྡེ་ཏེ་ག་ར་གུས་ཞབས་དང་ཡིད་ཆེས་ཐོབ་པའི་གི་གཙུག་སྡེ་ཙང་ཙང་ར་ཨིན། དེ་གི་ནང་དོན་ནི་ལས་ཏེ་ང་ར་གིས་ཨ་ནི་སྦེ་མཇལཝ་ད་ལུ་དམིགས་བསལ་གྱི་ཡིད་ཆེས་དང་བརྩི་མཐོང་འདི་ང་ར་བཟུམ་ཅིག་ལུ་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལས་བརྟེན་ཏེ་གི་སྦེ་འགྲོ་འོང་ལས་བརྟེན་ཏེ་གི་སྦེ་དམིགས་བསལ་གྱི་གུས་ཞབས་ཐོབ་པའི་གི་གཙུག་སྡེ་ཅིག་ར་ཨིན་ཟེར། དེ་གི་ནང་དོན་ནི་ལས་རྩིས་ཞིབ་ཡོངས་ཁྱབ་ནཱ་བཟུམ་ཅིག་འབད་བ་ཅིན་ཧེ་མ་ལས་ར་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ཕྱག་ཞུ། དེ་ལས་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ལྷན་འཛིན་སྦེ་ཏེ་ལྷན་ཚོགས་ཐེངས་གཉིས་ནི་དེ་རེ་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི་ཟེར། ད་ད་རེས་ལོག་སྟེ་གི་སྦེ་ར་མར་རྒྱལ་གཞུང་རྩིས་ཞིབ་དབང་འཛིན་ནང་འགྱོ་མར་གྱི་དབུ་ཁྲིད་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ད་ངེ་གི་གནས་ཡུན་ནང་ལུ་འགྱུར་བ་ཨ་ནི་བཟུམ་ཅིག་ལེགས་བཅོས་ཨ་ནི་བཟུམ་ཅིག་འབག་དགོ་ཟེར་མི་ཅིག་ཐུགས་བཞེད་ཅིག་གནང་དོ་འོང་ཟེར། ཨ་ནི་ཅིག་ལས་སྦེ་འགོ་བཙུགས་དགོ་ནི་འདྲས་ཟེར་ལགས། ལགས། བཀའ་དྲིན་ཆེ་ཕུན་ཚོགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཕུན་ཚོགས་ཁྱོད་ར་ལུ་ད་རིས་རྒྱང་བསྒྲགས་ཀྱི་ར་སེལ་ཁུངས་སེལ་གྱི་ལས་རིམ་ནང་ལུ་ང་ལུ་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་གཅིག་ཁར་ཕུན་ཚོགས་ཁྱོད་ར་ཡང་ད་དང་ཞག་གཅིག་ཁར་ལུ་རྒྱང་བསྒྲགས་ཀྱི་བརྡ་བརྒྱུད་ནང་ལས་དྲག་ཤོས་ཅིག་གི་གསོལ་རས་ཐོབ་མི་འདི་ལུ་ངེའི་ཧོངས་ལས་བཀྲ་ཤིས་བདེ་ལེགས་ཟེར་ཞུ་ནི། ནི་དང་གཅིག་ཁར་ལུ་ ཕམ་ཉམ་ཆུང་གི་བུ་ང་ར་གཙུག་སྡེ་ཁག་ཆེ་བའི་གཙུག་སྡེ་ཅིག་གི་དབུ་ཁྲིདཔ་ཅིག་སྦེ་བསྐོ་བཞག་མཛད་གནང་ནི་གི་སྦེ་མངའ་བདག་རྒྱལ་པོ་དང་འབྲུག་མི་ཡོངས་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ང་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ད་ང་རའི་ཁ་ཐུག་ལས་འབད་དེ་ར་འབད་རུང་ལྕོགས་གྲུབ་དང་རིག་པ་འདི་ཚུ་མེད་དེ་ར་འབད་རུང་ང་རའི་ཁ་ཐུག་ལས་ཁས་བླངས་བཟུམ་ཅིག་སྦེ་དད་དམ་ལྷག་མེད་སྒོ་ལས་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་ཁྱེད་ཀྱི་དྲི་བ་གི་ལན་ཞུ་དོ་བཟུམ་འབད་བ་ཅིན་འཆར་སྣང་དང་ལེགས་བསྒྱུར་གྱི་སྦེ་ཨིན་མས། ཧེ་མ་ར་འཆར་སྣང་གི་སྐོར་ལས་ཨ་ཙི་ཅིག་ཞུ་དགོ་ནི་མས། འཆར་སྣང་དང་འཁྲིལཝ་ད་ལུ་དེ་ལས་ལེགས་བསྒྱུར་གྱི་སྦེ་ལས་སྣ་འདི་ཚུ་འོང་མེན་པ་ལགས། ད་ང་རྩིས་ཞིབ་ཡོངས་ཁྱབ་བསྐོ་བཞག་མཛད་སྦེ་ཟླཝ་གསུམ་བཞི་དེ་ཅིག་ང་བཅས་རྩིས་ཞིབ་དབང་འཛིན་གྱི་ཐབས་ཇུས་ཀྱི་སྲིད་བྱུས་སི་ཊེ་ཊི་ཇིག་པི་ལེན་གྱི་དོན་ལས་བཅའ་སྒྲིག་ག་ཅི་ར་རྐྱབ་ཅི་ག་ནཱ་ལུ་ཞུ་བ་ཅིན་ལགས། དང་པ་ར་ལོ་གཉིས་གསུམ་དེ་ཅིག་གི་ཧེ་མ་ལུ་མི་དབང་མངའ་ཞབས་མཆོག་ལས་ཞི་གཡོགཔ་ལེགས་བསྒྱུར་གྱི་བཀའ་ཐམ་ཅིག་གནང་ཡི་ལགས། ཨ་ནི་བཀའ་ཐམ་འདི་ལེགས་ཤོམ་སྦེ་འགྱོ། དེ་ལས་གནམ་ལོ་2012ལུ་རྩིས་ཞིབ་དབང་འཛིན་ལུ་མངའ་བདག་རྒྱལ་པོ་གིས་འབྲུག་ཐུགས་སྲས་ཀྱི་གཟེངས་བསྟོད་རྟགས་མ་ཅིག་ཡང་གནང་། ནི་སྒང་ལུ་ང་རྩིས་ཞིབ་ཡོངས་ཁྱབ་འོགམ་སྦེ་ཕྱག་ཞུ་སྦེ་སྡོད་ཡི། ནི་སྒང་གི་གནས་སྟངས་འདི་ཚུ་ནི་སྒང་གི་ལཱ་འབད་ཐངས་སྲིད་བྱུས་བརྩམ་ཐངས་སྙན་ཞུ་འདི་ཚུ་འབད་ཐངས་འདི་ཚུ་ང་རའི་ཁ་ཐུག་ལས་སྦེ་ཧིང་སངས་སངས་སྦེ་ར་ཅིག་ར་བཏང་མས་ཟེར་ཞུ་ནི། ད་ལོ་10གྱི་རྒྱབ་ཁ་ལས་ནི་གི་གནས་སྟངས་འདི་ཚུ་འགྱུར་བཅོས་ག་དེ་སྦེ་འགྱོ་ཡི་ག། འདི་ལུ་ལེགས་བཅོས་འབད་དགོཔ་འདུག་ག་མིན་འདུག་ག་འདི་ཚུ་ག་ར་ཞིབ་དཔྱད་ལེགས་ཤོམ་སྦེ་མཛད། དེ་ལས་མངའ་ཞབས་མཆོག་གིས་ཌའི་མོནཌ་སི་ཊེ་ཊི་ཇི་གི་སྐོར་ལས་གསུང་མི་འདི་ཡང་ང་བཅས་ཀྱི་སེམས་ཁ་ལུ་བཞག། དེ་ལས་དེང་སང་གི་ད་ཡར་རྒྱས་འགྱོ་ཚར་ཚར་བའི་རྒྱལ་ཁབ་ནང་འབད་དེ་འབད་རུང་འདྲ་ཡར་རྒྱས་འགྱོ་མི་གི་རྒྱལ་ཁབ་འབད་དེ་འབད་རུང་འདྲ་ནི་ཚུ་གི་རྩིས་ཞིབ་ཀྱི་ལམ་ལུགས་འདི་ཚུ་ག་དེ་སྦེ་འགྱུར་བཅོས་འགྱོ་ནུག་ག། ནི་ལས་ང་བཅས་ལས་ལྷབ་དགོཔ་ཡོད་ག་མེད་ག་ནི་ཚུ་ག་ར་སེམས་ཁར་བཞག། དེ་ལས་ང་བཅས་ར་ཡིག་ཚང་ནང་ན་གི་ཁྱད་ཆོས་འདི་ཚུ་གཅིག་ཁར་བསྟུན་གྲོས་འབད་སྦེ་ང་བཅས་ཀྱི་ཐབས་ཇུས་ཀྱི་སྲིད་བྱུས་2025 དང་30འདི་དེ་སྦེ་བརྩམས་གནང་ཡི་ཟེར་ཞུ་ནི་ལགས། ད་ནི་གི་ཐབས་ཇུས་དང་འཁྲིལ་བ་ཅིན་ང་ར་རྩིས་ཞིབ་ཡོངས་ཁྱབ་ཀྱི་འཆར་སྣང་བཟུམ་ཅིག་འབད་བ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་འདི་བློ་གཏད་ཅན་གྱི་ཡིད་ཆེས་འདྲོངས་ཚུགས་པའི་གི་མི་མང་ཐོན་སྐྱེད་སྲུང་སྐྱོབ་མཛད་མི་ཅིག་སྦེ། དེ་ལས་ཨ་ནི་སྲུང་སྐྱོབ་མཛདཔ་ད་ལུ་ཡར་རྒྱས་སྦེ་གི་ཕྱག་ལཱ་གནང་མི་ཚུ་གི་དྲང་བདེན་འདི་ག་དེ་སྦེ་ཡར་དྲག་བཏང་ནི་སྨོ། འགན་འཁྲི་འདི་ག་དེ་སྦེ་ཡར་རྒྱས་བཏང་ནི་སྨོ། ནི་ཚུ་གི་འཆར་སྣང་དང་གཅིག་ཁར་ལུ་ང་བཅས་ར་རྩིས་ཞིབ་དང་འབྲེལ་བའི་གི་མ་འོངས་ཀྱི་གནས་སྟངས་འདི་ཚུ་ག་དེ་སྦེ་མཐོང་ཚུགསཔ་བཟོ་ནི་ག་བཟོ་ནི་ཨིན་ན་གི་འཆར་སྣང་ཨིན་ཟེར་ཞུ་ནི། ད་འཆར་སྣང་ཨ་ནེ་སྦེ་བརྩམས་ད་ལུ་ང་བཅས་ར་གིས་འདི་དང་གཅིག་ཁར་ལུ་ལེགས་བསྒྱུར་ཟེར་མི་འདི་འདི་ནང་ལུ་འོངམ་མེན་པ་ལགས། རི་ཕོརམསི་འདི་ཚུ་འདི། ད་ལེགས་བསྒྱུར་ཁག་དོན་ཚན་ཁག་ལྔ་དེ་ཅིག་ནང་ལུ་བརྩམས་ཏེ་ཡོད་པས། ད་དོན་ཚན་རེ་རེ་ནང་ལུ་ཞུ་བ་ཅིན་ཡིབ་ཅིག་འདི་ཚིག་གིས་ཡང་མི་ལང་ནི་མས། ནི་ཚུ་དོན་ཚན་ལྔ་གི་བཅུད་བསྡུ་སྟེ་སྦེ་ཞུ་བ་ཅིན་དང་པ་འདི་ང་བཅས་ར་གི་བཅའ་ཁྲིམས་དང་འཁྲིལ་འཁྲིལཝ་གི་རྩིས་ཞིབ། དངུལ་འབྲེལ་གྱི་རྩིས་ཞིབ། དེ་ལས་ཁྲིམས་མཐུན་གྱི་རྩིས་ཞིབ་ཀམ་པ་ལའི་ཡནསི་ཨོ་ཌིཊ། དེ་ལས་ལས་འབྲེལ་གྱི་རྩིས་ཞིབ་འདི་ཚུ། འདི་ཚུ་གི་ད་ལྟོ་སྲིད་བྱུས་དང་རྩིས་ཞིབ་རྐྱབ་ཐངས་ཀྱི་འདི་ཚུ་བསྒྱུར་བཅོས་འབད་སྦེ་དེང་སང་གི་མོ་ཌརན་ཨོ་ཌིཊ་ཨིན་སི་ཊི་ཊུ་ཤཱན་འདི་ག་དེ་སྦེ་བཟོ་ནི་ཨིན་ན། ནི་བཟོ་ཞིནམ་ལས་ད་ང་བཅས་ཀྱི་མི་མང་ལུ་འདི་གི་སྙིང་པོ་ཅིག་ཡོདཔ་ཅིག་སྦེ་བཟོ་ནི་གི་སྦེ་ལེགས་བསྒྱུར་ཅིག་འབད་བའི་བསྒང་ཡོད་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་མི་མང་ཐོན་སྐྱེད་ཅིག་ད་ལུ་ལག་ལེན་འཐབ་ད་ལུ་འགན་འཁྲི་འདི་ག་དེ་སྦེ་ཡར་དྲག་བཏང་ནི་ཨིན་ན། མ་པ་ད་ལྟོ་འགན་འཁྲི་གི་སྐོར་ལས་ལཱ་འདི་འབད་ཚར་ཡི་ལགས། འབད་ཚར་དོ། འབད་བའི་བསྒང་ཡོད། མི་མང་ལུ་ཁྱབ་བསྒྲགས་བཏང་ས་ལས་དང་མི་མང་རྩིས་ཞིབ་ཉོ་མི་ལག་ཁྱེར་ལེན་པར་འོང་མི་འདི་ཚུ་ལུ་ཡང་ང་བཅས་ཀྱིས་གོ་བ་བརྡ་སྤྲོད་བཟུམ་ཅིག་སྦེ་ཕྱག་ལཱ་འདི་འབད་བའི་བསྒང་ར་ཡོད་ཟེར་ཞུ་ནི། ད་ཡར་དྲག་ཟེར་ཞུ་ད་ལུ་ང་ ང་བཅས་ཀྱི་དབང་ཚད་འདི་མི་མང་ཐོན་སྐྱེད་འདི་ག་དེ་སྦེ་སྤྱོདཔ་མས་ག། དྲང་སྲོལ་ཅན་གྱིས་སྤྱོདཔ་མས་ག། དྲང་བདེན་ཐོག་ཁ་ལས་སྤྱོདཔ་མས་ག། ཁྲིམས་མཐུན་དང་གཅིག་ཁར་སྤྱོདཔ་མས་ག། འདི་ཚུ་བལྟ་ནི་གི་ཨིན་མས་པ་ལགས་སྨོ་ཤིག་ལགས། ཨ་ནི་མི་མང་ཐོན་སྐྱེད་ཀྱི་རིགས་དང་འབྲེལ་ཏེ་གིས་སྦེ་ཁྲིམས་ཀྱི་རིང་ལུགས་ rule of law མི་མང་ཐོན་སྐྱེད་ཀྱི་ཨ་ནི་འདི་ཚུ་ང་བཅས་ཕྱག་ཞུ་མི་ག་འབད་དེ་ར་འབད་རུང་འདི་ལུ་གུས་ཞབས་དང་བརྩི་བཀུར་ཡོདཔ་ཅིག་བཟོ་ནི་གི་ད་ང་བཅས་ཀྱི་རྩ་ཁྲིམས་ཅན་གྱི་རྩ་ཚན་ཚུ་ནང་ལུ་ཡང་ང་བཅས་ཀྱི་གཞི་རྟེན་འགན་ཁུར་ཅིག་ཡོདཔ་སྨོ་ཤིག་ལགས། ཁྱོད་དང་ང་ག་ར་ང་བཅས་ག་ར་ལུ་ཁྲིམས་ལུགས་འདི་ལུ་གུས་ཞབས་དང་བརྩི་བཀུར་འབད་དགོ་ཟེར། ཨ་ནི་འདི་ག་དེ་དྲག་དྲག་ཡར་རྒྱས་གཏང་ནི་གི་ད་ཅི་འདི་ད་ཅི་ཡང་ཞུ་ཡི། མངའ་ཞབས་ཁྱོད་ལས་ཞི་གཡོག་གི་ལེགས་བསྒྱུར། ད་ལྟོ་ཞི་གཡོག་ལྷན་ཁག་ལས་སྡེ་འདི་ཚུ་ག་ར་ལེགས་བསྒྱུར་གྱི་དུས་ཚོད་ནང་ལས་ཕར་ཨིན་མས་ལགས། ད་ལེགས་བསྒྱུར་འགྱོ་དོ་འོང་ལགས་འགྱོ་ཡ། ད་ང་བཅས་འཆར་གཞི་13གྱི་ནང་ལུ་ཨང་གནས་ཅན་གྱི་དོན་ལས་མ་རྩ་མ་དངུལ་ཡོདཔ་ཅིག་ཐེར་འབུམ་དེ་ཅིག་ཡོད་པའི་གི་ལོ་རྒྱུས་སྦེ་ཨིན་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྷན་ཁག་ལས་སྡེ་འདི་ཚུ་ནང་ལུ་ཡང་ཨང་གནས་ཅན་དང་འབྲེལ་བའི་གི་ལམ་ལུགས་འདི་ཚུ་གཞི་བཙུགས་འབད་དོ་འོང་མས་ལགས། ཨ་ནི་བཟུམ་སྦེ་ང་བཅས་རྩིས་ཞིབ་དབང་འཛིན་ཡང་ད་ཨ་ནི་ལས་ལྷན་ཁག་དང་ལས་སྡེ་ཚུ་ནང་ལས་མ་ཉམས་པ་ཅིན་མ་ཞནམ་ཅིག་སྦེ་འབད་ནི་གི་ཨིན་ལགས། ཨང་གནས་ཅན་གྱི་ཌི་ཇི་ཊལ་ཊེཀ་ནོ་ལོ་ཇི། དེ་ལས་བརྡ་དོན་གྱི་ཞིབ་དཔྱད་ཌེ་ཊ་ཨ་ན་ལི་སིསི་AI གི་ཐོག་ཁ་ལས་འབད་འབད་ཨ་ནི་ད་ཅི་ཞུ་དོ་བཟུམ་སྦེ་ངེ་གི་འཆར་སྣང་ནང་ལུ་ཞུ་དོ་བཟུམ་སྦེ་མ་འོངས་ཀྱི་གནས་སྟངས་པི་རི་ཌིག་ཊིབ་མོ་ཌེ་ལིང་འདི་ཚུ་ཡང་འབད་འབད་འབད་ནི་གི་འཆར་གཞི་ཨིན། ལགས། ད་ལྟོ་ནཱ་གིས་མ་མཁྱེནམ་མི་འོང་། ང་བཅས་ཀྱི་རྩིས་ཞིབ་འདི་ལོ་རྩིས་ལོ་མཇུག་བསྡུ་ཞིནམ་ལས་རྐྱངམ་ཅིག་འདི་ལུ་འགོ་བཙུགས་པས། ད་འགྱོ་བཏུབ་པ་ཅིན་ད་ང་བཅས་ཀྱི་ཀོན་ཀ་རེནཊ་ཨོ་ཌིཊ་ལག་ལེན་འཐབ་ད་མི་མང་ཐོན་སྐྱེད་ལག་ལེན་འཐབ་ད་འཐབ་ད་ར་ང་བཅས་ཀྱིས་གཅིག་ཁར་གཅིག་ཁར་སྦེ་ར་འགྱོ་ནི་གི་དམིགས་པ་འདི་དེ་སྦེ་ཨིན་ཟེར་ཞུ་ནི། ལགས། དེ་ལས་གཅིག་འདི་ད་ང་བཅས་ཀྱིས་ལེགས་བསྒྱུར་ག་དེ་སྦེ་འབག་འོང་ནི་ཡོད་པ་རུང་ག་དེམ་ཅིག་སྦེ་ཡིག་ཚང་ནང་ཕྱག་ལཱ་གནང་མི་འདི་ཚུ་རྩིས་ཞིབ་པ་ཚུ་ལྕོགས་གྲུབ་མ་བཟོ་བ་ཅིན་འདི་ང་བཅས་ཀྱི་ལེགས་བསྒྱུར་འདི་ཚུ་འདི་འདི་ནང་ལུ་མཐར་འཁྱོལ་ཅན་སྦེ་འགྱོ་མི་བཏུབ་ལགས། ཨ་ནི་ལྕོགས་གྲུབ་འདི་ཡིན་དུ་མེད་པ་རྒྱུན་ཆད་མེད་པ་སྦེ་དེ་ཡར་རྒྱས་བཏང་བཏང་ས་ར་སྡོད་ནི་གི་ཨིན་ཟེར་ཞུ་ནི་ལགས། ལགས། བཅུད་བསྡུ་སྟེ་གིས་སྦེ་གཙོ་རིམ་ལྔ་དགོ་པའི་གཞི་བཟུང་སྟེ་ཡོད་ཟེར་བཀའ་གནང་ཡི། བཀའ་དྲིན་ཆེ་ཟེར། ད་རྒྱས་ཤིང་རྒྱསཔ་སྦེ་ཕུལ་དགོ་མི་འདི་ད་ཨ་ནི་ཚུ་ཤེས་དགོཔ་ཁག་ཆེ་བས་ལགས། ལོག་ཤུལ་ལས་འདི་དང་འཁྲིལ་ཏེ་གིས་སྦེ་ག་དེ་སྦེ་མཛད་དགོ་ག་རྩིས་བདའ་རེ་ཕུལ་དགོ། ཏེ་ད་ལྟོ་ལས་ར་ཉན་དགོཔ་ཁག་ཆེ་མནོ་སྟེ་གིས་སྦེ། ཅིག་ནཱ་ལས་བཀའ་གནང་དོ་བཟུམ་སྦེ་ར་རྩིས་ལོ་རེ་མཇུག་བསྡུཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་གནང་ལོ་ལྟར་རྩིས་ཞིབ་ཀྱི་སྙན་ཞུ་ཚུ་བཏོན་འབདཝ་ད་ལུ་ཏེ་ང་བཅས་ར་གི་མི་མང་གི་ཐོན་ཁུངས་ཏི་རུ་གི་ལག་ལེན་ཚུ་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་མི་ཚུ་ལོག་སྤྱོད་འགྱོ་མི་ཚུ་ཁ་གསལ་སྦེ་བཀོད་པ་གིས་མ་ཚད་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་གྲོས་འདེབས་རེ་ཡང་བཀོད་ཡོད་པས་སྦེ། ཐ་ན་སྤྱི་ཚོགས་ནང་ར་བཙུགས་ཏེ་གིས་སྦེ་གསུང་གྲོས་གནང་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ཡར་ལས་ར་ཏེ་གྲོས་གཞི་བཏོན་ཏེ་གིས་སྦེ་མཛད་ནི་ཡོད་ཟེར། ད་འབདཝ་ད་ང་ར་གིས་འདི་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ད་ཨ་ནི་མ་དངུལ་ལོག་སྤྱོད་འགྱོ་མི་ཚུ་ཏེ་ལོག་འདི་ཚུ་སྟབས་བདེ་ཏོག་ཏོ་སྦེ་བཟོ་སྟེ་གིས་སྦེ་གདོང་ལེན་འབད་ཚུགས་པའི་གི་ལམ་ལུགས་རེ་ད་རེས་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་མས་ཟེར། ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་གྲོས་འདེབས་འབད་ཟེར་བཀོད་ད་པའི་གྲོས་འདེབས་བཀོད་མི་འདི་ཚུ་ཡང་ལག་ལེན་ཨིན་ཅི་མིན་ཅི་འཐབ་ར་འཐབ་དགོ་ཟེར། ཏེ་ཨ་ནི་གྲོས་འདེབས་འདི་བསྟར་སྤྱོད་འབད་ར་འབད་དགོ་ཟེར་མི་གི་དབང་ཚད་ཅིག་ག་དེ་སྦེ་འོང་ག་ཟེར་ཨ་ནི་བཟུམ་མའི་གི་དོགས་པ་རེ་ཡང་ཆགསཔ་མས་ཟེར། ཨ་ནི་ཅིག་ད་རེས་ག་དེ་སྦེ་ཡོད་ག་ཟེར། མེད་པ་ཅིན་ཨ་ནི་ཚུ་ཡང་བསྒྱུར་བཅོས་ཅིག་འགྱུར་བ་ཅིག་འབག་དགོཔ་བཟུམ་སྦེ་གཟིགསཔ་མས་ག་ཟེར། ད་མ་དངུལ་ལོག་སྤྱོད་ཀྱི་ཨིན་མས་སྨོ་ལགས། དང་པ་ར་ང་བཅས་ག་ར་གིས་ཧ་གོ་དགོཔ་གལ་ཆེ་ཤོས་འདི་མ་དངུལ་ལོག་སྤྱོད་མ་འགྱོ་ནི་གི་དོན་ལུ་དམ་འཛིན་ནང་འཁོད་དམ་འཛིན་ནང་འཁོད་བཀག་འཛིན་འདི་ཚུ་ག་གི་འགན་ཁུར་ཕོགཔ་སྨོ་ཟེར་བ་ཅིན་ང་བཅས་ར་གི་འགོ་ཁྲིདཔ་ཚུ་ལུ་ཕོགཔ་ཨིན་ཟེར་ཞུ་ནི། ད་དཔེ་སྦེ་ཞུ་བ་ཅིན་ད་དྲུང་ཆེན་ལྷན་ཁག་ནང་འབད་བ་ཅིན་དྲུང་ཆེན་ཡོངས་ཁྱབ་མདོ་ཆེན་མདོ་ཆེན་གཙོ་འཛིན་འདི་ཚུ་ལུ་ནང་འཁོད་སྦེ་དམ་འཛིན་འདི་སྒྲིང་སྒྲིང་བཟོ་དགོཔ་འདི་འགན་ཁག་འདི་ཁོང་ལུ་ཕོགཔ་ཨིན། མ་པ་མ་གཞི་ཨིན་ནི་འདི་ཡོད་ལགས། ཡོད་ནི་འདི་ཡོད། ཏེ་དངུལ་རྩིས་ལྷན་ཁག་ཁ་ཐུག་ལས་མཁོ་སྒྲུབ་ཀྱི་འབད་དེ་འབད་རུང་ལམ་ལུགས་དང་སྒྲིག་གཞི་བཅའ་ཡིག་འདི་ཚུ་ཡོད། དངུལ་གྱི་ཐད་ཁར་འབད་རུང་ཡོད། ཨིན་དེ་ར་འབད་རུང་འདི་སྦེ་གི་སྒྲིང་སྒྲིང་བཟོ་ཐབས་ལུ་འདི་ནང་ལུ་བཅའ་ཁ་བཅོ་ཁ་རྐྱབ་དགོཔ་ཡོད་མི་འདི་ཚུ་འདི་ག་ར་འགོ་ཁྲིདཔ་འདི་ཚུ་ལུ་ར་ཕོགཔ་ཨིན་ཟེར། ད་རྫོང་ཁག་ནང་ལུ་བཟུམ་འབད་བ་ཅིན་ རྫོང་བདག་འདི་ཚུ་མས། རབ་འབྱམས་འདི་ཚུ་མས། ད་གཞན་ཕྱི་ཁ་ལས་ཀྱི་འབད་བ་ཅིན་ཏེ་སྐྱེད་ཞབས་གཙོ་འཛིན་ལོ་འཛིན་སྐྱོང་གི་སྦེ་མེ་ནེ་ཇར་འདི་ཚུ་ལུ་ཕོགཔ་ཨིན་ཟེར་ཞུ་ནི། ད་ང་བཅས་རྩིས་ཞིབ་རྐྱབ་པའི་སྐབས་སུ་ལུ་མ་དངུལ་ལོག་སྤྱོད་ཀྱི་ཤེས་རྟོགས་བྱུང་པ་ཅིན་ང་བཅས་ཀྱིས་ཁག་གཉིས་སྦེ་སེལ་ཡི་ལགས། གཅིག་འདི་ཚུལ་མིན་གྱི་ཐོག་ལས་ཨིན་མས་ག། གཅིག་འདི་ངན་ལྷད་ཀྱི་དོགས་པ་ཡོད་ག་མེད་ག་གཉིས་སྦེ་སེལ་ཞིནམ་ལས། ད་ཚུལ་མིན་གྱི་ཐོག་ཁ་ལས་ཨིནམ་འདྲཝ་འབད་བ་ཅིན་འདི་ང་བཅས་ར་གི་རྩིས་ཞིབ་དབང་འཛིན་གྱི་ཌིའུ་པོརོ་སེསི་ཁྲིམས་ཀྱི་རིམ་གྱིས་འབདཝ་ད་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་ཟླཝ་གཅིག་དེ་ཅིག་གོ་སྐབས་ཕུལ། ཟླཝ་གཅིག་གི་ནང་འཁོད་ནང་ལུ་ར་སེལ་ཁུངས་སེལ་སྒྲུབ་བྱེད་འདི་ཚུ་ཡོད་པ་ཅིན་འདི་ཆ་འཇོག་མཛད་ནི་ཨིན་ན་མ་མཛད་ན་ང་བཅས་ར་གི་སྦེ་ལམ་ལུགས་ཡོད་ཟེར་ཞུ་ནི། ད་ཟླཝ་གཅིག་གི་རྒྱབ་ཁ་ལས་ར་སེལ་ཁུངས་སེལ་ཅིག་བཀལ་མ་ཚུགསཔ་ཅིག་འབད་བ་ཅིན་འདི་ལུ་ང་བཅས་ཀྱིས་སྙན་ཞུ་ཅིག་ནང་བཙུགས། སྙན་ཞུ་ནང་ལུ་ང་བཅས་ཀྱི་སྦེ་འགན་འཁྲི་གཞི་བཀོད་ཨེ་ཀའུན་ཊེ་བི་ལི་ཊི་ཕེ་རེམ་ཝརཀ་ཟེར་ཡོད་པས། ཨ་ནི་དང་འཁྲིལ་ཏེ་གིས་སྦེ་ཐད་ཀར་གྱི་སྦེ་འགན་འཁྲི་ལྟ་རྟོག་གི་འགན་འཁྲི་བདག་སྐྱོང་གི་སྒྲིག་ཆས་ཀྱི་དང་ལེན་འདི་ཚུ་འབད་དགོ་མི་འདི་ཚུ་འདི་ནང་ལུ་བཙུགས་སྦེ་འབདཝ་ད་ལུ་ད་ལྟོ་མང་ཤོས་ཅིག་འདི་ང་གིས་འདི་སྦེ་ལེགས་ཤོམ་སྦེ་འདི་ནང་ལུ་ཆ་བཞག་སྦེ་ལོག་བཙུགས་སོ་མཐོང་ཅི་ལགས། ད་འདི་ནང་ལུ་ལ་ལུ་གིས་རེམ་གཉིསམ་གིས་འདི་ནང་ལུ་ཆ་མ་བཞག་པར་སྦེ་འབད་ཞིནམ་ལས་དེ་ལས་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་བཙུགས་དགོཔ་ཐོནམ་མས་ཟེར་ཞུ་ནི། ལོ་ལྟར་རྩིས་ཞིབ་སྙན་ཞུ་འདི་སྤྱི་ཚོགས་ཀྱིས་གསུང་གྲོས་གནང་། དེ་ལས་གསུང་གྲོས་གནང་བའི་གི་མཐའ་མ་ལུ་ལོ་གཅིག་གི་རྒྱབ་ཁ་ལས་འབདན་འདི་ལྷན་ཁག་དང་ལས་སྡེ་ཚུ་གི་འགོ་ཁྲིདཔ་གིས་སྦེ་ཁྲིམས་ཁང་ནང་བསྐྱལ་དགོ་ཟེར། དེ་ལས་རྩིས་ཞིབ་བཅའ་ཁྲིམས་ནང་འཁྲིལཝ་ད་ལུ་ཨ་ནི་ཁྲིམས་ཁང་ནང་བསྐྱལ་ཞིནམ་ལས་ང་བཅས་ཀྱིས་འཕྲིན་བཅོལ་དང་བསྟར་བསྡུ་བསྟར་སྤྱོད་འབད་དགོ་ཟེར་ཨིན་ལགས། ད་ལྟོ་གནམ་མེད་ས་མེད་ནི་བཟུམ་མའི་ཐད་ཁར་འདི་སྦེ་འགྱོ་མི་ཐོན་པས། ང་བལྟ་བ་ཅིན་འདི་ཡོདཔ་ཅིག་ང་བཅས་ར་གི་སྦེ་གྲོས་འདེབས་འདི་ཚུ་འདི་ཡོདཔ་ཅིག་འགྱོ་བཏུབ་བཏུབ་བཟུམ་སྦེ་ར་ཚོརཝ་མས་ལགས། ད་ཅི་ཅིག་ཞུ་ཡི་བོ་ངན་ལྷད་ཀྱི་དོགས་པ། ད་ཨ་ནི་ངན་ལྷད་དོགས་པ་ཡོད་པ་ཅིན་ད་དོགས་པ་འདི་སེལ་དགོ་པས་ཏེ་སྨོ་ཤིག་ལགས། དོགས་པ་སེལ་ནི་གི་དོན་ལས་ད་རུང་ར་ཞིབ་དཔྱད་མཐར་ཕྱིན་སྦེ་འབད་དགོ་པས། ཨ་ནི་མཐར་ཕྱིན་སྦེ་འབད་ནི་གི་དབང་ཚད་འདི་རྩིས་ཞིབ་དབང་འཛིན་ལུ་མེད་པ་ལས་བརྟེན་ཏེ་གིས་སྦེ་བཅའ་ཁྲིམས་དང་འཁྲིལཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལ་དགོ་ཟེར། ཏེ་ཕར་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ཕུལ། ཁོང་ར་གི་ཁ་ཐུག་ལས་ཞིབ་དཔྱད་འབད་རྩིས་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་སྦེ་ཏེ་དྲང་ཁྲིམས་ལྷན་ཁག་ལུ་འབད་དེ་ལས་འདི་འཕྲིན་བཅོལ་དང་འཁྲིལ་ཏེ་འབད་དོ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ལུ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གཟིགསཔ་ད་ལུ་ངན་ལྷད་ཀྱི་དོགས་པ་ཡོད་པ་ཅིན་ཞིབ་དཔྱད་ཀྱི་དོན་ལུ་སྦེ་བཏང་མི་ཨིན། ལགས་ལགས། ཏེ་ཅིག་ཨ་ནི་ཞུ་དགོ་པས་ཟེར། ལོ་ལྟར་རྩིས་ཞིབ་སྙན་ཞུ་ཚུ་ང་བཅས་ར་གིས་མཇལ་ནི་གི་གོ་སྐབས་ཞུ་དོ་བ་ལགས། ཞུ་འབདཝ་ད་ལུ་ཏེ་ནི་རྩོད་རྙོག་གི་དབྱེ་ཁག་ཚུ་བལྟཝ་ད་ལུ་གཡོ་ཟོལ་ལོ་དེ་ལས་ནོར་འཁྲུལ་ལོ་ཟེར་ཨ་ནི་ཚུ་ལོ་དུས་ཅི་སང་ཕོད་མེད་པར་གོ་རིམ་ཨ་ནི་སྦེ་ར་སྡོདཔ་མས་པ་ལགས། ཨ་ནི་སྦེ་སྡོད་འབདཝ་ད་ལུ་ང་བཅས་ར་མི་མང་གི་གཙུག་སྡེ་ཁག་ལས་སྡེ་ཁག་ལས་འཛིན་ཚུ་ནང་ལས་ཕར་ཨ་ནི་མི་མང་གི་དངུལ་འབྲེལ་འཛིན་སྐྱོང་གི་ལམ་ལུགས་ཅིག་དམ་དམ་སྦེ་མེདཔ་འདྲས་ཟེར། དུས་ཅི་ཐོན་མི་འདི་སང་ཕོད་ཡང་ཐོན་མས། སང་ཕོད་ཐོན་མི་གཞེས་ཕོད་ཡང་ཐོན་འབདཝ་ད་ཏེ་སྟབས་མ་བདེཝ་འདི་ཐང་ཐེངས་ཅིག་སྦེ་ར་སྡོད་ས་བལྟ་འབདཝ་ད་ཏེ་ཨ་ནི་ལམ་ལུགས་ཅིག་དམ་དམ་སྦེ་མེདཔ་འདྲས་ཟེར། འདི་ནང་ལུ་འགྱུར་བ་འབད་དགོ་པའི་ལམ་ལུགས་ཅིག་ཡོད་དོ་འདྲས་ཟེར་ང་བཅས་ར་མནོ་བསམ་ཨ་ནི་སྦེ་བཏང་རེ་བ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ནཱ་རྩིས་ཞིབ་ཡོངས་ཁྱབ་ཀྱིས་གཟིགསཔ་ད་ལུ་ཨ་ནི་བཟུམ་མའི་གི་ལམ་ལུགས་ཅིག་བཅོ་ཁ་རྐྱབ་དགོཔ་ཡོད་ཟེར་མི་ཅིག་གཟིགསཔ་མས་ག་ཟེར། ད་ཅོག་ར་གཅིག་ལགས། ཁྱོད་ཀྱིས་མནོ་དོ་བཟུམ་སྦེ་ང་ཡང་ཨ་ནི་སྦེ་ར་མནོ་དོ། ད་ང་བཅས་ཀྱིས་ད་ཅིག་གཟིགས་དགོཔ་འདི་གནས་གང་གི་ཚུལ་དང་མ་མཐུན་པའི་གཡོ་ཟོལ་གྱི་མ་དངུལ་གྱི་འདི་ཚུ་གྱངས་ཁ་ལས་བཅད། ད་ལྟོ་གི་འབད་དགོ་མི་གྱངས་ཁ་བཅད་པ་ཅིན་འདི་ལེ་ཤ་གིས་ཡར་དྲག་ཡར་སོ་ནུག་ཟེར་ནི། ང་གིས་འབད་བ་ཅིན་ད་ཨ་ནི་སྦེ་འབྱུང་དགོ་མི་འདི་ད་ཅི་ནཱ་ལུ་ཞུ་ཡི། གཙོ་བོ་ར་ང་བཅས་ཀྱི་ལྟ་རྟོག་ལེགས་ཤོམ་མ་ལྷོད་པའི་གི་ཨ་ནཱ་ལུ་ལྟ་རྟོག་ལེགས་ཤོམ་མ་ལྷོད་པའི་གི་མས། གཅིག་འདི་ད་ནཱ་གིས་མ་མཁྱེན་མི་མི་ཉམས་མྱོང་ཨ་ཙི་ཐོབ་ཅི། དེ་ལས་དགོངསམ་ཞུ་སྦེ་ཐོན་འགྱོ་བ་གིས་ཨ་ནི་གིས་ད་མགུ་ཏོ་གི་གྱངས་ཁ་རྐྱབ་པ་ཅིན་ས་སྟོང་མིན་ནུག་ལགས། ཏེ་རིག་པ་དང་ལྕོགས་གྲུབ་ཉམས་མྱོང་གི་ཐད་ཁར་ཡོད་པ་ཅིན་འདི་ནང་ལུ་ས་སྟོང་ཐལ་སྲིད་པ། ཨ་ནི་འབད་ནི་འདི་གིས་མ་པ་འགོ་ཁྲིདཔ་འདི་ཚུ་ལུ་ཕྱག་ལཱ་མང་དུ་འོང་། འདི་ལྟ་རྟོག་འབད་ནི་གི་དུས་ཚོད་འདི་ཨ་ཙི་ཅིག་མ་གནངམ་ཨིན་ན་མ་ལངམ་ཨིན་ན་ཨ་ནི་འདི་ཞིབ་འཚོལ་སོ་སོ་ཅིག་ར་འབད་དགོཔ་བཟུམ་ཅིག་སྦེ་ར་འགྱོཝ་མས་ཟེར་ཞུ་ནི་ལགས། ཨ་ནི་ལམ་ལུགས་ར་འདི་བཅོ་ཁ་རྐྱབ་དགོཔ་སྦེ་མི་གཟིགས་པས། ང་གིས་འབད་བ་ཅིན་འདི་ལམ་ལུགས་གནམ་མེད་ས་མེད་བཅོ་ཁ་རྐྱབ་དགོཔ་ཅིག་འདི་མི་མཇལ་ཟེར། ག་ཅི་སྨོ་ཟེར་བ་ཅིན་ད་མི་མང་ཐོན་སྐྱེད་ཀྱི་ལམ་ལུགས་བཟོ་མི་དངུལ་རྩིས་ལྷན་ཁག་མས། དངུལ་རྩིས་ལྷན་ཁག་གིས་འབད་དེ་འབད་རུང་འཛམ་གླིང་ནང་ལས་མཁས་མཆོག་འདི་ཚུ་གུ་ནཱ་ལུ་ཏི་རུ་བྱིན། མར་ལུ་Consultancy Service, World Bank, International Monetary Fund ཟེར། དེ་ལས་Asian Development Bank ནི་ཚུ་ནང་ལུ་གི་མཁས་མཆོག་འདི་ཚུ་འབག་འོང་སྦེ་བཟོ་བཟོཝ་གི་ལམ་ལུགས། དངུལ་འབྲེལ་གྱི་ལམ་ལུགས་འབད་རུང་འདྲ། མཁོ་སྒྲུབ་དང་བཟོ་སྐྲུན་འདི་ཚུ་གི་ལམ་ལུགས་འབད་དེ་འབད་རུང་འདྲ། ཨ་ནི་མཁས་མཆོག་འདི་ཚུ་གིས་བརྩམས་གནང་གནང་གི་ཨིན་པ། གཙོ་བོ་ར་འདི་ནང་གི་ལམ་ལུགས་འདི་ཚུ་བསྟར་སྤྱོད་འདི་འབད་ཐངས་ལུ་ར་རག་ལས་པས་པ་ལགས། ང་གིས་འབད་བ་ཅིན་འདི་ཚུ་ལུ་འདི་སོར་དགོཔ་གནམ་མེད་ས་མེད་ཅིག་འདི་མིན་ནུག་ཟེར་ར་མཇལཝ་མས་ལགས། ཨ་ནི་འདི། ལགས། ཅིག་ཨ་ནི་ཧེ་མ་གི་རྩོད་རྙོག་གི་དབྱེ་ཁག་ཚུ་བལྟཝ་ད་ལུ་ཅིག་ལྐོག་ཟ་ཟེར་མི་ཅིག་དེ་ར་ཐོན་ཏེ་ཡོད་པ་ལགས། ད་རེས་ཀྱི་སྙན་ཞུ་ཚུ་ནང་ཆེམ་ཅིག་མི་མཇལ་ཟེར། ཏེ་ཨ་ནི་མ་མཇལ་མི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ལོ་དུས་ཅི་སང་ཕོད་མེན་པར་རྩིས་ཞིབ་རྐྱབ་ལས་བརྟེན་ཏེ་གིས་སྦེ་གཙུག་སྡེ་ཁག་གི་འགན་ཁུར་འབག་ནི་ནང་ཕྱག་ཐེབས་སྦེ་བཞུགས་དོ་འདྲས་ཟེར། ཨ་ནི་སྦེ་རེ་བ་རེ་ཆ་ཨ་ནི་སྦེ་བསྐྱེདཔ་མས་ཟེར། ཏེ་ཨ་ནི་ལྐོག་ཟ་གི་ཐད་ཁར་ལྷོདཔ་ད་ལུ་ད་ཅི་ངན་ལྷད་ཀྱི་དོགས་པ་ཡོད་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་བཏང་མི་གྲལ་ཁར་ཅིག་ཨ་ནི་ཚུ་ཡང་བཏང་མས་པ་ལགས། ཨ་ནི་འབདཝ་ད་ཧེ་མ་ལོ་10གྱི་ཧེ་མ་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་རྩིས་ཞིབ་གནང་སྟེ་གིས་སྦེ་སྙན་ཞུ་བཏོན་མི་དང་ད་རེས་ལོག་སྟེ་ལོ་10གྱི་རྒྱབ་ལས་ད་ཅི་ནཱ་ལས་བཀའ་གནང་དོ་བཟུམ་སྦེ་ར་ལོ་10གྱི་རྒྱབ་ལས་རྩིས་ཞིབ་ཡོངས་ཁྱབ་སྦེ་བྱོན། ལོག་རྩིས་ཞིབ་ཚུ་གནངམ་ད་ལུ་འགྱུར་བ་ཅིག་འདི་འོང་ནུག་ཟེར་གི་ཨ་ནི་ཅིག་མི་གཟིགས་པས་ག་ཟེར། འགྱུར་བ་ཨ་ནི་བཟུམ་ཅིག་འདུག་ཟེར་མི་ཅིག། ད་ང་རྩིས་ཞིབ་ཡོངས་ཁྱབ་སྦེ་ཟླཝ་དགུ་དེ་ཅིག་ལྷག་ཙམ་ཅིག་ཡར་སོ་ཡི། ད་འདི་གི་ཚོར་བ་སྙན་ཞུ་རྩིས་ཞིབ་སྙན་ཞུ་དང་འཁྲིལཝ་ད་ལུ་ཚོར་བ་ག་དེ་སྦེ་བྱུང་ཡི་ག་ཟེར་བ་ཅིན་སྨོ་ལགས། ད་ལྟོ་ཕྱག་ཞུ་ཡོད་མི་ཞུ་གཡོགཔ་འདི་ཚུ་གིས་དམ་ཚིག་ཅན་དང་དྲང་བདེན་ཅན་སྦེ་ཕྱག་ཞུ་བཟུམ་ཅིག་སྦེ་ར་མཇལ་ཡི་ལགས། འདི་ག་ཅི་སྦེ་ཞུཝ་སྨོ་ཟེར་བ་ཅིན་ད་བཅའ་ཁྲིམས་དང་འཁྲིལཝ་ད་ལུ་ང་གིས་ད་ཅི་ཡང་ཞུ་ཡི། ག་དེམ་ཅིག་སྦེ་ངན་ལྷད་ཀྱི་དོགས་པ་རེ་ཡོད། ལྐོག་ཟ་གི་དོགས་པ་རེ་ཡོད་པ་ཅིན་ངན་ལྷད་བཀག་སྡོམ་ལུ་ཕུལ་དགོ་པས་ལགས་སྙན་ཞུ། ད་ལྟོ་ཟླཝ་དགུ་གི་ནང་འཁོད་ནང་ལུ་ང་གིས་རྩིས་ཞིབ་སྙན་ཞུ་མང་ཤོས་ཅིག་ང་རའི་ཁ་ཐུག་ལས་ངེ་གི་ཁ་ཐུག་ལས་འདི་ཆ་འཇོག་མཛད་འབདཝ་ད་ལུ་འདི་ནང་ལུ་དོགས་པ་ཡོད་པའི་གི་མིན་ནུག་ལགས། ཨ་ནི་འབད་ནི་འདི་གིས་ད་ལྟོ་སྙན་ཞུ་ཅིག་ཡང་ཕར་ལུ་ངན་ལྷད་བཀག་སྡོམ་ལྷན་ཚོགས་ལུ་ང་བཅས་ཀྱིས་ཕར་ལུ་མ་ཕུལ་ལགས། ཨ་ནི་གི་ཚོར་བ་འདི་ག་ཅི་བྱུངམ་ཨིན་ག་ཟེར་བ་ཅིན་ད་ཧེ་མ་དང་ད་ལྟོ་གི་འདི་སྐབས་ལུ་ད་དྲང་བདེན་ཅན་བཟུམ་ཅིག་སྦེ་དམ་ཚིག་ཅན་བཟུམ་ཅིག་སྦེ་ཨ་ཙི་ཅིག་ཡར་དྲག་འགྱོ་དོ་བཟུམ་གྱི་ཚོར་བ་བྱུངམ་མས་ཟེར་ཞུ་ནི་ལགས། ཨ་ནཱ་ལུ། མི་མང་གི་ཐོན་ཁུངས་ཚུ་ལག་ལེན་འཐབ་ཏི་རུ་གི་ལག་ལེན་ནང་ལུ་འགྱུར་བ་དུམ་གྲ་ཅིག་ཡོད་པའི་གི་ཚོར་བ་བྱུང་ཡི་ཟེར། བཀའ་དྲིན་ཆེ་ལགས། ད་ད་ལྟོ་གི་ནང་ཨ་ནེམ་ཅིག་སྦེ་བཞག་པའི་ཤུལ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས་ཟེར། ཏེ་འཕྲོ་མཐུད་དེ་གི་སྦེ་ལོག་གོ་སྐབས་ཞུ་དགོ་ནི་མས་ཟེར་ལགས། ད་ལྟོ་གི་ནང་ལུ་ད་གནད་དོན་གཉིས་གསུམ་དེ་ཅིག་བ་གིས་གྲོས་བསྡུར་འབད་མ་ཚུགས་ཟེར། ད་རུང་ནཱ་ལས་ཕར་གཉིས་གསུམ་དེ་ཅིག་གུ་གྲོས་བསྡུར་འབད་ནི་གི་རིམ་པ་ཡོད་ཡོད་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ཞུ་བའི་ཤུལ་ལས་རིམ་འདི་ལོག་འཕྲོ་མཐུད་དེ་གི་སྦེ་གནས་ཚུལ་གྱི་ཤུལ་ལས་གཟིགས་ཚུགས་ཟེར་ཞུ་ནི་ཨིན་ལགས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12ལས་17ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱི་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱི་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱི་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ skinley@mol.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དངུལ་རྩིས་བློན་པོ་གིས་གསུངས་མི་ནང་དུས་ཅི་སྤྱི་ཟླ་བདུན་པའི་ནང་ལུ་རྒྱལ་ཁབ་ཀྱི་ཆུ་དངུལ་གསོག་འཇོག་དེ་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་དེ་ནི་གོ་བའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གི་གནས་སྟངས་ནང་ལྷོད་ཡོད་ཟེར་ཨིན་མས། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལྟ་བཤལཔ་ཚུ་ད་རེས་རིན་ཆེན་སྡིངས་ལས་བརྒལ་འགྱོ་མི་ཆོག་དོ་ཡོདཔ་ཨིན་རུང་མཇུག་པ་ར་མི་ལ་རས་པ་ལྷ་ཁང་དང་ཏེ་སྤ་ཆུ་སྐྱེ་ལྡན་ལྟ་བཤལ་ས་ཁོངས་ཚུ་ནང་ལུ་འགྱོ་ཆོག་ནི་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ཆུ་དངུལ་གསོག་འཇོག་འདི་དུས་ཅི་སྤྱི་ཟླ་བདུན་པ་ཚུན་ཚོད་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཏེ་མ་གཞི་ཆུ་དངུལ་གསོག་འཇོག་འདི་ཧེ་མའི་ཟླཝ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཏེ་ཌོ་ལར་ས་ཡ་464ལུ་བཞག་དགོ་པའི་གི་ཚད་གཞི་ཡོད་མི་ལས་ཏེ་མཐོ་སུ་སྦེ་ར་ལྷོད་ཡོད་ཟེར་ཨིན་མས། ད་རུང་བློན་པོ་གིས་གསུངས་མི་ནང་ལུ་ནང་འདྲེན་མཐོ་སུ་འབད་མི་དང་ཏེ་དེ་གི་ནང་ལས་ཡང་ས་སྣུམ་ནང་འདྲེན་ལས་བརྟེན་ཏེ་ཆུ་དངུལ་གསོག་འཇོག་ལུ་བྱེམ་ཕོག་སྟེ་ཡོད་ཟེར་ཨིན་མས། སྤྱི་ཟླ་དྲུག་པ་དང་བདུན་པའི་བར་ན་རྒྱལ་ཁབ་ཀྱི་ཆུ་དངུལ་གསོག་འཇོག་དེ་ཌོ་ལར་ས་ཡ་31དེ་ཅིག་གིས་མར་ཕབ་སོང་ནུག། ཏེ་ཆུ་དངུལ་གསོག་འཇོག་ལུ་གཙོ་བོ་ར་ནང་འདྲེན་ཚུ་ལས་བརྟེན་བྱེམ་ཕོག་སྟེ་ཡོདཔ་ད་དེ་ཡང་ནང་འདྲེན་ཡོངས་བསྡོམས་ལས་ས་སྣུམ་ནང་འདྲེན་གྱི་བརྒྱ་ཆ་20མ་ལངམ་ཅིག་ཐོ་ཕོག་མི་དེ་མཐོ་ཤོས་ཅིག་ཨིན་མས། The same fuel amount that we import འབདཝ་ད་གིས the price we are paying is much higher ལགས། ད་ཤ་ནང་ཅིག་ག་ར་གིས་མཁྱེན། At one time the price of fuel, diesel had gone up to almost like 200ngultrum per ཨ་ནི་ལི་ཊར་ནང་ཡར་སོང་སྨོ་ལགས། ཏེ་གཞུང་གིས་སྦེ་ཏེ་ང་བཅས་པྲའིསི་སཔོར་ཊི་འབད་ནི་དེ་གིས we still try to keep it below 100ཆ་མི་དེ་ཨ་ནི་གིས་ཨིན་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་ད་ལྟོ་ཚུན་ཚོད་ས་སྣུམ་གྱི་གོང་ཚད་ཕབ་ཆ་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800ལྷགཔ་ཅིག་འགྲོ་སོང་གཏང་དགོཔ་ཐོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་དངུལ་ཀྲམ་གྱི་གནས་གོང་མར་ཕབ་འགྱོ་མི་ལུ་བརྟེན་ནང་འདྲེན་གྱི་འགྲོ་སོང་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ས་མཚམས་ཀྱི་ཁྲོམ་ཚུ་ནང་གཞུང་འབྲེལ་མེན་པའི་གོང་ཚད་བསྐྱར་ཞིབ་ལས་བརྟེན་ཏེ་ཡང་མ་དངུལ་གསོག་འཇོག་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧེ་མའི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་300ལྷགཔ་ཅིག་གནས་པའི་གཞུང་འབྲེལ་མེན་པའི་ནང་འདྲེན་དང་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་པའི་ཕྱིར་ཚོང་འཐབ་སྟེ་འདུག། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་ཆུ་དངུལ་གསོག་འཇོག་དེ་ཉེན་ཁའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རེས་ཆུ་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200མ་ལངམ་ཅིག་ཡོད་མི་དང་བསྟུན་ཁག་ཆེ་བའི་ཚད་གཞི་ལས་ལོག་ལྟབ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ནང་འདྲེན་འབད་ཡོད་མི་ཨམ་ཅུ་ཀུ་ལི་གི་རིགས་ཅིག་ཨིན་མི་ཏེ་ལང་ར་མེང་གོ་ཟེར་མི་དེ་ཚད་འཛིན་དམ་དམ་སྦེ་ར་འབད་ནི་ཨིན་མས། ཏེ་དེ་ཡང་ཨམ་ཅུ་ཀུ་ལི་དེ་གི་སྤུས་ཚད་34བརྟག་དཔྱད་འབད་ས་འབད་བའི་སྐབས་ལུ་ཨམ་ཅུ་ཀུ་ལི་12ནང་ལུ་ཏེ་རྫས་སྦྱོར་ཀེལ་ཤི་ཡམ་ཀར་བའིཌ་དེ་ཡོདཔ་སྦེ་བདའ་ཟུན་ནུག། ཏེ་ཀེལ་ཤི་ཡམ་ཀར་བའིཌ་དེ་ཨམ་ཅུ་ཀུ་ལི་ཚུ་ཚོང་ནི་ནང་ལུ་ལྷན་ཐབས་འབད་མི་གི་རྫས་སྦྱོར་ཅིག་ཨིན་མས། ཏེ་དེ་སྦེ་འབད་དགོ་མི་དེ་ཡང་ནང་འདྲེན་འབད་ཡོད་མི་ཨམ་ཅུ་ཀུ་ལི་གི་ཉེན་སྲུང་གི་ཐད་ཁར་ཚ་གྱང་ཚུ་བཤལ་མི་དང་བསྟུན་ཏེ་ཏེ་བརྟག་དཔྱད་ཚར་གཉིས་འབད་ཡོདཔ་ཨིན་མས། བརྟག་དཔྱད་ཐེངས་དང་པའི་ནང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཨམ་ཅུ་ཀུ་ལི་གི་སྤུས་ཚད་11བརྟག་དཔྱད་འབད་ས་ལས་ཨམ་ཅུ་ཀུ་ལི་གཉིས་ནང་ཀེལ་ཤི་ཡམ་ཀར་བའིཌ་གི་སྨན་རྫས་ཚུ་ཡོདཔ་སྦེ་ཤེས་རྟོགས་བྱུང་ནུག། ད་རུང་དབང་འཛིན་དེ་གིས་ས་མཚམས་འཛུལ་སྒོ་དང་འབྲུག་པའི་ཚོང་ཁྲོམ་ཚུ་ནང་ལས་ཕར་སྤུས་ཚད་ཐེབས་23བརྟག་དཔྱད་ཀྱི་དོན་ལུ་བསྡུ་ལེན་འབད་ཡོདཔ་ཨིན་མས། དེ་གི་ནང་ལས་ཨམ་ཅུ་ཀུ་ལི་10ནང་སྨན་རྫས་དེ་ཡོདཔ་སྦེ་ཐོན་ཡོདཔ་ད་དེ་ཡང་མང་ཤོས་ཅིག་ར་ལང་ར་མེང་གོ་ཟེར་མི་ཨམ་ཅུ་ཀུ་ལི་གི་རིགས་དེ་ནང་ཡོདཔ་སྦེ་བདའ་ཟུན་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་སྨན་རིགས་དེ་ལས་བརྟེན་རྩ་ཁམས་དང་ནད་གཞི་ཀེན་སར་བཟུམ་མའི་གསོ་བ་དང་འབྲེལ་བའི་བྱ་སྟབས་མ་བདེཝ་ལེ་ཤ་ཅིག་ར་འབྱུང་སྲིད་ཟེར་ཨིན་མས། དེ་འབད་ནི་དེ་གིས་ལང་ར་མེང་གོ་ཟེར་མི་ཨམ་ཅུ་ཀུ་ལི་གི་རིགས་དེ་ད་ལས་ཕར་འབྲུག་པའི་ཚོང་ཁྲོམ་ཚུ་ནང་བཀྲམ་སྤེལ་མ་འབད་བའི་ཧེ་མ་བརྟག་དཔྱད་ཚུ་འབད་དགོ་ནི་ཨིན་མས། ཏེ་རྩིས་དཔྱད་སྙན་ཞུ་ཚུ་དང་འཁྲིལ་བ་ཅིན་འབྲུག་ལུ་དངུལ་ཀྲམ་ས་ཡ་80དེ་ཅིག་གནས་པའི་ཨམ་ཅུ་ཀུ་ལི་མེ་ཊིག་ཊོན་1000ལྷགཔ་ཅིག་ནང་འདྲེན་འབད་དེ་ཡོདཔ་སྦེ་བཀོད་ནུག། དེ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་འགོ་དཔོན་ཅིག་གིས་སླབ་མི་ནང་དབང་འཛིན་དེ་གིས་ཚད་འཛིན་ལམ་ལུགས་ཚུ་ཡང་བཟོ་སྟེ་ཡོད་མི་དེ་ནང་ནང་འདྲེན་འབད་མི་ག་ར་ཨིན་རུང་ནང་འདྲེན་གྱི་གནང་བའི་ཆོག་ཐམ་གྱི་དོན་ལས་ཐོ་བཀོད་འབད་དགོཔ་ཨིན་མས། དེ་ལས་རྐྱངམ་ཅིག་སྨན་རྫས་མེད་པའི་ཨམ་ཅུ་ཀུ་ལི་གི་ཐོན་སྐྱེད་ཚུ་ནང་འདྲེན་འབད་ཆོགཔ་ཨིན་མས། དེ་མ་ཚད་དབང་འཛིན་དེ་གིས་སླབ་མི་ནང་འབྲུག་པའི་བཟའ་བཏུང་ཉེན་སྲུང་གི་དོན་ལས་ཐོན་ཤུགས་རེ་རེ་ལུ་བརྟག་དཔྱད་ཀྱི་གནས་ཚད་མ་འདྲཝ་རེ་ཡོད་ཟེར་ཨིན་མས། དེ་གིས་ཡང་མ་དོ་བར་བཟའ་འཐུང་ཉེན་སྲུང་གི་དོན་ལས་ཉེན་ཁ་ཡོད་པའི་ཐོན་ཤུགས་ཚུ་རྒྱལ་ཁབ་ནང་འཁོད་ལུ་བཀྲམ་སྤེལ་མ་འབད་བའི་ཧེ་མ་ས་མཚམས་ཁ་ལས་ར་བཀག་འཛིན་དང་ཡང་ན་ནང་འདྲེན་ཆ་མེད་དང་བཀག་ཆ་ཚུ་ཡང་འབད་ཚུགས་ནི་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབད་བ་ཅིན་རྒྱལ་སྤྱིའི་ལམ་ལུགས་མ་འདྲཝ་ཚུ་དང་འཁྲིལ་ཏེ་བཟའ་འཐུང་ཉེན་སྲུང་གི་ཐད་ཁར་ལྟ་རྟོག་ཚུ་ཡང་འབད་དོ་ཡོདཔ་ཨིན་མས། དེ་མ་ཚད་རྒྱལ་སྤྱིའི་ལམ་ལུགས་དེ་ཚུ་ལས་བརྟེན་བཟའ་འཐུང་ཉེན་སྲུང་གི་དབང་འཛིན་ཚུ་ལུ་གཙོ་བོའི་ཉེན་ཁ་ཡོད་པའི་ཐོན་ཤུགས་ཚུ་གི་གནས་སྡུད་ཚུ་ཐོབ་ཚུགས་པའི་ཁེ་ཕན་ཚུ་ཡོདཔ་ཨིན་མས། ཏེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ར་འབད་རུང་ཉེན་སྲུང་མེད་པའི་བཟའ་འཐུང་གི་རིགས་ག་ཅི་ར་འབད་རུང་དབང་འཛིན་དེ་ལུ་ཞུ་བ་འབད་དགོ་པའི་རྒྱབ་སྣོན་འབདཝ་ཨིན་མས། དེ་མ་ཚད་གསོ་བའི་ལྷན་ཁག་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཡང་བཟའ་འཐུང་ཉེན་སྲུང་གི་དོན་ལས་ལྟ་རྟོག་དང་བརྟག་དཔྱད་ཡར་དྲག་དེ་བཟུམ་སྦེ་ར་རྒྱལ་སྤྱིའི་ལས་སྡེ་ཚུ་དང་ཆ་མཉམ་འབྲེལ་འབད་དེ་ཡར་དྲག་བཏང་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཧཱ་གི་མི་སྡེ་ཚུ་གིས་ད་རེས་ཡོད་པའི་སོ་ནམ་ཞིང་ལམ་ཚུ་རྒྱུན་སྐྱོང་ལེགས་ཤོམ་སྦེ་མ་འབད་བ་ཅིན་དེ་ཤུལ་ལས་ཞིང་ལམ་གོང་འཕེལ་གྱི་མ་དངུལ་ཚུ་མི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་དེ་གིས་སྦེ་ཧཱ་གི་རྫོང་ཁག་ཚོགས་འདུ་གིས་མི་མང་གི་ཐོན་ཁུངས་ཚུ་སྣང་མེད་སྦེ་བཞག་མི་གི་འཁོར་ལམ་ཚུ་ཉམས་བཅོས་འབད་ནི་ནང་ལུ་འགྲོ་སོང་བཏང་མི་ཚུགས་ནི་ཨིནམ་ལས་ཏེ་མི་སྡེའི་ཁ་ཐུག་ལས་འགན་ཁུར་འབག་དགོཔ་འདུག་ཟེར་ཨིན་མས། ཏེ་ཐབས་ལམ་འདི་ཡང་མི་སྡེའི་བདག་དབང་ཡར་དྲག་བཏང་ནི་དང་མ་དངུལ་ཚུ་འཇོན་ཐང་ཅན་སྦེ་ལག་ལེན་འཐབ་ནི་ཡོདཔ་ངེས་གཏན་བཟོ་ནི་གི་དོན་ལུ་ཨིན་མས། གྲོས་ཐག་འདི་ཡང་འཕྲལ་གྱི་རྫོང་ཁག་ཚོགས་འདུ་ནང་འཐུས་མི་ཚུ་གིས་སོ་ནམ་ཞིང་ལམ་ཚུ་ལེགས་ཤོམ་སྦེ་རྒྱུན་སྐྱོང་མ་འབད་བའི་སྐོར་ལས་གྲོས་བསྡུར་འབད་བའི་ཤུལ་མ་བྱས་ནུག། ད་རེས་ཡོད་པའི་རྫོང་ཁག་གི་ཉམས་བཅོས་གན་རྒྱ་དང་འཁྲིལཝ་ད་མི་སྡེ་ཚུ་གིས་ཁོང་རའི་ཞིང་ལམ་ཚུ་ཉམས་བཅོས་འབད་ནི་གི་དོན་ལས་སྡེ་ཚན་ཅིག་བཟོ་དགོཔ་སྦེ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཆུའི་གཡུར་བ་སེལ་ནི་དང་ཆུ་བྱ་ཚུ་ཉམས་བཅོས་དུམ་གྲ་རེ་འབད་ནི་ཚུ་བརྩིས་ཏེ་དུས་རྒྱུན་གྱི་ཉམས་བཅོས་ཚུ་འབད་དགོ་ནི་ཨིན་མས། དེ་གིས་སྦེ་ད་རེས་སྡེ་ཚན་ཚུ་གིས་ལོ་གཅིག་ནང་ཉམས་བཅོས་ཚར་གཉིས་དེ་རེ་འབད་དོ་ཡོདཔ་མ་ཚད་ལ་ལུ་ཅིག་ནང་ལམ་གྱི་གནས་སྟངས་དང་འཁྲིལ་ཏེ་ཟླཝ་གསུམ་གྱི་བར་ན་ཚར་རེ་འབད་དོ་ཡོདཔ་ཨིན་མས། ཏེ་འཐུས་མི་ཚུ་གིས་འབད་བ་ཅིན་མི་སྡེ་ལ་ལུ་ཅིག་གིས་ཁོང་རའི་ཞིང་ལམ་ཚུ་ལེགས་ཤོམ་སྦེ་ར་ཉམས་བཅོས་འབད་དོ་ཡོད་རུང་ལ་ལུ་ཅིག་གིས་རྫོང་ཁག་གི་ཧོངས་ལས་དྲན་གསོ་ལོག་ཅི་ར་འབད་རུང་འགན་ཁུར་མ་འབག་པར་འདུག་ཟེར་ཨིན་མས། ང་བཅས་ཀྱི་སོ་ནམ་ཞིང་ལམ་སོངམ་ད་ལུ་དེ་ལུ་བདག་འཛིན་འབད་མི་ཅིག་ལེགས་ཤོམ་མེད་པ་ལས་བརྟེན་ཏེ་འབདཝ་ད་ལུ་ཏེ་དུས་ཅི་སེལ་ཏེ་གིས་སྦེ་སང་ཕོད་སོངམ་ད་ལུ་ད་རུང་ལམ་འདི་ཚུ་ག་ར་ཉམས་བཅོས་འབད་དགོ་པས་ཏེ་ཐོན་ཏེ་ཡོདཔ་ལས་བརྟེན་ཏེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒེད་འོག་ནང་ལུ་ཐོབ་ཡོད་པའི་གི་གནང་སྦྱིན་འདི་ཏེ་ད་མང་ཤོས་ཅིག་ཨ་ནཱ་འགྱོཝ་ད་ལུ་ཏེ་ཁག་ཆེ་གི་ལས་སྣ་སོ་སོ་ལུ་ག་ཅི་ནང་ལུ་ཡང་ཏེ་གཏང་མི་ཚུགས་པས་ཟེར་ཞུ་ནི། ད་རུང་འཐུས་མི་ཚུ་དང་འཁྲིལཝ་ད་ཉམས་བཅོས་ཚུ་དུས་རྒྱུན་དུ་མ་འབད་མི་ལུ་བརྟེན་ལམ་གྱི་གནས་སྟངས་འདི་མགྱོགས་སུ་ཅིག་སྦེ་སྐྱོ་སུ་ཐལ་དོ་ཡོདཔ་ལས་གཞུང་གིས་འགྲོ་སོང་ཐེབས་བཏང་དགོཔ་ཐོན་མས་ཟེར་ཨིན་མས། དེ་གིས་སྦེ་ཞིང་ལམ་གཅིག་གི་དོན་ལས་འགྲོ་སོང་ལོག་ཅི་ར་བཏང་དགོཔ་ཐོན་མི་དེ་གིས་གཞན་མི་གོང་འཕེལ་གྱི་ལས་སྣ་ཚུ་གི་དོན་ལས་མ་དངུལ་ཚུ་མར་ཕབ་འགྱོཝ་མས་ཟེར་བཤད་ཅི། དེ་འབདཝ་ལས་འགན་འཁྲི་ཡར་དྲག་བཏང་ནི་གི་དོན་ལུ་རྫོང་ཁག་ཚོགས་འདུ་གིས་ད་ལས་ཕར་ཞིང་ལམ་རྒྱུན་སྐྱོང་དང་འབྲེལ་བའི་འགན་ཁུར་ཚུ་ལེགས་ཤོམ་སྦེ་མ་འབག་མི་མི་སྡེ་ཚུ་ལུ་གཙོ་རིམ་མི་བཟུང་ནི་སྦེ་གྲོས་ཐག་བཅད་དེ་འདུག། གལ་སྲིད་ཀྱི་བཟོ་ཁྲིམས་དང་འཁྲིལ་ཏེ་སྦེ་ཁོང་གིས་ལཱ་འདི་མ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་ནཱ་ལས་ཕར་མི་སེར་ལུ་ཏེ་ད་ལམ་གྱི་ནང་ལུ་དགོ་པའི་གི་མ་དངུལ་ལགས་ཉམས་བཅོས་འབད་དགོ་པས་ལོ། དེ་བཟུམ་སྦེ་ཏེ་ད་རུང་ཕར་དང་ཚུར་ལས་ཀྱི་ཏེ་རྒྱ་སྐྱེད་དང་དེ་ཚུ་འབད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་རྒེད་འོག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྫོང་ཁག་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ད་ཨ་ནི་གི་མ་དངུལ་གྱི་ཞབས་ཏོག་འདི་མ་ཕུལ་ནི་སྦེ་ང་བཅས་ཀྱིས་ད་རིས་གྲོས་ཐག་འདི་ཉེ་སྦེ་བཅད་ཅི་ཟེར་ལགས། སོ་ནམ་པ་ཚུ་གིས་སོ་ནམ་གྱི་ལཱ་དང་རྒྱུན་འགྲུལ་འཐབ་ནི་གི་དོན་ལུ་ཞིང་ལམ་ཚུ་ལུ་བརྟེན་དོ་ཡོདཔ་ལས་རྫོང་ཁག་ཚོགས་འདུ་གིས་ཞིང་ལམ་གསརཔ་སེལ་ནི་འདི་ཁག་ཆེ་དོ་བཟུམ་སྦེ་ར་ད་རེས་ཡོད་མི་ཚུ་རྒྱུན་སྐྱོང་འཐབ་ནི་འདི་ཡང་གལ་ཆེ་ཟེར་ཨིན་མས། ཏེ་ཐབས་ལམ་འདི་ལས་བརྟེན་མི་སྡེ་བདག་དབང་ཚུ་ཡར་དྲག་བཏང་སྟེ་དེ་བཟུམ་མའི་དཀའ་ངལ་ཡོད་མི་གཞན་མི་རྫོང་ཁག་ཚུ་ལུ་ཡང་དཔེ་སྟོན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་གི་མི་སྡེ་འགོ་ཁྲིདཔ་ཚུ་གིས་ཏེ་བཀྲ་ཤིས་སོ་ནམ་བཀྲམ་སྤེལ་ལས་སྡེ་ལུ་པམ་ལུ་ཡོད་པའི་སོ་ནམ་བླུགས་ས་གི་མཐུན་རྐྱེན་ནང་ལས་ཞབས་ཏོག་ཚུ་ཏེ་དུས་ཡུན་ཆུ་ཚོད་24གི་རིང་བྱིན་དགོ་པའི་ཞུ་བ་འབད་ནི་སྦེ་གྲོས་ཐག་བཅད་དེ་འདུག། ཏེ་དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་སོ་ནམ་བླུགས་ས་གི་མཐུན་རྐྱེན་འདི་ཤར་ཕྱོགས་རྫོང་ཁག་བཞི་དང་ཏེ་མཐུད་འབྲེལ་འབད་མི་གི་གཞུང་ལམ་ཁ་ལུ་ཆགས་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་ཁེ་ཕན་སྦོམ་བྱུང་ཟེར་ཨིན་མས། ད་རེས་མཐུན་རྐྱེན་འདི་ནང་ལས་ཞབས་ཏོག་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་10ཚུན་བྱིན་དོ་ཡོདཔ་ཨིན་མས། མ་གཞི་གློ་བུར་གྱི་གནས་སྟངས་ནང་རྒྱུན་འགྲུལ་འཐབ་མི་ཚུ་ལུ་འབད་བ་ཅིན་དུས་ཚོད་འདི་གི་ཤུལ་ལས་ཡང་བྱིན་དོ་ཡོདཔ་ཨིན་མས། ཨིན་རུང་ས་གནས་ཀྱི་མི་ཚུ་དང་འཁྲིལཝ་ད་ཞབས་ཏོག་འདི་མི་ག་ར་ལུ་ཉིན་ནུབ་དང་བརྗེས་ཏེ་བྱིན་དགོཔ་འདུག་ཟེར་བཤད་ཅི། དེ་གིས་སྦེ་མི་སྡེ་འགོ་ཁྲིདཔ་ཚུ་གིས་གནད་དོན་འདི་འཕྲལ་གྱི་རྫོང་ཁག་ཚོགས་འདུ་ནང་ཞུ་བ་འབད་དེ་འདུག། ད་རུང་ཁོང་ཆ་ཁྱབ་ཀྱིས་སོ་ནམ་བླུགས་སའི་མཐུན་རྐྱེན་འདི་ནང་མེ་རླུང་རྒྱ་གཟི་ཚུ་ལངམ་སྦེ་མེད་པའི་སྐོར་ལས་ཡང་ཞུ་བ་འབད་ནུག། ཏེ་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་མེ་རླུང་རྒྱ་གཟི་ཚུ་ལས་སྡེ་ཚུ་ལུ་བཀྲམ་དོ་ཡོདཔ་ལས་མི་ཚུ་ཐབས་ར་མེད་པར་གོང་ཚད་མཐོ་སུ་སྦེ་སྤྲོད་དེ་ཉོ་དགོཔ་ཐོན་ཏེ་འདུག་ཟེར་ཨིན་མས། ད་ང་བཅས་ར་གི་ནཱ་བཀྲ་ཤིས་སྒང་རྫོང་ཁག་རྐྱངམ་ཅིག་མེན་པར་བཀྲ་ཤིས་གཡང་རྩེ་མོང་སྒར་བསམ་རྫོང་ཁ་བརྒྱུད་འདྲེན་འཐབ་མི་ཚུ་འབད་དེ་འབད་རུང་ཡང་ད་གནམ་ནུབ་མོ་དཀའ་ངལ་ཐོན་པའི་གི་ནམ་དུས་ནང་ལུ་ད་ཆུ་ཚོད་10ལས་ད་འདི་སྒོ་བསྡམས་པའི་སྒང་ལས་ད་ས་སྣུམ་ལེན་ས་གི་ས་གོ་ག་ཏེ་ཡང་མེད་ནི་འདི་གིས་ད་མི་སེར་མང་ཤོས་ཅིག་དེ་སྦེ་དཀའ་ངལ་བྱུང་སྟེ་ཡོད་པ་ལས་བརྟེན་ཏེ་གིས་ད་ད་རིས་ང་ནཱ་རྫོང་ཁག་ཚོགས་འདུ་ནང་ལུ་ད་གྲོས་འབུལ་གཙོ་བོ་འདི་ད་ང་བཅས་ར་གི་ཞབས་ཏོག་འདི་དུས་ཡུན་24གྱི་ནང་ལུ་ལགས་ད་ཕུལ་དགོ་པའི་ད་དེ་སྦེ་གྲོས་འབུལ་ཕུལ་ཏེ་ཡོད་ཞུ་ནི་ཨིན་ལགས། ཁོང་ཚུ་གིས་ད་པེ་ཊོལ་པམཔ་ལས་ད་ཨ་ནི་ལེནམ་ད་ལུ་ད་1045དེ་ཅིག་འགྱོཝ་མས་ཟེར། ད་དེ་ལས་ཨ་ནི་ད་སོ་སོ་ཨེ་ཇེནཊ་ནང་ལས་འབད་བ་ཅིན་ད་1400ཡང་ཅིན་1300ཨ་ནི་ཨ་ནེམ་ཅིག་འགྱོཝ་མས་ཟེར། ག་དེ་སྦེ་སྨོ་ཟེར་ཁྱེད་ཚུ་གིས་ད་དྲི་བ་ཅིག་ད་རྫོང་ཁག་ཚོགས་འདུ་ནང་ལུ་ཡང་ད་ཞུ། ཡང་ཅིན་ད་འབྲེལ་བ་ཡོད་པའི་གི་ད་ཨ་ནི་འགོ་དཔོན་དང་གཅིག་ཁར་ད་དྲི་བ་ཅིག་བཀོད། ཨ་ནི་འདི་ཚུ་ད་ཁྱེད་ཚུ་གིས་འབད་དགོཔ་ཅིག་འདུག་ཟེར། ཨ་ནི་བཟུམ་ད་མི་སེར་འདི་ཚུ་གིས་ད་དྲི་བ་བཀོད་མི་ཐོན་ཡི་ཟེར་ཞུ་ནི། ད་གྲུབ་འབྲས་ཅིག་ཐོན་འོང་ཟེར་ད་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ནཱ་ལུ་མེ་ལོང་བྱ་རྫི་འདི་ང་བཅས་སྤྱིར་བཏང་མི་སེར་འདྲ་མཉམ་སྦེ་ཏེ་ཞབས་ཏོག་སྤྲོད་མ་ཚུགས་པའི་གི་གནས་སྟངས་ཅིག་ལས་ང་བཅས་ཀྱིས་ལས་རིམ་ཤེས་རྟོགས་ཞུ་ཡི་ཟེར་ཞུ་ནི། ང་རའི་གི་ཧོངས་ལས་འབད་རུང་ཅིག་ད་ལ་ལུ་ཨེ་ཇེནཊ་འདི་འབག་ཏེ་ནཱ་ཡོད་ཅིན་ང་བཅས་ཨེ་ཇེནཊ་ཚུ་གིས་ལེན་འབག་སྦེ་འབད་བའི་སྒང་ལས་ང་བཅས་མི་སེར་ཉམ་ཆུང་ཤོས་འདི་ཚུ་གིས་ཏེ་ཞབས་ཏོག་འདི་ནཱ་ང་བཅས་ཀྱི་མེ་ལོང་ང་བཅས་ཀྱི་བི་ཨོ་ཌི་ནང་ལས་ལེན་མ་ཚུགས་པའི་གི་ཏེ་དཀའ་ངལ་མེད་ནི་འདུག་ཟེར་ཞུ་ནི་ལགས། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་བཀྲ་ཤིས་ས་སྣུམ་བཀྲམ་སྤེལ་ལས་སྡེ་ལུ་ཞུ་བ་འབད་ནི་སྦེ་ཐག་བཅད་ནུག། ཨིན་རུང་བཀྲ་ཤིས་ས་སྣུམ་བཀྲམ་སྤེལ་ལས་སྡེ་ནང་ལས་འགོ་དཔོན་ཅིག་གིས་སླབ་མི་ནང་ཞབས་ཏོག་ལེན་མི་ཚུ་ཉུང་སུ་ཅིག་ལས་བརྒལ་མེདཔ་ལས་དུས་ཡུན་ཆུ་ཚོད་24གི་རིང་ལུ་བྱིན་ནི་འདི་ལོ་གཉིས་ཀྱི་ཧེ་མ་ལས་མཚམས་འཇོག་འབད་ཡི་ཟེར་ཨིན་མས། ད་རུང་འགོ་དཔོན་འདི་གིས་བཤད་མི་ནང་ལས་བྱེདཔ་ཚུ་ལུ་དུས་ཐོག་གི་འཐུས་ཚུ་བྱིན་དགོ་མི་དང་ཉེན་སྲུང་གི་གནད་དོན་ཚུ་ལས་བརྟེན་ཞབས་ཏོག་འདི་ཉིན་ནུབ་དང་བརྗེ་སྟེ་བྱིན་མི་ཚུགས་ཟེར་ཨིན་མས། ཨིན་རུང་རྫོང་ཁག་ཚོགས་འདུ་ལས་གཞུང་འབྲེལ་གྱི་ཡི་གུ་ཅིག་ཐོབ་པའི་ཤུལ་མ་གནད་དོན་འདི་གྲོས་བསྟུན་འབད་འོང་ཟེར་བཤད་ཅི། དེ་ལས་མེ་ལོང་བྱ་རྫི་གི་ཐད་ཁར་མོང་སྒར་ལུ་ཡོད་པའི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལུང་ཕྱོགས་ཡིག་ཚང་གིས་བཤད་མི་ནང་གོང་ཚད་འདི་ཚོང་འབྲེལ་དང་བཟོ་གྲྭའི་བཅའ་ཡིག་དང་སྒྲིག་གཞི་2023ཅན་མ་དང་འཁྲིལ་ཏེ་མི་སྡེ་འགོ་ཁྲིདཔ་ཚུ་གིས་གཏན་འཁེལ་བཟོ་དགོ་ཟེར་ཨིན་མས། ཨིན་རུང་ཡིག་ཚང་འདི་དང་འཁྲིལཝ་ད་གོང་ཚད་ཀྱི་དཀའ་ངལ་ཚུ་ས་གནས་གཞུང་དང་མཉམ་འབྲེལ་འབད་དེ་སེལ་འོང་ཟེར་བཤད་ཅི། ད་རེས་བཀྲ་ཤིས་སྒང་རྫོང་ཁག་ནང་མེ་ལོང་བྱ་རྫི་བཀྲམ་ནི་གི་དོན་ལས་ཆོག་ཐམ་བཅང་མི་ལས་སྡེ་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་ཡུན་བརྟན་གོང་འཕེལ་གྱི་འཐུས་མ་ཕོག་པའི་ཧོ་མི་ལུང་ཕྱོགས་ཀྱི་ལྟ་བཤལཔ་ཚུ་གིས་མགྱོགས་པ་ར་རིན་ཆེན་སྡིངས་ལས་བརྒལ་ཏེ་ཏེ་ས་གོ་གསརཔ་ཚུ་ནང་ལུ་འགྱོ་ཆོག་ནི་ཨིན་མས། དེ་ཡང་ས་མཚམས་ཁྲོམ་འདི་ཕར་ཚུར་རྒྱུན་འགྲུལ་འཐབ་ས་ཅིག་སྦེ་མེན་པར་ལྟ་བཤལ་གྱི་ས་གོ་ཅིག་སྦེ་བཟོ་སྟེ་ས་གནས་ཀྱི་དཔལ་འབྱོར་འདི་ཡར་དྲག་གཏང་ནི་གི་དོན་ལུ་ཨིན་མས། ད་རེས་འབད་བ་ཅིན་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལུང་ཕྱོགས་ཀྱི་ལྟ་བཤལཔ་ཚུ་རིན་ཆེན་སྡིངས་ཀྱི་རྒྱལ་སྲུང་ལས་བརྒལ་ཏེ་འགྱོ་མི་ཆོག་དོ་ཡོདཔ་ཨིན་མས། ཨིན་རུང་སྤྱི་ཟླ་དགུ་པའི་ནང་ལས་ཁོང་ཆ་ཁྱབ་ཀྱིས་མི་ལ་རས་པ་ལྷ་ཁང་དང་སྤ་ཆུ་སྐྱེ་ལྡན་ལྟ་བཤལ་ས་ཁོངས་ཚུ་ནང་འགྱོ་ཚུགས་ནི་ཨིན་མས། ཏེ་མི་ལ་རས་པ་ལྷ་ཁང་འདི་རིན་ཆེན་སྡིངས་ལས་ཀི་ལོ་མི་ཊར་15དེ་ཅིག་གི་ས་ཁར་དང་སྤ་ཆུ་འདི་ཕུན་ཚོགས་གླིང་ལས་དུས་ཡུན་ཆུ་ཚོད་གཅིག་དེ་ཅིག་འགྱོ་དགོ་པའི་ས་ཁར་ཆགས་ཏེ་འདུག། ཁོང་ཆ་ཁྱབ་ཡང་ལྟ་བཤལ་ལས་རིམ་གྱི་གྲངས་སུ་སྦེ་འོང་དགོ་པའི་ཁར་ལྟ་བཤལ་ལམ་སྟོན་པ་ཅིག་ཡང་འཁྱིད་དགོ་ནི་ཨིན་མས། ཏེ་ལམ་ལུགས་གསརཔ་གི་སྐོར་ལས་གོ་བ་ལེན་ནི་གི་དོན་ལས་ལམ་སྟོན་པ་60དེ་ཅིག་དང་ལྟ་བཤལ་ལས་སྡེ་དེ་བཟུམ་ཟ་ཁང་གི་ཇོ་བདག་དང་འགོ་དཔོན་ཚུ་གིས་ཁ་ཙ་ཕུན་ཚོགས་གླིང་ལུ་སྦེ་གོ་བརྡའི་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཁོང་ཆ་ཁྱབ་ཀྱིས་བཤད་མི་ནང་ད་ལས་ཕར་ཕུན་ཚོགས་གླིང་འདི་རྒྱུན་འགྲུལ་འཐབ་སའི་ས་གོ་ཅིག་རྐྱངམ་ཅིག་མེན་པར་ལྟ་བཤལཔ་འོང་སའི་ས་གོ་ཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་དུས་ཡུན་ཆུ་ཚོད་24གི་རིང་ཡུན་བརྟན་གོང་འཕེལ་གྱི་འཐུས་ཡངས་ཆག་བཏང་མི་དེ་གིས་ཟ་ཁང་གི་ཚོང་ལཱ་ཚུ་ལུ་ཕན་ཐོགས་ཏེ་ཡོདཔ་སྦེ་མཐོང་ནུག། དེ་མ་ཚད་ད་རེས་ཀྱི་ཐབས་ལམ་ལས་བརྟེན་ས་གནས་ཀྱི་དཔལ་འབྱོར་འདི་ཧེང་སྐལ་ར་ཡར་དྲག་བཏང་ཚུགས་པའི་རེ་བ་འདུག། ཕུན་ཚོགས་གླིང་གི་ཁྲོམ་ཚུ་འདི་འབད་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་སྨོ་ལགས་ཨེན་ཊི་རི་པོའིནཊ་འབདཝ་ད་ལུ་སྨོ་ལགས་ད་རྒྱལ་སྤྱི་གི་མི་འབད་རུང་འདྲ་ཨིན་ཌི་ཡན་གྱི་འབད་རུང་འདྲ་རི་ཇི་ནཱལ་འབད་རུང་འདྲ་ལགས། ཨ་ནི་འབདཝ་ད་ང་བཅས་ཀྱི་ད་ང་བཅས་ཨེགསི་ཊེན་ཤཱན་ཊུ་ཊིལ་མི་ལ་རས་པ་གི་མེན་པ་ད་ཚུན་ཚོད་སྨོ་ལགས་འབད་བ་ཅིན་ཏེ་ཨ་ནི་གི་གནས་སྟངས་འདི་ད་ལྟོ་ཧེ་མ་གནམ་མེད་ས་མེད་མ་བདེ་བས་ལགས། ཊིལ་རིན་ཆེན་སྨོ་ལགས་རིན་ཆེན་སྡིངས་མེན་སྨོ་ལགས། ཨ་འབདཝ་ད་ལུ་ད་ལས་ཕར་མི་ལ་རས་པ་ཚུན་ཚོད་སྐྱེལ་ཚུགས་འགྱོ་ཅིག་འབད་བ་ཅིན་ང་བཅས་ཀྱི་ལམ་སེལ་འབད་རུང་འདྲ་སྨོ་ལགས། ང་བཅས་ཀྱི་ཚོང་འབད་རུང་འདྲ་སྨོ་ལགས། ནཱ་འོང་མི་འབད་རུང་འདྲ་ད་ནཱ་གི་ཕུན་ཚོགས་ནང་སྡོད་མི་གི་ལགས་ང་བཅས་ཀྱི་དཔལ་འབྱོར་ལུ་ཏེ་ལྷན་ཐབས་ཅིག་མི་འབྱུང་ག་ཟེར་ལགས། ཏེ་ལམ་ལུགས་གསརཔ་འདི་ཡང་ལྟ་བཤལཔ་ཚུ་ཐོ་བཀོད་ལམ་སྟོན་འབད་ནི་དེ་ལས་ལྟ་རྟོག་འབད་ནི་ཚུ་བརྩིས་ཏེ་གནས་ཚད་ཅན་གྱི་བྱ་སྒོའི་ལམ་ལུགས་བརྒྱུད་དེ་འཛིན་སྐྱོང་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཀྲོང་གསར་རྫོང་ཁག་བྲག་སྟེང་རྒེད་འོག་ལྕང་རི་གཡུས་ཁ་གི་མི་ཚུ་ལུ་ཏེ་ཨེ་མ་གི་ལཱ་འདི་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་སོ་ནམ་པ་ཚུ་གིས་ཧེ་མ་རྐྱངམ་ཅིག་མེན་པར་ཏེ་ཨེ་ཅ་ཚུ་ཡང་བཙོང་སྟེ་འོང་འབབ་བཟོ་ཚུགས་དོ་ཡོདཔ་ཨིན་མས། ཏེ་ཨིན་རུང་དུས་ཅི་སྤྱི་ཟླ་4པའི་ནང་ལུ་སེརཝ་རྐྱབ་མི་དེ་གིས་ཨེ་ཅ་ཚུ་མེདཔ་བཏང་ཡོདཔ་ལས་ཁྱིམ་གུང་པ་20ལྷགཔ་ཅིག་ལུ་ཐོ་སྦོམ་སྦེ་ར་ཕོག་སྟེ་འདུག། ཀྲོང་གསར་རྫོང་ཁག་ནང་ལྕང་རི་གཡུས་ཚན་འདི་ཧེ་མ་ཧ་སུ་ཅིག་སྦེ་སྡོད་མི་མི་སྡེ་ཅིག་ཨིན་མས། ཏེ་སོ་ནམ་པ་ཚུ་གིས་ཧེ་མ་ཚུ་ཡང་ཁོང་རའི་དོན་ལུ་རྐྱངམ་ཅིག་མེན་པར་ཉེ་འདབས་ཀྱི་ས་གནས་དང་རྫོང་ཁག་ཚུ་ནང་ལས་ཕར་བཙོང་ནི་གི་དོན་ལས་ཡང་བཏབ་དོ་ཡོདཔ་ཨིན་མས། ཨིན་རུང་དུས་ཅི་སེརཝ་རྐྱབ་མི་དེ་གིས་ཨེ་ཅ་ཧ་ལམ་ཅིག་ར་མེདཔ་བཏང་ཡོདཔ་ལས་ཨེ་ཅ་གིས་མ་དོ་བར་ཧེ་མ་གི་ཐོན་ཤུགས་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་འདུག། ཏེ་སོ་ནམ་པ་ཚུ་དང་འཁྲིལ་བ་ཅིན་ཨེ་ཅ་བཙོང་མི་ལས་ཐོབ་པའི་འོང་འབབ་འདི་ལྕང་ལཱ་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་དོ་ཟེར་བཤད་ཅི། ལྕངམ་དང་མགུ་ཏོ་དང་དེ་འབདཝ་ད་ཏེ་ཧ་ལམ་ལྕངམ་འདི་ཤུགས་མཐོ་སུ་ཅིག་ཐོབ་པས་ལགས་ཤིང། ད་འདི་ཅིག་ཤུགས་ཏེ་འདི་ཏེ་ལྕངམ་འདི་ཡང་གནམ་མེད་ས་མེད་ཅིག་ཐོན་ཤུགས་ཅིག་མ་ཐོན། ཏེ་ཨ་ནི་སེརཝ་གིས་འདི་འབད་ནི་འདི་གིས་ཏེ་གནམ་མེད་ས་མེད་ཅིག་འོང་འབབ་ཅིག་མ་འོང་ཟེར་ཞུ་ནི། ཤིང་འདི་དེམ་ཅིག་མིན་འདུག་ལགས། ཤིང་འདི་ཧ་ལམ་ཅིག་ཐོན་ནི་མས་ལགས། ཏེ་སེརཝ་གིས་པུ་ར་དྭངས་མ་རྒྱལ་རབས་ཅིག་བཏང་སྦེ་སྦེ་ཏེ་ཨ་ནི་ལོག་སྟེ་ཧུ་ཅིག་བཞག་སྟེ་ལགས། ཨ་ནི་ཧུ་ཅིག་བཞག་ཞིནམ་ལས་ཨ་ཙི་ཅིག་བཙོང་ཐོབ་ཅི། མེན་པ་ཅིན་50 60དེ་ཅིག་ཨ་ནི་ཅིག་ཐོབ་ལགས། གང་མ་ཐོབ་ལགས། དེ་ཅིག་སྟོང་60ཐམ་དེ་ཅིག་ཐོབ་ཅི་ལགས། ཏེ་སོ་ནམ་པ་ཚུ་དང་འཁྲིལ་བ་ཅིན་མཁོ་འདོད་བཀོད་མི་མང་སུ་སྦེ་ཡོདཔ་ལས་ཧེ་མ་གི་ལཱ་འདི་བྱ་སྦོམ་སྦེ་ར་འབད་དོ་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་འབུཔ་དང་ནད་གཞི་ཚུ་གི་ཐད་ཁར་སོ་ནམ་གྱི་ཐབས་ལམ་དྲག་ཤོས་ཚུ་བརྒྱུད་དེ་འཛིན་སྐྱོང་འཐབ་ཚུགས་དོ་ཡོད་རུང་སེརཝ་བཟུམ་མའི་རང་བཞིན་གྱི་རྐྱེན་ངན་ཚུ་འབད་བ་ཅིན་འབད་ཐབས་ག་ནི་ཡང་མིན་འདུག་ཟེར་ཨིན་མས། མ་གཞི་དུས་ཅི་སྟབས་མ་བདེཝ་ཚུ་ཐོན་ཏེ་ཡོད་རུང་སོ་ནམ་པ་ཚུ་གིས་ཧེ་མ་གི་ལཱ་འདི་འཕྲོ་མཐུད་དེ་ར་འབད་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དངུལ་རྩིས་བློན་པོ་གིས་གསུངས་མི་ནང་དུས་ཅི་སྤྱི་ཟླ་7པའི་ནང་ལུ་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་འདི་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཉེར་མཁོ་བའི་ནང་འདྲེན་གྱི་རིན་གོང་ཚུ་བདའ་ཟུན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ཕུན་ཚོགས་གླིང་ལུ་དུས་ཡུན་ཆུ་ཚོད་24གི་ནང་འཁོད་འོང་མི་ལྟ་བཤལཔ་ཚུ་ད་རེས་རིན་ཆེན་སྡིངས་ལས་བརྒལ་ཏེ་འགྱོ་མི་ཆོག་དོ་ཡོདཔ་ཨིན་རུང་ཏེ་མཇུག་པ་ར་མི་ལ་རས་པ་ལྷ་ཁང་དང་སྤ་ཆུ་སྐལ་ལྡན་ལྟ་བཤལ་ས་ཁོངས་ཚུ་ནང་ལུ་འགྱོ་ཆོག་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཁ་ཐུག་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་འགེངས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་27གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་མནའམ་གཏོང་ལེན་འབད་ནི་དེ་ལས་དུར་ས་བཅག་ནི་དང་ཏེ་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་28ཕྱི་པའི་29གཟའ་ལྷགཔ་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་སྐྱེ་ཤིང་མེ་ཏོག་བཙུགས་ནི་ས་གཞི་དང་འབྲུ་ནོར་ཕྱི་ཁར་བཙོང་ནི་དང་ཏེ་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་དྲུག་པའི་གནམ་གང་ལས་རང་ཟླ་བདུན་པའི་ཚེས་5་སྤྱི་ཟླ་བརྒྱད་པའི་སྤྱི་ཚེས་12་ལས་17་ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་ Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་ 77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་ཡོངས་ཁྱབ་ནང་བཞུགས་སྦེ་ར་སེལ་ཁུངས་སེལ་གྱི་ལས་རིམ་ནང་ལུ་དྲི་ལན་གྱི་གོ་སྐབས་ཅིག་ཞུ་སྦེ་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར། ད་ད་ཅི་གནས་ཚུལ་གྱི་ཧེ་མ་གཟིགས་མི་ཚུ་གིས་ལེགས་ཤོམ་སྦེ་ར་མཁྱེན། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་དེ་གི་འཕྲོ་མཐུད་ཨིན་ཟེར་ཞུ་ནི་ལགས། ད་ཅི་ལོ་ལྟར་རྩིས་ཞིབ་སྙན་ཞུ་ཅིག་བཏོན། ལོ་ལྟར་རྩིས་ཞིབ་སྙན་ཞུ་གི་བཅུད་དོན་ཚུ་ཏེ་རོགས་སྤྱི་ཚོགས་ཀྱི་དམངས་གཙོ་ཚོགས་ཆུང་གིས་སྦེ་སྤྱི་ཚོགས་ནང་ལུ་ཚུར་གསུང་གྲོས་གནང་སྦེ་འབད་ནི་ཡོདཔ་ལགས། ང་བཅས་ལེགས་ཤོམ་སྦེ་ར་བལྟ་དོ་ཟེར། ཅི་རོགས་སྤྱི་ཚོགས་ཀྱི་འཐུས་མི་ཚུ་གིས་གསུང་གྲོས་གནང་འབདཝ་ད་ལུ་ཏེ་ཨ་ནི་རྩོད་རྙོག་གི་རིམ་པ་ཚུ་ཐང་ཐིག་ཅིག་སྦེ་ཡོད་ནི་དེ་གིས་ལོ་ལྟར་གྱི་རིམ་གྲོ་ཨིན་ཟེར་སྐྱོན་བརྗོད་ཅིག་འབདཝ་མས་ཟེར། ང་བཅས་ར་གིས་བལྟཝ་ད་འདི་རིམ་གྲོ་ར་འདི་མེན་པས། འགན་ཁུར་དང་འགན་འཁྲི་དམ་དམ་སྦེ་བཀལ་བའི་གི་ཏེ་རྟགས་མཚན་སྦོམ་ཅིག་ཨིན་པས། ཨ་ནི་སྦེ་མཇལ་དོ་ཟེར། ཨིན་རུང་དྲི་བ་འདི་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་མི་ལས་བརྟེན་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མི་མང་གི་གཙུག་སྡེ་ཁག་ལས་སྡེ་ཁག་ནང་ལས་ཕར་འགན་ཁུར་དང་འགན་འཁྲི་བཀལ་ནི་ནང་ལུ་ཕན་ཅིག་ཐེབས་སྦེ་ཐོགས་དོ་ག་ཟེར་ཏེ་དོགས་པ་རེ་ཆགསཔ་མས་ཟེར། ཕན་ཅིག་ཐོགས་དོ་ག་ཟེར། ད་ཕན་ཐེབས་སྦེ་ཐོགས་དགོ། རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞིབ་རྟོག་བྱུང་མི་དང་འཁྲིལ་ཏེ་གིས་སྦེ་གྲོས་འདེབས་བཀོདཔ་མས། གྲོས་འདེབས་ཚུ་བསྟར་སྤྱོད་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་དོ་ཟེར། ཨ་ནི་འབདཝ་ད་སྤྱི་ཚོགས་ནང་གསུང་གྲོས་གནང་མི་ལས་བརྟེན་ཏེ་གིས་སྦེ་ཨ་ནི་བསྟར་སྤྱོད་འབད་ནི་ནང་ཕན་ཅིག་ཐོགས་དོ་ག་ཟེར། ཕན་མ་ཐོགསཔ་འདྲཝ་ཅིག་འབད་བ་ཅིན་སྤྱི་ཚོགས་ཀྱི་ནང་ལས་ཕར་ཐེབས་ཅིག་རྩིས་ཞིབ་ལུ་ཏེ་ལྷན་ཐབས་འབད་རུང་རྩིས་ཞིབ་ལུ་རྒྱབ་སྐྱོར་འབད་རུང་ག་ཅི་མཛད་དགོཔ་འདུག་ག་ཟེར་མི་ཅིག་མནོ་བསམ་བཏང་དོ་ཟེར་ལགས། ཨ་ནི་ནི། ལགས་སོ། བཀའ་དྲིན་ཆེ་ཕུན་ཚོགས། ད་རྩིས་ཞིབ་སྙན་ཞུ་སྤྱི་ཚོགས་ནང་ལུ་གསུང་གྲོས་གནངམ་ད་ལུ་འདི་གི་ཧེ་མ་ར་རྟགས་མཚན་འདི་ག་ཅི་སྟོནམ་ཨིན་ན་ང་བཅས་ཧ་གོ་འདི་གལ་ཆེ་ཟེར་མནོཝ་མས། གཅིག་འདི་རྩིས་ཞིབ་དབང་འཛིན་གྱི་སྙན་ཞུ་ལོ་ལྟར་སྙན་ཞུ་ཡར་ལུ་གསུང་གྲོས་གནང་འབདཝ་ད་ལུ་ constitutional significance རྩ་ཆེན་གྱི་དོན་ཆེན་དང་རྩ་ཁྲིམས་ཆེན་མོ་གི་དོན་ཆེན་དང་རྩ་ཆེན་གྱི་རྟགས་མཚན་ཅིག་སྟོནམ་ཨིན་ཟེར་ཞུ་ནི། གཅིག། ཏེ་རྟགས་མཚན་གཅིག་འདི་སྤྱི་ཚོགས་དང་རྒྱལ་གཞུང་རྩིས་ཞིབ་དབང་འཛིན་གཉིས་མཉམ་རུབ་ཀྱི་ཐོག་ཁ་ལས་གཞུང་སྐྱོང་ལེགས་ལྡན་དང་གཞུང་སྐྱོང་ལེགས་བཅོས་འབད་དགོ་པའི་གི་རྟགས་མཚན་ཅིག་སྟོནམ་ཨིན་ཟེར་ཞུ་ནི་ལགས། རྟགས་མཚན་འདི་སྨོ་ཤིག་ལགས། ད་འདི་གི་དམིགས་པ་ངོ་མ་ར་ད་ང་བཅས་ཀྱི་འཆར་གཞི་གི་མ་དངུལ་འབད་དེ་འབད་རུང་འདྲ། རྩིས་ལོ་གི་མ་དངུལ་འབད་དེ་འབད་རུང་འདྲ། ཆ་འཇོག་མཛད་གནང་མི་འདི་སྤྱི་ཚོགས་ཨིན་མས་པ། ད་ཆ་འཇོག་མཛད་ཞིནམ་ལས་མི་མང་ཐོན་སྐྱེད་ཀྱི་ཐོན་ཁུངས་འདི་ཚུ་སྤྱོདཔ་ད་ལུ་ལག་ལེན་འཐབ་ད་ལུ་འཛིན་སྐྱོང་ལྷན་སྡེ་ཨིན་མས་ལག་ལེན་འཐབ་མི། དྲང་ཁྲིམས་ཀྱི་ནང་ལས་ཨིན་མས། ང་བཅས་རང་དབང་ཅན་གྱི་གཙུག་སྡེ་འདི་ཚུ་ཡང་ཨིན་མས། ད་ལོ་ཤུལ་མམ་གྱི་ནང་ལུ་ཧེ་མ་ཆ་འཇོག་མཛད་གནང་མི་འདི་ཁྲིམས་བསྟུན་དང་ལག་ལེན་འཐབ་ཅི་ག་མ་འཐབ་ག་སྙན་ཞུ་ཅིག་དགོ་པས་ལགས་ཡར་ལུ། ཨ་ནི་སྙན་ཞུ་འདི་རང་དབང་ཅན་གཙུག་སྡེ་གིས་སྦེ་འབད་དགོཔ་སྦེ་ཨིན་མས། རྩ་ཁྲིམས་དང་འཁྲིལཝ་ད་ལུ། ཨ་ནི་རང་དབང་ཅན་གྱི་གཙུག་སྡེ་འདི་རྒྱལ་གཞུང་རྩིས་ཞིབ་དབང་འཛིན་ཨིན་ཟེར་ཞུ་ནི། ཨ་ནི་སྙན་ཞུ་གི་སྦེ་འབདཝ་ད་ལུ་སྤྱི་ཚོགས་ཀྱི་འཐུས་མི་སྤྱི་ཚོགས་ཀྱི་འཐུས་མི་ནང་ལུ་གཞུང་སྐྱོང་གི་བློན་པོ་ག་ར་ཡོད་པ་སྨོ་ལགས། ཨ་ནི་འདི་ཚུ་མཁྱེན་ཐབས་ཀྱི་དོན་ལས་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི། ད་ཕན་རླབས་འདི་ག་དེ་སྦེ་ཡོད་ག་ཟེར་མི་དྲི་བ་འདི་ཏེ་ཕན་རླབས་འདི་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ལགས། དང་པ་ར་ང་བཅས་ཀྱི་རྩོད་རྙོགས་འདི་ཚུ་སེལ་ནི་ལུ་གནམ་མེད་ས་མེད་ཕན་ཐབས་ཡོད། འདི་ནང་ལུ་ད་ལྷན་ཁག་ལས་སྡེ་འདི་ཚུ་གིས་ཡར་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་ཚུད་པས་ཟེརཝ་ད་ལུ་འདི་ནང་ལུ་རྩོད་རྙོགས་སེལ་ནི་གི་དང་འདི་མ་འདྲཝ་ཅིག་སྦེ་ར་བཀོདཔ་མས་ཟེར་ཞུ་ནི། ཏེ་གཅིག་འདི་ཡར་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ལུ་ལམ་ལུགས་བསྒྱུར་བཅོས་འབད་དགོཔ་ལེགས་བསྒྱུར་འབད་དགོཔ་ང་བཅས་ཀྱི་གྲོས་འདེབས་ནང་ལུ་ཕུལ་འོང་མས་ལགས། ཨ་ནི་འདི་ཚུ་ལུ་ལེགས་བསྒྱུར་དང་འགྱུར་བ་འདི་ཚུ་མངམ་འོང་ནི་ལུ་ཕན་རླབས་ཆེ་ཟེར་ཞུ་ནི་ལགས། ཨ་ནཱ་ལུ་ཏེ་གཅིག་འདི་ད་རྩིས་ཞིབ་ཀྱི་སྙན་ཞུ་ཡར་ལུ་གསུང་གྲོས་གནང་མི་ཟེརཝ་ད་ལུ་དྭངས་གསལ་དང་འགན་འཁྲི་འདི་ཚུ་གནམ་མེད་ས་མེད་ཡར་དྲག་འགྱོ་ནི་གི་ས་གོ་ཅིག་མས་པ། ཨ་ནི་གིས་གནམ་མེད་ས་མེད་ཡར་དྲག་བཏང་ནི་གི་དོན་ལུ་ཕན་རླབས་འདི་ཆེ་ཟེར་ཞུ་ནི། ད་ད་རིས་ནངས་པ་འབད་བ་ཅིན་ད་སྤྱི་ཚོགས་ཀྱི་འཐུས་མི་བཟུམ་ཅིག་སྦེ་ང་བཅས་ར་གི་རྩིས་ཞིབ་དབང་འཛིན་གྱི་འཐུས་མི་བཟུམ་ཅིག་གིས་སྦེ་དམངས་རྩིས་ཚོགས་ཆུང་ཡོད་སྨོ་ཤིག་ལགས། དམངས་རྩིས་ཚོགས་ཆུང་གིས་འབད་དེ་ར་འབད་རུང་རྩོད་རྙོགས་ཡོད་མི་འདི་ཚུ་ཨིན་འཇམ་སྦེ་ཡོད་མི་འདི་ཚུ་འོ་གི་སྦེ་འབྲེལ་བ་ཡོད་མི་ལྷན་ཁག་ལས་སྡེ་རྫོང་ཁག་འདི་ཚུ་ནང་ལུ་ཁོང་ར་གིས་འཇོན་སྦེ་ཏེ་དེ་སྦེ་བཞགཔ་ད་མི་བཏུབ་ཟེར་གོ་བ་བརྡ་སྤྲོད་ལེགས་ཤོམ་སྦེ་འབད་ཞིནམ་ལས་ང་བཅས་ཀྱི་རྩོད་རྙོགས་སེལ་ནི་འདི་ལུ་ཕན་རླབས་འདི་རྒྱ་ཆེཝ་སྦེ་ར་ཡོད་ཟེར་ཞུ་ནི་ལགས། ལགས་ལགས། ཕན་ར་ཐོགས་འོང་ནི་འབད་བ་ཅིན་ཉམས་མྱོང་ག་ནི་མིན་འདུག་ཟེར། བཀའ་དྲིན་ཆེ་ཟེར་ལགས། ད་ཅི་ད་རེས་དུས་ཚོད་དང་བསྟུན་འབདཝ་ད་ཤེསཔ་མཐོངམ་ཚུ་འབད་རུང་འདྲ་ཡིག་ཚང་གི་འགོ་པ་ཚུ་འབད་རུང་འདྲ་གཞོན་སྐྱེས་ཚུ་ལུ་འབད་རུང་ཁོང་ར་གི་ནང་དུ་འབད་རུང་བསྟུན་གྲོས་ག་ཅི་བྱུངམ་མས་ཟེར་བ་ཅིན་ད་དུས་ཚོད་དང་འཁྲིལཝ་ད་ལུ་གནམ་མེད་ས་མེད་ལམ་ལུགས་དང་འཁྲིལ་སྡོད་པ་ཡང་མི་བཏུབ་ཟེར་ར་ཉེན་ཁ་འབག་སྟེ་འབད་དགོ་ཟེར་བཀའ་ཨ་ནི་སྦེ་གནངམ་མས་པ་ལགས། ཏེ་ལོགས་ཅིག་ཁ་ལས་ཁོང་ར་གིས་ར་སླབ་ཨིན་པས། ད་ཨ་ནི་སྦེ་ཉེན་ཁ་འབག་སྟེ་འབད་བ་ཏེ་ལོ་མཇུག་བསྡུཝ་ད་ལུ་རྩིས་བདའ་བཏང་མི་ལེ་ཤ་ཡོད་ཟེར། ཏེ་སྐབས་ང་བཅས་ར་གིས་འབད་མི་འདི་ཚུལ་དང་མཐུན་ཏོག་ཏོ་སྦེ་མ་འགྱོ་བ་ཅིན་ཉེན་ཁ་འབག་སྟེ་འབད་ནུག་ཟེར་མི་གི་དགའ་ཚོར་སྐྱེ་མི་འདི་ག་ཡང་མེད་ཟེར། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏི་རུ་གི་ལག་ལེན་མ་བཏུབ་པས་ཟེར་རྩིས་བདའ་བཏང་འོང་ཟེར། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་དབང་ལུ་ཐལ་སོ་ནུག་ཟེར་རྩིས་བདའ་བཏང་སྟེ་གི་སྦེ་དགའཝ་སྐྱིདཔ་མེདཔ་བཟོ་ད་ཟེར། ཨ་ནི་འབདཝ་ད་ཡུདཔ་ཅིག་ཁ་ལས་ལཱ་ཕར་ས་གོ་ངོ་མ་ནང་འདི་ལཱ་ག་དེ་སྦེ་འབད་དོ་ག་མི་ཤེས་པས། ཏེ་མཐའ་མཇུག་ལུ་འདི་ཁ་ཉེས་ཅིག་ཕར་རྒྱལ་གཞུང་རྩིས་ཞིབ་དབང་འཛིན་ཅིག་ངན་ལྷད་བཀག་སྡོམ་ལྷན་ཚོགས་ལུ་བཀལ་འབདཝ་ད་ནཱ་གཙུག་སྡེ་ནི་ཁྱོད་ར་ནཱ་ཕྱག་ཞུ་མི་ཅིག་འབདཝ་ད་དོགས་སེལ་གནང་ནི་གི་གོ་སྐབས་ཅིག་ནཱ་ལུ་ཕུལ་དགོ་འདྲས་ཟེར། ནན་སེང་ཟེར་ར་ངན་ལྷད་བཀག་སྡོམ་ལྷན་ཚོགས་དང་རྩིས་ཞིབ་དབང་འཛིན་གྱིས་མཛད་དོ་ག་ཟེར། ལམ་ལུགས་དང་འཁྲིལ་མ་འབད་བ་ཅིན་གཅིག་དང་མ་འབདན་གཅིག་ར་བསྡམ་ད་གཉིས་མ་འབདན་གཉིས་ར་རྩིས་བདའ་བཏང་སྦེ་མཛད་ནི་ཡོད་ག་ཟེར། མཛད་དགོ་ག་ཟེར། ཏེ་ཨ་ནི་གི་གནས་སྟངས་ཅིག་མི་གིས་མཁྱེན་དགོཔ་ཁག་ཆེ་ཟེར། ལགས། ཨ་ནི་གི་ལན་ལུ་ང་ར་གིས་མནོ་བསམ་བཏང་མི་ཞུ་བ་ཅིན་ལགས། མ་པ་ང་ར་ཡང་ད་ཞལ་འཛོམས་འདི་ཚུ་ནང་ལས་ཕར་འགྱོ་འགོ་ཁྲིདཔ་འདི་ཚུ་ལུ་ཕྱད་སྦེ་འབདཝ་ད་ལུ་ཁོང་གིས་ཡང་ང་ལུ་སླབ་ཨིན་མས་ལགས། ད་དེ་ཚུན་ཚོད་ས་ཁྲ་ར་མ་འབད་ཟེར། ང་བཅས་ར་གི་རིག་པ་གསརཔ་འདི་ཚུ་གཡོག་བཀོལ་ནི་གི་ས་གོ་ཅིག་གནང་ཟེར་ཨིན་མས་ལགས། འདི་ས་གོ་ཅིག་མེད་པ་ཅིན་ད་ཞབས་ཏོག་ལུ་ཐོ་ཕོགཔ་མས་ཟེར། ཏེ་ང་གིས་ང་ར་གི་མནོ་བསམ་བཏང་སྟེ་ར་འབད་དེ་ར་འབད་རུང་སྨོ་ལགས། མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཕུལ་དགོ་ལགས། ད་རེས་དེང་སང་གི་འགྱུར་བ་དང་བསྟུན་འབད་དགོ་ལགས་སྨོ་ཤིག་ལགས། ཏེ་ལ་ལུ་གིས་སླབ་ཨིན་མས། ད་རྩིས་ཞིབ་དབང་འཛིན་དང་ངན་ལྷད་བཀག་སྡོམ་གྱིས་སྦེ་ཞབས་ཏོག་བྱིན་མི་འགོ་ཁྲིདཔ་ཚུ་གིས་གྲོས་ཐག་བཅད་མི་ནང་ལུ་བཅའ་མར་གཏོགས་མི་བཏུབ་པས་ཟེར། ད་འདི་ལུ་ཨ་ཙི་ཅིག་སེལ་དགོཔ་ཅིག་འདུག། ས་གོ་ཅིག་གནང་དགོཔ་ཅིག་འདུག་མེན་ན་ཟེར་ཁོང་གིས་སླབ་ཨིན་མས། ཏེ་ང་ར་གིས་མནོ་བསམ་བཏང་འབདཝ་ད་ལུ་ཨིན་མས། དེང་སང་གི་ནང་ལུ་འགྱུར་བ་འདི་འབག་འོང་དགོ་པས། ཌི་ཇི་ཊལ་སོ་ལུ་ཤཱན་ཟེར་མི་འདི་ཚུ་རིག་པ་གསརཔ་གི་ཐོག་ཁ་ལས་སྦེ་ཞབས་ཏོག་ཕུལ་ནི་གི་ཡར་རྒྱས་གོང་འཕེལ་བཏང་ནི་གི་འདི་དགོ་པས། ཨིན་དེ་ར་འབད་རུང་འདི་ལུ་ཁྲིམས་ཀྱི་གཞི་བཀོད་ལི་གཱལ་ཕེ་རེམ་ཝརཀ་ཅིག་མི་དགོ་པས་ག་ཟེར་ཞུ་ཡི་ལགས་ཁོང་ཚུ་ལུ། ད་སྤྱི་ཚོགས་ནང་ལས་འཆར་དངུལ་འདི་ཚུ་ཡར་ལུ་གསུང་གྲོས་བྱུང་གྲོས་ཐག་ཆོད་སྦེ་འོང་མི་ནང་ལུ་འདི་ དེ་སྦེ་ཁྱེད་ར་གིས་ཨི་ནོ་ཝེཊ་འབད་ནི་གི་ཨི་ནི་ཤི་ཊིབ་འབད་ནི་གི་ས་འོག་ཅིག་གནང་གནངམ་མིན་ནུག་ཟེར། ང་བཅས་རྩིས་ཞིབ་དབང་འཛིན་འདི་ཁྲིམས་བསྟུན་ཁྲིམས་དང་འཁྲིལ་འཁྲིལཝ་གི་ལག་ལེན་འཐབ་མ་འཐབ་བལྟ་མི་ཅིག་ཨིན་མས། ཨིན་ནི་འབད་ནི་འདི་གིས་ང་བཅས་ཀྱིས་འདི་ནང་ལུ་ལཱ་ཁག་བཏངམ་མས་ཟེར། ག་དེམ་ཅིག་སྦེ་ང་བཅས་ཡང་རྩིས་བདའ་རེ་བཏང་མི་ཡོད་པ་ཅིན་ང་བཅས་ཀྱིས་ལན་ག་ཅི་ཞུ་ནི་སྨོ་ཟེར། ང་བཅས་ཀྱིས་ཨ་ནི་ད་ག་དེམ་ཅིག་སྦེ་ཨ་ནི་ས་གོ་འདི་ཤོར་སོཔ་འབད་བ་ཅིན་འདི་ནང་ལུ་འགན་འཁྲི་མི་འོང་ལགས། ཨེ་ཀའུན་ཊེ་བི་ལི་ཊི་ཟེར་མི་འདི་མི་འོང་། Accountability without ཨ་ནི་ཨི་ནོ་ཝེ་ཤཱན་ཝི་དའུཊ་ཨེ་ཀའུན་ཨ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ཨི་ནོ་ཝེ་ཤཱན་ཡང་དགོ། ཨེ་ཀའུན་ཊེ་བི་ལི་ཊི་ཡང་དགོ། དེ་འབདཝ་ད་ལུ་འདི་ནང་ལུ་ཕུ་གཉིས་ཆ་ར་དགོ་ལགས། དེ་འབདཝ་ད་ལུ་ཁྲིམས་ཀྱི་གཞི་བཀོད་ཅིག་འདི་ཐད་རི་བ་རི་དགོ་ཟེར། ད་ངེ་གི་ཉམས་མྱོང་དང་འཁྲིལ་གཞན་རྒྱལ་ཁབ་དང་འཁྲིལ་འབདཝ་ད་ལུ་མཐར་སྐྱེལ་ཅན་གྱི་གཞུང་སྐྱོང་འདི་ག་བཟུམ་ཅིག་སྦེ་མཇལ་ཡི་ག་ཟེར་བ་ཅིན་ལགས། རྒྱལ་ཁབ་མཐར་སྐྱེལ་ཅན་ཨ་ནི་འཛིན་སྐྱོང་གཞུང་གི་དཔོན་ཁག་འདི་ཚུ་གིས་ཕྱག་ལཱ་གནངམ་ད་ལུ་མིག་ཏོ་བཙུམ་སྦེ་ཕྱག་ལཱ་གནང་མི་ཡང་མེན། ཨ་ནི་བཅའ་ཁྲིམས་འདི་ཚུ་མིག་ཏོ་བཙུམ་སྦེ་ལག་ལེན་འཐབ་མི་འདི་ཚུ་ཡང་མེན་པས་མཐར་སྐྱེལ་ཅན། དེ་ལས་གྲུབ་འབྲས་མགྱོགས་པ་མགྱོགས་པ་དགོ་པས་ཟེར་ནི་ཁྲིམས་དང་མ་འཁྲིལ་བར་འབད་མི་ཡང་མེན་པས། གཉིས་ཆ་ར་མེན་པས། ལགས། མཐར་སྐྱེལ་ཅན་གཞུང་འདི་ག་བཟུམ་ཨིན་མས་ཟེར་བ་ཅིན་བཅའ་ཁྲིམས་འདི་འགྱོ་བཏུབ་པ་ཅིན་ལག་ལེན་འཐབ། འགྱོ་མ་བཏུབ་པ་ཅིན་དུས་ཐོག་ལས་ར་བསྐྱར་ཞིབ་འབད་འཕྲི་སྣོན་འབད་འབད་ཞིནམ་ལས་དེ་ལས་ལམ་ལུགས་གསརཔ་འདི་ཚུ་བཙུགས་སྦེ་འབད་མི་འདི་ཚུ་འདི་མཐར་སྐྱེལ་ཅན་གྱི་གཞུང་བཟུམ་སྦེ་ར་མཇལ་ཡི། ད་དཔེ་སྦེ་ང་གིས་འབད་བ་ཅིན་སིང་ག་པུར་བཟུམ་ཅིག་སྦེ་ཨེ་སི་ཊོ་ནི་ཡ་བྲ་ཛིལ་འདི་ཚུ་གི་མཛད་ཐངས་འདི་དེ་སྦེ་ཨིན་མས། ལགས། ང་བཅས་ནཱ་འབད་རུང་དེ་སྦེ་མཛད་པ་ཅིན་འདི་ང་གིས་འདི་འདི་ནང་ལུ་དཀའ་ངལ་ག་ཅི་ཡང་མི་མཇལ་ཟེར་ཞུ་ནི་ལགས། ལགས། དུས་ཚོད་དང་བསྟུནམ་ད་ལུ་རིག་པ་གསརཔ་གནས་སྐབས་གསརཔ་ཐབས་ཤེས་གནས་སྐབས་བསྟུན་ཏེ་གིས་སྦེ་ལཱ་འབད་དགོཔ་འདི་ཁག་ཆེ་ཟེར། དེ་དང་གཅིག་ཁར་ལུ་འགན་འཁྲི་གི་ལམ་ལུགས་འདི་དགོ། འགན་འཁྲི་གི་ལམ་ལུགས་ཀྱི་དོན་ལུ་ཁྲིམས་ཀྱི་གཞི་བཀོད་འདི་མེད་པ་ཅིན་འདི་མི་བཏུབ་ཟེར། ཁྲིམས་ཀྱི་གཞི་བཀོད་འདི་ར་འོང་པ་ཅིན་དེ་ཚུ་འདི་ལག་ལེན་འཐབ་ཚུགས་ནི་མས་ཟེར་བཅུད་འདི་ཨ་ནི་ཨིན་པས་སྨོ། ཨིན། ལགས་ལགས། ད་ཅི་ག་ར་གིས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ནང་བཞུགས་ཡི་ཟེརཝ་ད་མི་སྡེ་ནང་དར་ཁྱབ་ནད་སེལ་ཟེར་འགྱོ་རུང་དྲི་བ་ཞུ་ནི་མིན་འདུག་ཟེར་གྱི་ཐུགས་བཞེད་གནང་མི་རེ་ཐོན་འོང་ཟེར། ཅི་ཨ་ནི་རྩིས་ཞིབ་ཉོག་མེད་ལག་ཁྱེར་གྱི་ཉག་ཉོག་ཅིག་ན་ཧིང་ཤིང་ཡང་དེ་ར་ཐོན་ཡི་ཟེར། ད་ནཱ་ལས་ཕར་ཡང་ཐོན་ནི་མས། ད་རེས་འཕྲལ་ཁམས་ཅིག་ཁར་ཡང་ཐོན་ཡི་ཟེར། ད་ང་ར་གི་དྲི་བ་འདི་མི་མང་གི་ཐོན་ཁུངས་ཚུ་ལག་ལེན་འཐབ་ད་ལུ་མི་མང་ཏི་རུ་རྒྱལ་ཁབ་ཀྱི་བང་མཛོད་ནང་ལས་ཏི་རུ་ཤི་གི་ཅིག་ར་བཏང་སྟེ་གིས་སྦེ་ལག་ལེན་ཚུལ་དང་མཐུན་ཏོག་ཏོ་སྦེ་མ་འཐབ་པ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཞིབ་རྟོག་ནང་ལུ་ཐོན་པས་ད་པ་ལགས། ཏེ་ཐོན་འབདཝ་ད་ལུ་ཨ་ནི་གུ་འགན་འཁྲི་བཀལ་ནི་གི་དབང་ཚད་ཁ་པར་ལྷོད་པ་ཅིན་རྒྱལ་གཞུང་རྩིས་ཞིབ་དབང་འཛིན་ལུ་ཡང་ཡོད་པ་ལགས། རྩིས་ཞིབ་ཉོག་མེད་ཀྱི་ལག་ཁྱེར་མ་གནང་པར་བཞག། ལ་ལུ་མ་གནང་པར་ཡང་བཞག་ཅི། ལ་ལུ་བཞག་ནི་སྦེ་དཔའ་ཡང་བཅམ་ཅི་ཟེར། ད་ང་ར་གི་དྲི་བ་འདི་ད་ཧེ་མ་བཞག་མི་ཚུ་ལུ་ད་འགན་འཁྲི་བཀལ་ད་ཡི་ཟེར་མནོ་བསམ་ཨ་ནི་སྦེ་བཏངམ་མས་པ་ལགས། ད་འབདཝ་ད་ནཱ་ལས་ཕར་ཡང་ཆེ་འབྲིང་ཆུང་གསུམ་མེདཔ་གི་ཏེ་རྩིས་ཉོག་ཚུ་ཨ་ནི་སྦེ་ཐོན་རྩོད་ཉོག་ཚུ་སེལ་མ་ཚུགས་པའི་གི་གནས་སྟངས་རེ་ཤར་འབད་བ་ཅིན་གོ་ས་གོ་གནས་ཟེརཝ་འབད་ནི་མིན་འདུག། ཆེ་འབྲིང་ཆུང་གསུམ་ཟེརཝ་འབད་ནི་མིན་འདུག། རྒན་གཞོན་བར་གསུམ་རིམ་པ་གི་དབྱེ་བ་ཕར་དང་ཚུར་མ་ཕྱེ་བར་སྦེ་ཅོག་ར་འཐདཔ་སྦེ་འགན་འཁྲི་འདི་ཅོག་ར་འཐདཔ་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་བཀལ་འོང་ག་མས་ཟེར་གྱི་མནོ་བསམ་རེ་བཏང་ཡི་ཟེར། ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་བྱུང་། ཚོགས་ཁང་གིས་བཀའ་གནང་མི་དང་འཁྲིལ་ཏེ་གིས་སྦེ་དམིགས་བསལ་རྩིས་ཞིབ་ཅིག་གནང་ཡི་པ་ལགས། གནང་མི་གི་གྲུབ་འབྲས་ཐོན། ད་རེས་རྩིས་ཞིབ་སྙན་ཞུ་ཚུ་ཡང་ཏེ་མི་སྡེ་ནང་ལས་ཕར་གནས་ཚུལ་སྦེ་ཡང་དར་ཁྱབ་འགྱོ་བའི་སྒང་ཡོད་ཟེར། ཨ་ནི་འབདཝ་ད་ཨ་ནི་འབྲུག་གི་གཅིག་སྒྲིལ་ཁྲལ་གྱི་རིམ་ལུགས་ནང་ལུ་བིཌསི་ནང་ལུ་ཨིན་པ་ཅིན་ཏེ་འཐུས་ཤོར་ཏེ་གིས་སྦེ་འགན་འཁྲི་འབག་དགོ་པའི་གི་གཙུག་སྡེ་མི་ངོམ་ཚུ་ཡང་ལེ་ཤ་ཅིག་ར་གསལ་སྟོན་འབད་དེ་གིས་སྦེ་འདུག་ཟེར། ད་ཨ་ནི་ཚུ་ལུ་ཡང་འགན་འཁྲི་བཀལ་ཚུགསཔ་ཅིག་རྒྱལ་གཞུང་རྩིས་ཞིབ་དབང་འཛིན་གྱིས་མཛད་འོང་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ཨ་ནི་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ཟེར། ལགས། ད་ལྟོ་ཁྱོད་དང་ང་དྲི་བ་དྲིས་ལན་གྱི་ལས་རིམ་ནང་ཨིན་སྨོ། ད་ཕུན་ཚོགས་ཀྱིས་བལྟ་བ་ཅིན་རྩིས་ཞིབ་ཡོངས་ཁྱབ་ཀྱི་ཁ་དང་གདོང་འདི་གཅིག་སྦེ་མཐོངམ་མས་གཉིས་སྦེ་མཐོངམ་མས་ད་ལྟོ། ལགས། ང་གིས་འབད་བ་ཅིན་གཅིག་སྦེ་ར་མཛད་འོང་མེན་ན་ཟེར་གྱི་བློ་གཏད་ཡིད་ཆེས་ཡོད་ལགས། ད་ལྟོ་བཟུམ་ཅིག་འབད་བ་ཅིན། ད་ཨ་ནི་རྩིས་ཞིབ་ཉོག་མེད་ལག་ཁྱེར་གྱི་དུམ་གྲ་ཨ་ཙི་ཅིག་སེལ་དགོཔ་འདུག་ལགས། ལགས། ཨ་ནི་འདི་མ་པ་རྩིས་ཞིབ་ཉོག་མེད་ལག་ཁྱེར་འདི་གཞན་རྒྱལ་ཁབ་ག་ཏེ་ཡང་མེད་ལགས། ང་བཅས་ཀྱི་ལམ་ལུགས་མ་འདྲཝ་ཅིག་ཨིན། ག་ར་གིས་སྦེ་ཡིད་ཆེས་དང་ངལ་རངས་ཀྱི་ཨ་ནི་ཐབས་ལམ་ཅིག་ཨིན་ལགས། ཨ་ནི་ང་བཅས་ལུ་ད་ལྟོ་རྩིས་ཞིབ་ཉོག་མེད་ལག་ཁྱེར་གྱི་གསུང་གྲོས་གནངམ་ད་ལུ་མི་མང་ཤོས་ཀྱིས་ག་ཅི་བཟུམ་རྩིས་ཞིབ་ཉོག་མེད་ལག་ཁྱེར་འདི་ག་ཅི་ཨིན་ན་ཟེར་མནོ་བསམ་བཏང་མི་ག་ཟེར་ཞུ་བ་ཅིན་གཅིག་འདི་ བདག་སྐྱོང་གི་སྒྲིག་རིམ་བཟུམ་ཅིག་སྦེ་ཨེཌ་མི་ནིས་ཊེ་ཊིབ་ཕོར་མ་ལི་ཊི། ཏེ་ལ་ལུ་གིས་མནོཝ་མས་པོ་རོ་སི་ཇུ་རལ་རི་ཀ་ཝར་མེནཊ་དགོས་མཁོ་བཟུམ་ཅིག་སྦེ་ད་གོ་གནས་ཡར་སེང་དགོངསམ་ཞུ་ད་གི་བཙག་འཐུ་གི་འདི་ཚུ་གི་ཇསཊ་པོ་རོ་སི་ཇུ་རལ་རི་ཀ་ཝར་མེནཊ་བཟུམ་ཅིག་སྦེ། ཏེ་ལ་ལུ་རྩོད་རྙོགས་ཁོ་མ་སེལ་བར་ཡོད་མི་འདི་ཚུ་གི་མི་ཐོ་ཕོག་པ་ཏེ་སྨོ་ཤིག་ལགས། ང་བཅས་ཀྱིས་འཇམ་ཏོང་ཏོ་སྦེ་རེ་མི་སྟེར། ཨ་ནི་ཚུ་གིས་འབད་བ་ཅིན་ཉེས་བྱ་བཟུམ་ཅིག་སྦེ་ཨིན་ལགས། ཕྱི་ལས་བལྟ་བ་ཅིན་ཨ་ནེ་སྦེ་ཨིན། ནང་ན་ལས་བལྟ་བ་ཅིན་རྩིས་ཞིབ་རྙོག་མེད་ལག་ཁྱེར་འདི་ད་ཨིང་ལིཤ་ནང་སྦེ་ར་ཞུ་དགོ་པས། རྫོང་ཁ་ནང་ལེགས་ཤོམ་སྦེ་དོན་དག་ཞུ་མི་ཚུགས་པས། Public Assurance Mechanism ཟེར། མི་མང་ལུ་ཨ་ནི་ལག་ཁྱེར་ཡོད་མི་འདི་ལུ་མི་མང་གིས་ཁས་ལེན་ཡིད་ཆེས་བློ་གཏད་བཟུམ་ཅིག་གི་ཐབས་ལམ་ཨིན་ལགས། Public Assurance Mechanism། ཨ་ནི་མི་ངོམ་འདི་གིས་ལག་ཁྱེར་སྟོནམ་ད་ལུ་ག་ར་གིས་བློ་གཏད་ཚུགསཔ་ཅིག་སྨོ་ཤིག་ལགས། ཡིད་ཆེས་འདྲོངས་ཚུགསཔ་ཅིག་གི་ཨིན་ལགས། ཨ་ནི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ཀྱི་རྩིས་ཞིབ་དབང་འཛིན་ནང་ལུ་ཚད་གཞི་འབད་རུང་འདྲ་གནས་ཚད་འབད་དེ་འབད་རུང་འདྲ་གཅིག་ར་ཨིན་ལགས། ཨ་ནི་གཉིས་སྦེ་མེད་པ་ལགས། བཅའ་ཁྲིམས་འབད་དེ་འབད་རུང་གཅིག་ར་ཨིན་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རྩོད་རྙོགས་འདི་ང་བཅས་ར་ཡོད་མི་ནང་ལུ་དབང་ཚད་ང་བཅས་ར་ཡོད་མི་ནང་ལུ་རྩོད་རྙོགས་མ་སེལ་བ་ཅིན་ང་བཅས་ཀྱིས་འདི་ལུ་རྙོག་མེད་ལག་ཁྱེར་བྱིན་ཐབས་མེད་ལགས། ད་གཅིག་འདི་ད་ཅི་ཞུ་དོ་བཟུམ་སྦེ་ཨིན། རྩིས་ཞིབ་སྙན་ཞུ་ཡར་སྤྱི་ཚོགས་ནང་ལུ་གསུང་གྲོས་གནང་ལོ་གཅིག་གི་རྒྱབ་ཁ་ལས་འདི་རྩིས་སྒྲུབ་མ་འགྱོ་བ་ཅིན་ཁྲིམས་ཁང་ནང་ལུ་བསྐྱལ་དགོ་པས། ཨ་ནི་ཁྲིམས་ཁང་ནང་ལུ་བསྐྱལ་ཞིནམ་ལས་འདི་གི་འཁྲུན་ཆོད་དང་འཁྲིལ་ཏེ་བསྟར་སྤྱོད་མཛད་དགོ་ཟེར་འདུག་པ་ལགས། ངེའི་བཅའ་ཁྲིམས་ནང་ལུ་ང་བཅས་ཀྱི་བཅའ་ཁྲིམས་ནང་ལུ། ཨ་ནི་འཁྲུན་ཆོད་ནང་ལུ་ག་ཅི་གསུངམ་མས་ག། འཁྲུན་ཆོད་ནང་ལུ་བཀའ་ག་ཅི་གནངམ་མས་ག། ཡང་གནང་ཐབས་ཅིག་འབད་སོང་ཡང་གནང་ཐབས་མེདཔ་འབད་སོང་། འདི་དང་འཁྲིལ་ཏེ་ལག་ལེན་འབད་ནི་མ་གཏོགས་ང་བཅས་ཁ་ཐུག་ལས་རྩོད་རྙོགས་མ་སེལ་བར་ར་བྱིན་ནི་ཟེར་གི་འདི་ང་བཅས་ཀྱི་མནོ་བསམ་ཡང་མེད། དེ་སྦེ་འབད་ཡང་མི་འབད་ཟེར་ཞུ་ནི། ལགས། གཅིག་ཨ་ནི་རྩོད་རྙོགས་སེལ་མ་ཚུགས་པར་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་འབདཝ་ད་ལུ་ཐོན་སོངམ་འབད་བ་ཅིན་ཁྲིམས་ཀྱི་རིམ་པ་བརྒྱུད་དེ་གིས་སྦེ་འཁྲུན་ཆོད་མ་ཐོན་ཚུན་ཚོད་ར་ཨ་ནི་མི་འདི་ལུ་ཉེས་བྱ་བཀལ་ནི་ལུ་སྒུག་དགོ་ག་ཟེར། ཉེས་བྱ་ཟེར་མེན་པར་ནཱ་ལས་གསུང་དོ་བཟུམ་སྦེ་མི་འདི་གི་དྲང་སྤྱོད་འདི་ཕར་གསལ་སྟོན་འབདཝ་མས་པ་ལགས། ཨ་ནི་དྲང་སྤྱོད་ཡོད་མི་གི་མི་ཅིག་ཨིན། ཐ་དམ་སེ་སྟོན་ཕྱག་ཞུ་མི་ཅིག་ཨིན་ཟེར། ཨ་ནི་རྩིས་ཞིབ་རྙོག་མེད་བྱིནམ་དང་མ་བྱིནམ་གྱི་ཐད་ཁར་ཡོདཔ་ད། ཨ་ནི་འབདཝ་ད་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་རྩིས་ཞིབ་སྙན་ཞུ་ནང་ལུ་ཞིབ་རྟོག་ནང་ལུ་ཧིང་སངས་ས་སྦེ་ཐོན་པ་ཅིན་ཏེ་དེ་ལས་ར་རྩིས་ཞིབ་རྙོག་མེད་འདི་མ་གནང་པར་སྦེ་བཀག་རྐྱབ་བཞག་འོང་ག། ཡང་ཅིན་ནཱ་ལས་ཕར་ཁྲིམས་ཀྱི་རིམ་པ་བརྒྱུད་དེ་གིས་སྦེ་འཁྲུན་ཆོད་མ་ཐོན་ཚུན་ཚོད་བཞག་པའི་ཤུལ་འཁྲུན་ཆོད་ཐོནམ་ད་རྐྱངམ་ཅིག་རྩིས་ཞིབ་རྙོག་མེད་འདི་མ་བྱིན་པར་སྦེ་བཞག་འོང་ག་ཟེར། ཨ་ནི་ནི། ད་ནི་ད་ཁྲིམས་ཁང་ནང་མ་འགྱོ་ཚུན་ཚོད་ཀྱི་ལོ་རྒྱུས་ཅིག་སྦེ་ཞུ་བ་ཅིན་ད་ང་བཅས་ཀྱི་སྙན་ཞུ་ནང་ལུ་ག་ཅི་མཛད་དགོཔ་ཡོདཔ་ཨིན་ན་སྨོ་ཤིག་ལགས། གཅིག་འདི་མ་དངུལ་ལོག་སྤྱོད་འབད་བ་ཅིན་ལོག་གཞུང་ལུ་བཙུགས་དགོ་པས། སྐད་དང་སྦྲགས་ཏེ་གིས་སྦེ། དེ་ལས་གཅིག་འདི་ལམ་ལུགས་འདི་ཚུ་གསོ་དགོ་པས། བསྒྱུར་བཅོས་འབད་དགོ། ལེགས་བཅོས་འབད་དགོ་པས། དེ་ལས་གཅིག་འདི་ད་ལྟ་རྟོག་འདི་ཚུ་གི་ཨིན་མས་པ་ཏེ་སྨོ་ཤིག་ལགས། ཨ་ནི་འདི་ཚུ་གཞུང་ལུ་ཕུལ། དེ་ལས་ལྟ་རྟོག་འདི་ཚུ་གི་ལེགས་བཅོས་འབད་འབད་བ་ཅིན་འདི་ཁྲིམས་ཁང་ནང་ར་འགྱོ་མི་དགོ་ཟེར། ཨ་ནི་འབད་ཚར་བའི་མཐའ་མ་ལུ་ང་བཅས་རྩིས་ཞིབ་རྙོག་མེད་ལག་ཁྱེར་འདི་ཨ་ནི་སྒང་ལུ་ཕུལ་ནི་ཨིན་ཟེར། ད་ད་ལྟོ་གཅིག་འདི་ད་ཁྲིམས་ཁང་ནང་ལུ་བསྐྱལ་དགོ་པས། ཨ་ནི་འདི་ཚུ་གི་ཨོ་ཌིཊ་ཕའིན་ཌིང་ཤེས་རྟོགས་འདི་ཚུ་འབད་བ་ཅིན་ཁྲིམས་ཁང་ནང་ལས་འཁྲུན་ཆོད་མ་གནངམ་ཚུན་ཚོད་ང་བཅས་ཀྱི་ཁ་ཐུག་ལས་འདི་ཕུལ་ཐབས་མིན་ནུག་ཟེར། ག་ཅི་སྨོ་ཟེར་བ་ཅིན་འདི་ཕུལ་དགོ་པས་འབད་བ་ཅིན་ང་བཅས་བཅའ་ཁྲིམས་ཀྱིས་ར་བཀའ་གནང་དགོ་པས་ལགས། དབང་ཚད་ཅིག་འདི་ང་བཅས་རྩིས་ཞིབ་ཀྱི་བཅའ་ཁྲིམས། ལགས། ཨ་ནི་བཅའ་ཁྲིམས་ནང་ལུ་ར་དབང་ཚད་གནང་གནངམ་མེད་ནི་འདི་གིས་ང་བཅས་ཀྱིས་འདི་ལུ་རྩིས་ཞིབ་རྙོག་མེད་ལག་ཁྱེར་མི་ངོམ་ག་འབད་དེ་ར་འབད་རུང་ཕུལ་ཐངས་འདི་མིན་ནུག་ཟེར་ཞུ་ནི་ཨིན། ལགས། གཅིག་ཨ་ནི་གཅིག་དོགས་སེལ་མཛད་གནང་ཟེར་ལགས། ད་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ད་རེས་རྩོད་རྙོག་སེལ་མ་ཚུགསཔ་ལས་བརྟེན་ཏེ་གིས་སྦེ་རྩིས་ཞིབ་རྙོག་མེད་ལག་ཁྱེར་འདི་མ་གནང་པར་བཞག་ཅི་མས་ལགས། ད་རྩིས་ཞིབ་རྙོག་མེད་ལག་ཁྱེར་འདི་ད་རེས་འདི་མ་གནང་། ཏེ་ག་དེམ་ཅིག་སྦེ་ཨ་ནི་རྩིས་ཞིབ་རྙོག་མེད་རྩིས་ཞིབ་ཀྱི་རྩོད་རྙོག་འདི་སེལ་ཚར་བ་ཅིན་རྩིས་ཞིབ་རྙོག་མེད་འདི་གནང་འོང་ག་ཟེར། འདི་དེ་སྦེ་ར་ཨིན། ད་ཁྲིམས་ཀྱི་རིམ་གྱིས་ཕར་ཁྲིད་དེ་འབད་རུང་ཁྲིམས་དང་འཁྲིལ་ཏེ་ར་འབད་རུང་ད་རྩོད་རྙོག་འདི་ཚང་སྒྲིག་ད་རྩིས་འབད་བ་ཅིན་རྩིས་སྒྲིག་འབད་ཚར་ནུག་པ། ལམ་ལུགས་འབད་བ་ཅིན་གསོ་དགོཔ་གསོ་ཚར་ནུག། ལེགས་བཅོས་འབད་དགོཔ་འབད་ཚར་ནུག། ཨ་ནི་འབད་བ་ཅིན་མི་འདི་ལུ་ཉེས་བྱ་བཟུམ་ཅིག་སྦེ་བཀལ་ཡི་ར་བཞག་དགོཔ་འདི་མིན་ནུག་པ་ལགས། ལགས། ཨ་ནི་མི་གི་དཔེ་འབད་བ་ཅིན་ད་རེས་ རྩིས་ཞིབ་ཉོག་མི་འདི་ང་ནངས་པ་དགོ་ནི་ཨིན་པས། དེ་འབདཝ་ད་ངེ་གི་རྩིས་རྩོད་རྙོག་འདི་ང་ནངས་པ་འདི་སེལ་མི་ཚུགས་པས་ལགས། ཟླཝ་གསུམ་གྱི་རྒྱབ་ཁ་ལས་ང་རྩོད་རྙོག་འདི་སེལ་གེ་ཟེར་གྱི་ཁས་ལེན་འདི་ངེ་གི་ཁ་ཐུག་ལས་ཡོད་པ་ཅིན་ཏེ་ཨ་ནི་ཉོག་མེད་ཀྱི་ལག་ཁྱེར་འདི་གནང་འོང་ག་ཟེར། ད་ང་རྩིས་ཞིབ་ཡོངས་ཁྱབ་བསྐོ་བཞག་མ་འབད་བའི་གི་ནམ་དུས་ལུ་འདི་མནོ་བསམ་ལེགས་ཤོམ་བཏང་སྦེ་རྩིས་ཞིབ་དབང་འཛིན་གྱིས་འདི་ཕེ་སི་ལི་ཊེཊ་ཅིག་འདི་འབད་ནུག། ལགས། ད་ཨིང་ལིཤ་ནང་འབད་བ་ཅིན་ཨན་ཌར་ཊེ་ཀིང་ཅིག་མེན་པར་རྫོང་ཁ་ནང་ག་ཅི་སྨོ། འགན་ལེན། འགན་ལེན་ཅིག། ཨ་ནི་ཅིག་ལེན་སྦེ་འབད་ནུག། ད་ད་རིས་ནངས་པ་རྩིས་རྙོག་འདི་ཚུ་མ་སེལ་བར་ཡུན་འགྱངས་སྦེ་ལུས་མི་གྱངས་ཁ་ལེ་ཤ་ཡོད་མི་འདི་ནི་ལས་བརྟེན་ཏེ་ཨིན་མས་པ། རྩིས་ཞིབ་དབང་འཛིན་གྱིས་མནོ་བསམ་ལེགས་ཤོམ་སྦེ་བཏང་སྦེ་དེ་གི་སྦེ་ཞབས་ཏོག་ང་བཅས་སྦེ་མི་ཚུ་ལུ་ཕུལ་ནུག་སྨོ། ནི་ཚུ་གིས་དྲང་བདེན་གྱི་ཐོག་ཁ་ལས་ཡར་ལུ་ག་དེ་སྦེ་ཁས་ལེན་འབད་ཡི་ག་དེ་དང་འཁྲིལ་ཏེ་གིས་སྦེ་མ་སེལ་བས་ལགས། ལགས། ཨ་ནི་འབད་ནི་དེ་གིས་ད་ལྟོ་རྩིས་རྙོག་ལེ་ཤ་ཡོད་མི་འདི་ཨ་ནེ་སྦེ་ཨིན་མས། ད་ད་ལས་ཕར་འབད་བ་ཅིན་ནི་ཨ་ནེ་སྦེ་འདི་གོ་སྐབས་མེད་ཟེར་ཞུ་ནི་ལགས། ལགས། མཐའ་གཅིག་ཏུ་སྦེ་ར་མེན་མེན་ལགས། མེན་ལགས། འདི་མི་མང་ལུ་ཁྱབ་བསྒྲགས་ཡང་འབད་ལག་ལེན་ཡང་དེ་སྦེ་ར་འཐབ་དོ་ཟེར་ཞུ་ནི། དེ་སྦེ་མེན་པ་ཅིན་ད་ཞབས་ཀྱི་མི་དབང་ཁ་ཐུག་ལས་འབད་རུང་རུལ་ཨོཕ་ལོ་ཁྲིམས་ཀྱི་རིང་ལུགས་ལུ་འདི་ག་དེ་དྲག་དྲག་གུས་ཞབས་དང་བརྩི་བཀུར་འབད་དགོ་པའི་གི་མས། ཨ་ནི་འདི་ང་བཅས་ཀྱི་རྩིས་ཞིབ་དབང་འཛིན་གྱིས་འབད་བ་ཅིན་ནི་གི་སྒྲུབ་ཐབས་ཀྱི་ང་བཅས་ར་གི་དབང་ཚད་ཨིན་མི་གི་སྒྲུབ་ཐབས་ཀྱི་དོན་ལས་སྦེ་ད་ལས་ཕར་འདི་འདི་མེན་མེད་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ད་རྩོད་རྙོག་སེལ་མ་ཚུགས་པར་སྟབས་མ་བདེཝ་ཐོན་ཞིབ་རྟོག་ནང་ལུ་ཐོན་འབད་མི་མི་ངོམ་རེ་རེ་གཉིས་གཉིས་ཀྱིས་ང་ལུ་ང་བཅས་ལུ་བསམ་འཆར་སྦེ་བཀོདཔ་མས་པ་ལགས། ད་ཨ་ནི་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཨ་ནི་རྩིས་ཞིབ་ཉོག་མེད་ཀྱི་ཐད་ཁར་ལྷོདཔ་ད་ལུ་འདི་ཁོང་ར་གིས་ག་མནོ་དོ་བཟུམ་སྦེ་ཐག་བཅད་ནི་མེན་པར་ཞིན་ན་ཨ་ནི་ལཱ་འབདཝ་ད་ལུ་དམིགས་ཡུལ་ག་ཅི་འདུག་ཡོད་ག། ལཱ་འབདཝ་ད་ལུ་ཏེ་རྒྱལ་ཁབ་ལུ་ཕན་པའི་གི་དམིགས་ཡུལ་རེ་ཡོད། ཏེ་དམིགས་ཡུལ་འདི་སྒྲུབ་ནི་གི་དོན་ལུ་ཐང་ཏེ་དུམ་གྲ་རེ་ཤོར་མི་ཚུ་ལུ་འདི་དུམ་གྲ་རེ་ཡངས་ཆག་གནང་ད་རུང་ཁྱད་མིན་འདུག་ཟེར་བའི་གི་རེ་བ་རེ་ཅིག་བསྐྱེད་མི་ལེ་ཤ་འདུག། བསམ་འཆར་ཡང་ལེ་ཤ་བཤདཔ་མས་ཟེར། ཨ་ནི་ཚུ་གུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་ད་ཅི་ཁྱོད་ཀྱི་དྲི་བ་གསུམ་པམ་ཨིན་ན་བཞི་པམ་ནང་ལུ་ངེ་གི་བསམ་འཆར་འདི་འདི་བཟུམ་སྦེ་ར་ཨིན། ཨ་པ་ལེགས་ཤོམ་ཨིན་མས། ད་ལྟོ་ལོག་སྟེ་ར་དྲི་བ་འདི། ད་རུང་དབུ་ཁྲིདཔ་དང་འགོ་ཁྲིདཔ་ཚུ་གིས་ང་ལུ་ག་ཅི་གསུངམ་མས་ཟེར་བ་ཅིན་ཨིང་ལིཤ་ནང་སྦེ་རྫོང་ཁ་ནང་ཞུ་མི་ཤེས་པས། Loose on process, tight on outcome ཟེར་མས་པ། ཨ་ནི་ད་ལྟོ་ནཱ་གིས་ཕར་ཞུ་དོ་བཟུམ་སྦེ་ཨ་ནི་རིམ་པ་ཨ་ནི་འདི་ཚུ་འདི་གནམ་མེད་ས་མེད་རྩིས་བདའ་མ་བཏང་ཟེར། མཇུག་གི་གྲུབ་འབྲས་འདི་ལུ་རྩིས་བདའ་བཏང་ཟེར་མས་པ། འདི་ང་བཅས་ར་གི་དཔེ་སྦེ་ཞུ་བ་ཅིན་བཟའ་ཚང་གི་མ་དངུལ་བཅད་པ་ཅིན་བཟའ་ཚང་གི་འོག་ལས་ལཱ་འབད་མི་འབད་བ་ཅིན་ནི་བཏུབ། སྒེར་སྡེ་ནང་ལུ་བཏུབ། ག་ཅི་སྨོ་ཟེར་བ་ཅིན་སྒེར་སྡེ་གི་མ་དངུལ་འདི་མི་མང་ཐོན་ཁུངས་མེན་མས་པ། པབ་ལིཀ་རི་སོར་སེས་མེན་མས་པ། ད་ཨ་ནི་ད་ལྟོ་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཨ་ནི་སྦེ་འབདཝ་ད་ལུ་ཧེ་མ་ར་ཁྲིམས་དང་བསྟུན་ཏེ་ཨིན་ན་མེན་ན། ང་བཅས་ར་ཕྱག་ཞུ་མི་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་ཨིན་ན་མེན་ན། དྲང་སེལ་གྱི་ཐོག་ཁ་ལས་ཨིན་ན་མེན་ན། ཨ་ནི་སྦེ་འབདཝ་ད་ལུ་འགན་འཁྲི་འདི་ཡར་དྲག་བཏངམ་ཨིན་ན་མ་བཏངམ་ཨིན་ན། ཨ་ནི་དྲི་བ་འདི་ག་ར་རང་གི་སྐྱེ་ཤི་ནང་ལས་ཕྱག་ལཱ་གནང་པ་ཅིན་འདི་ནི་གི་ར་ང་བལྟ་བ་ཅིན་འདི་ལན་འདི་ཐོབ་པས་ཟེར་མནོཝ་མས་ལགས། ལགས་ལགས་ལགས། བྱ་སྒོའི་རིམ་པ་ཡང་ཧིང་སངས་ས་ར་དགོ་ཟེར་སྨོ་ལགས། གྲུབ་འབྲས་རྐྱངམ་ཅིག་མེན་པར། བཀའ་དྲིན་ཆེ་ཟེར། ད་ད་རིས་ནཱ་བྱོན་གནང་སྦེ་སྦེ་ང་ར་གི་ཁ་ཐུག་ལས་ཞུ་དགོཔ་ཚུ་འདི་ཧ་ལམ་ཞུ་ད་ཡི་ཟེར་མནོཝ་མས་ལགས། ཨིན་རུང་མཇུག་གི་རེ་བ་རེ་ཆེ་ཅིག་ག་ཅི་སྨོ་ཟེར་བ་ཅིན་ད་ནི་རྒྱལ་གཞུང་རྩིས་ཞིབ་དབང་འཛིན་ཟེརཝ་ད་ལུ་ཏེ་ནི་ཚུལ་དང་མཐུན་ཏོག་ཏོ་སྦེ་མ་འབད་མི་ཚུ་རྩིས་བདའ་བཏང་སྟེ་གིས་མི་མང་གིས་དགའ་ར་དགའ་ཡི་པ་ལགས། ང་བཅས་ར་བརྡ་བརྒྱུདཔ་བཟུམ་ཅིག་འབད་རུང་བློ་གཏད་ཡིད་ཆེས་གནམ་མེད་ས་མེད་ཕུལ་ཚུགས་པའི་གི་གཙུག་སྡེ་ཅིག་ར་ཨིན་ཟེར། དམིགས་བསལ་ང་ར་གིས་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་ར་ལྷག་སྟེ་གིས་སྦེ་ལཱ་འབད་དོ་ཟེར་ལགས། ཏེ་ཨ་ནི་འབདཝ་ད་བློ་གཏད་དང་ཡིད་ཆེས་ཐེབས་སྦེ་ར་བྱུང་དོ་ཟེར། ཨིན་རུང་ད་རྒྱལ་གཞུང་རྩིས་ཞིབ་དབང་འཛིན་ནང་ལུ་ནཱ་ལས་ཕར་ཡང་འཕྲོ་མཐུད་དེ་གིས་སྦེ་ལོ་བཞི་ལྷགཔ་ཅིག་ཕྱག་ཞུ་ནི་གི་གོ་སྐབས་འདུག་ཟེར། ཨ་ནི་འབདཝ་ད་ང་བཅས་ར་མི་མང་གི་ཐོན་ཁུངས་ལག་ལེན་འཐབ་མི་གི་གཙུག་སྡེ་ཚུ་ལུ་ལས་སྡེ་ཚུ་ལུ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཕྱག་ལཱ་ལགཔ་གཅིག་ཁར་མཐུད་དེ་གིས་སྦེ་གཞུང་སྐྱོང་ལེགས་ལྡན་འདི་ཨ་ནི་སྦེ་ཡོདཔ་སྦེ་བཟོ་གེ་ཟེར་གྱི་གསོལ་འདེབས་ག་ཅི་ར་ཞུ་གསུང་ནི་ཡོད་རུང་ཅིག་ཨ་ནི་ཕུལ་དགོ་ནི་མས་ཟེར། ཅིག་ང་བཅས་ར་ལས་རིམ་གཟིགས་མི་གི་མི་མང་ཟེར་འབད་ནི་མིན་འདུག། ང་ར་ལས་འགོ་བཙུགས་ཏེ་གིས་སྦེ་ར་རྒྱལ་གཞུང་རྩིས་ཞིབ་དབང་འཛིན་ལུ་ལྷན་ཐབས་ཅིག་འབད་དགོ། ང་བཅས་ར་གི་མནོ་ཐངས་བཅའ་ཐངས་ཅིག་ག་ཅི་བསྒྱུར་བཅོས་འབད་དགོཔ་སྦེ་གཟིགསཔ་མས་ལགས། ཨ་ནི་གཉིས་ཀྱིས་སྦེ་མཇུག་བསྡུ་གནང་ཟེར་ལགས། ད་མ་པ་ནི་ཚུ་ག་ར་ཅིག་གི་དྲི་བ་དྲིས་ལན་མང་ཤོས་ནང་ལུ་བཅུད་བསྡུ་སྟེ་སྦེ་ང་བལྟ་བ་ཅིན་ཚང་ཚངམ་བཟུམ་ཅིག་ར་སྦེ་ཨིན། དེ་ར་འབད་རུང་ད་ལྟོ་ཅིག་འདི་ད་ རྩིས་ཞིབ་དབང་འཛིན་གྱི་ཏེ་གནས་སྐབས་གསརཔ་འདི་ཚུ་བཅད་ནི་གི་དོན་ལུ་གོ་སྐབས་གནང་ཟེར་མི་འདི་ཡང་ད་ཐུགས་རྗེ་ཅིག་གནང་སྦེ་ད་ལྟོ་མ་པ་ག་དེམ་ཅིག་གསལ་ཚུགས་ཚུགསཔ་འདི་ཞུ་ཡི། ཏེ་ཁྲིམས་དང་མ་བསྟུན་པ་ཅིན་ཁྲིམས་འདི་ར་སོ་གནང་ཟེར། ག་ཅི་སྨོ་ཟེར་བ་ཅིན་ཁྲིམས་ཀྱིས་ཅིག་སྦེ་གསུངས། ཏེ་རྩིས་ཞིབ་དབང་འཛིན་གྱིས་སོ་སོ་འབདཝ་ད་ལུ་དེ་ནི་ཁྲིམས་ཀྱི་འགལ་བ་འདི་རྩིས་ཞིབ་དབང་འཛིན་འགྱོཝ་མས་པ། ཨ་ནི་འབད་ཐབས་མེདཔ་ཅིག་སྦེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ཨི་ནོ་ཝེ་ཤཱན་ཟེར་མི་འདི་ཡང་དགོ་སྨོ་ལགས། འདི་དང་འཁྲིལ་འགན་འཁྲི་ཡང་དགོ། ནི་གི་ཧིང་སངས་ས་ཅིག་བཟོ་གནང་པ་ཅིན་གཅིག་གིས་གཅིག་ལག་གི་མཛུབ་མོ་སྤར་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ངེའི་ཁ་ཐུག་ལས་གཞན་འདི་ངེའི་ཁ་ཐུག་ལས་ཞུ་དགོཔ་གནམ་མེད་ས་མེད་ར་མིན་ནུག། ག་ར་དྲི་བ་དྲིས་ལན་ནང་ར་ཡིབ་ཅིག་ཚང་ཚང་བཟུམ་ཅིག་ར་འབད་ཡི་ཟེར་ཞུ་ནི། བཀའ་དྲིན་ཆེ། རིག་པ་གསརཔ་གནས་སྐབས་གསརཔ་བཏོན་ཏེ་གི་སྦེ་ཕྱག་ལཱ་གནང་ད་པ་རྒྱལ་གཞུང་རྩིས་ཞིབ་དབང་འཛིན་མ་དགའཝ་མེད་ཟེར་སྨོ་ལགས། ད་འབདཝ་ད་འདི་དང་གཅིག་ཁར་འགན་འཁྲི་ཁག་ཆེ། འགན་འཁྲི་གི་ལམ་ལུགས་སྒྲིང་སྒྲིང་གི་སྒྲིང་སྒྲིང་བཟོ་ནི་གི་དོན་ལུ་ཁྲིམས་ཀྱི་གཞི་བཀོད་ཅིག་བཟོ་བའི་ཤུལ་ལག་ལེན་འཐབ་པ་ཅིན་དེ་གིས་ར་འཐུས་ཡོད་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་བྱོན་གནང་བ་གིས་མ་ཚད་ང་བཅས་མི་མང་ལུ་ཕན་པའི་གི་གཙུག་སྡེ་ཁག་ལུ་དྲན་གསོ་བསྐྱེད་ཚུགས་པའི་གི་གཏམ་ལོ་རྒྱུས་ལེ་ཤ་གསུངས་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ཟེར། དེ་ནང་ལས་ཕར་ཡང་འཕྲལ་འཕྲལ་ར་ཏེ་རྩིས་ཞིབ་དང་འབྲེལ་བའི་གི་གནད་དོན་ཚུ་ཐོན་འབད་བ་ཅིན་གོ་སྐབས་ཞུ་དགོཔ་ཐོན་འོང་ཟེར། དེ་སྒང་ཡང་བཀའ་དྲིན་བསྐྱང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཚུ་ལུ་ཡང་ཏེ་ད་རེས་རྩིས་ཞིབ་ཡོངས་ཁྱབ་ནང་ཞུ་སྟེ་གི་སྦེ་རྩིས་ཞིབ་དང་འབྲེལ་བའི་གི་གནད་དོན་ཚུ་ཨ་ནི་སྦེ་འབདཝ་ད་ང་བཅས་ར་གི་མི་སྡེའི་ནང་ལུ་དེ་གི་ནང་དོན་ནི་ལས་མི་མང་གི་གཙུག་སྡེ་ཁག་དང་ལས་སྡེ་ཁག་ནང་ལས་ཕར་ཏེ་ཨ་ནི་མི་མང་གི་ཐོན་ཁུངས་ཚུ་ལག་ལེན་འཐབ་ད་ལུ་འགན་ཁུར་དང་འགན་འཁྲི་འདི་ཁག་ག་དེམ་ཅིག་ཆེཝ་ཨིན་ན་གི་རྟགས་མཚན་སྟོན་ཚུགས་སོང་མནོ་བའི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། ད་ཅི་ཁ་དམིགས་བསལ་དུ་ལོག་སྟེ་ར་ནཱ་ད་ང་བཅས་ར་ནི་གཙུག་སྡེ་ཁག་ནང་ལས་ཕར་སྲིད་བྱུས་བཟངམ་ཅིག་གིས་མི་བཏུབ་པས་ལགས། མི་མང་གི་བློ་གཏད་དང་ཡིད་ཆེས་འདྲོངས་དགོ་པ་ཅིན་ཕྱག་ཞུཝ་ད་ལུ་དྭངས་གསལ་ཅན་འགན་ཁུར་ཅན་འགན་འཁྲི་ཅན་སྦེ་ཕྱག་ཞུ་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ནཱ་གི་དབུ་ཁྲིད་དང་ལམ་སྟོན་གྱི་འོག་ལུ་ནཱ་ལས་ཕར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཕྱག་ལཱ་གནང་ཐངས་ལས་བརྟེན་ང་བཅས་ར་ལས་སྡེ་ཁག་མི་སྡེ་ནང་ལས་ཕར་འགན་ཁུར་དང་འགན་འཁྲི་དྭངས་གསལ་དང་དྲང་སྤྱོད་ཚུ་གོང་ལས་གོང་དུ་འཕེལ་བའི་གི་རེ་བ་དང་སྨོན་ལམ་ཡོད་ཟེར། ནཱ་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་eTiro banking apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ཐབས་ལུ་རང་ཟླ་7་པའི་ཚེས་7་ལས་13་ཚུན་དགའ་སེང་སྨྱུང་གནས་ཚོགས་པ་གི་འགོ་འདྲེན་ཐོག་དགའ་སེང་ཤ་རིལ་སྤང་ཁ་སློབ་གྲྭ་ནང་ལུ་ལོ་ལྟར་གནང་སྲོལ་ཡོད་པའི་སྨྱུང་གནས་ཆ་གསུམ་འདི་བླམ་ཀརྨ་འཇིགས་མེད་དབུ་བཞུགས་ཀྱི་ཐོག་སྲུང་ནི་ཨིནམ་ལས་དད་ཅན་ཡོངས་ལང་ཚོའི་ཞལ་ཆ་དང་ཞལ་རས་གཟིམ་ཆ་ཚུ་བསྣམས་ཏེ་ཚེས་6་གི་ཕྱི་རུ་ཆུ་ཚོད་5་ལུ་བྱོན་གནང་ཟེར་ཨིན་མས། སྣུམ་འཁོར་མེད་མི་ཚུ་ལུ་བ་འཇོ་ཁྲོམ་གྱི་མ་ཎི་དུང་འཁོར་ས་ཧོ་ནང་ལས་ཉིནམ་ཆུ་ཚོད་1་ལུ་སྐྱེལ་འདྲེན་གྱི་ཞབས་ཏོག་ཕུལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17826517་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ས་གནས་གླང་དཀར་དགོན་པ་ལུ་སྦེ་རང་ཟླ་6་པའི་གནམ་གང་ལས་རང་ཟླ་7་པའི་ཚེས་5་སྤྱི་ཟླ་8་པའི་སྤྱི་ཚེས་12་ལས་17་ཚུན་སྤྱིར་བསྟན་པ་དང་སེམས་ཅན་བྱེ་བྲག་དཔལ་ལྡན་འབྲུག་པའི་རྒྱལ་ཁབ་ཀྱིས་གཙོས་པའི་འཛམ་གླིང་ཡོངས་ལུ་ཞི་བདེ་འབྱུང་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་མ་ཎི་དུང་སྒྲུབ་བསགས་གནང་ནི་ཨིནམ་ལས་མ་ཎི་བགྱང་འདོད་ཡོད་མི་ཚུ་གིས་གཟིམ་ཆ་དང་ཞལ་ཆ་དེ་ལས་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8་པའི་སྤྱི་ཚེས་31་ལས་སྤྱི་ཟླ་9་པའི་སྤྱི་ཚེས་4་ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026་གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987་ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyenl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo la, this is the English news segment of the BBS. I'm Pupke. Our main stories tonight. Foreign reserves fall to $1.19 billion amid rising import costs. And Phuentsholing extends 24-hour SDF waiver to two new sites. The country's foreign reserves stood at 1.19 billion US dollars as of July this year. During the Meet the Press session, the finance minister said, although this is a slight decrease compared to the previous month, the reserve remains well above the critical threshold of $464 million. The finance minister added that higher import costs, particularly fuel prices, continue to put pressure on the country's external finances. Bhutan's total foreign reserve dropped by around $31 million between June and July. The decline comes amid continued pressure on the country's foreign reserve exchange position, with higher import costs being one of the key factors. Fuel is a major contributor to import costs, accounting for nearly 20% of Bhutan's total imports. The same fuel amount. When we import fuel and pay for it, the price is much higher. As we all know, the price of fuel one time went up to almost 200 ngultrum per litre. The government then stepped in and supported the price by trying to keep it below 100 ngultrum. Below 100 ཆ་མི་འདི་ཨ་ནི་གིས་ཨིན་ཞུ་ནི་ལགས། The minister added that the government spent more than 1.8 billion ngultrum in fuel subsidy to date amid rising fuel prices driven by the global energy crisis due to the war in the Middle East. He said the depreciation of ngultrum also increased the cost of imports, putting further pressure on the country's reserves. At the same time, an upward revision of informal import along the border towns has also added to the pressure. In the last fiscal year, informal trade was estimated at 1.33 billion ngultrum in imports and 3.04 billion ngultrum in exports. Despite these pressures, the finance minister said the country continues to maintain a sufficient buffer to meet its essential import needs and safeguard external stability. With 1.19 billion US dollars in foreign reserves, Bhutan currently holds more than twice the critical threshold reserve requirement. Tashi Dakar, BBS News. The Bhutan Food and Drug Authority, BFDA, has strengthened controls on imported Langra mangoes after it detected calcium carbide in 12 out of 34 mango samples tested. Calcium carbide is a toxic chemical used for artificial ripening. The findings come from two rounds of testing following concerns over the safety of imported mangoes. In the first round, BAFDA tested 11 mango samples, of which two tested positive for calcium carbide. The authority then expanded its surveillance, collecting 23 additional samples from all border entry points and markets in Thimphu. Of the additional 23 samples, 10 tested positive for calcium carbide, with the majority of the positive samples belonging to the Langra variety. According to the World Health Organization, prolonged exposure to the chemical can cause severe health risks, including nerve damage and cancer. Following the findings, consignments of Langra mangoes are now required to undergo testing before they can be released into the Bhutanese market. According to trade statistics, Bhutan imported more than 1,100 metric tons of mangoes worth almost 80 million ngultrum last year. Bhutan FDA has exercised the import control system, whereby we have asked all the fruit importers who are dealing with the import of mango into the country to actually apply for the import permit and then accordingly fulfill the import conditions la. So firstly, on the biosecurity aspects, that is, the mango imported into the country should be free from pest. And number two is on the food safety requirement, that is, the mango should be free of calcium carbide la. However, BAFTA says Bhutan's food safety system is based on a risk-based approach, meaning not all imported food products are subjected to the same level of inspection and testing. The authorities said it prioritizes products considered more likely to pose a food safety risk. Depending on the nature of the risk, BAFTA can stop consignments at the border, reject imports, and suspend or ban imports. BAFTA said it continues to monitor international food safety alerts through systems including the International Food Safety Authorities Network and the European Union's Rapid Alert System for Food and Feed. These systems allow food safety authorities to share information on products that may pose risk and take action when credible concerns emerge. Beyond testing and enforcement, BAFTA encourages consumers to report suspicious or potentially unsafe food products to the authority. The Health Ministry and BAFTA said they will continue to strengthen surveillance, expand laboratory testing, and continue collaborating with international food safety networks. This is Deki Lhazom for BBS News. Communities in Haa could lose future farm road development funding if they fail to maintain existing roads. The Haa Dzongkhag Tshogdu has decided to link future road funding to community responsibility, saying public resources cannot continue to be spent repairing roads that are neglected. The move is intended to strengthen community ownership and ensure development funds are used more effectively. The decision was made during the recent Dzongkhag Tshogdu after members deliberated on the recurring issue of inadequate maintenance of farm roads. Under the district's existing maintenance arrangement, communities are required to form a group responsible for maintaining their farm road. The groups are expected to carry out routine maintenance, such as drain cleaning and minor retaining wall repairs. Currently, this is being carried out by the groups at least twice a year, once during the summer and once during the winter. In some areas, maintenance is also carried out every 3 months, depending on the condition of the road. Members said that while some communities have maintained their roads well, others have failed to take responsibility despite reminders from the district. ང་བཅས་ཀྱི་སོ་ནམ་ཞིང་ལམ་བཟོཝ་ད་ལུ་ Currently, some communities are not taking responsibility for maintaining their farm roads. As a result, roads constructed one year ago often require maintenance the very next year. This means budgets that could have been used for other development projects in the gewogs are instead being spent on repairing farm roads. གཏོང་མི་ཚུགས་པས་ཟེར་ཞུ་ནི། Tshogdu members noted that the lack of regular maintenance causes roads to deteriorate more quickly, forcing the government to spend additional funds on repairs. They said the repeated expenditure on the same roads reduces the budget available for other development activities. To encourage greater accountability, the Tshogdu resolved that going forth, communities which do not fulfill their maintenance responsibilities will not be prioritized for future farm road development until they demonstrate greater ownership of existing infrastructure. གལ་སྲིད་ཀྱི་བཟོ་ཁྲིམས་དང་འཁྲིལ་ཏེ་སྦེ་ If the new rule is not followed and communities fail to take responsibility for maintaining their farm roads, and if future requests for budget, whether for road maintenance or the development of new farm roads, will not be approved by the district or gewog administration. མ་ཕུལ་ནི་སྦེ་ང་བཅས་ཀྱིས་ད་རིས་གྲོས་ཐག་འདི་ཉེ་བའི་ཅིག་ཅིག་ཟེར་ལགས། As communities continue to rely on farm roads for agriculture and daily connectivity, the Tshogdu believes maintaining what has already been built is just as important as developing new infrastructure. Ha hopes this approach will encourage greater community ownership and provide a possible model for other districts facing similar challenges. For Karma Samten Wangda in Haa, Sonam Yuden for BBS News. Local leaders in Trashigang have unanimously decided to write to Tashi Oil Distributor, requesting the company to resume round-the-clock refueling service at the Pam Fuel Depot. Local leaders said as the depot is strategically located along the route connecting four districts, it would make refueling convenient for travelers if it operated 24 hours a day. Tashi Oil Distributors Fuel Depot at Pam in Trashigang currently operates from 6 a.m. to 10 p.m. Beyond these hours, the depot provides refueling services only to vehicles traveling for emergencies. Locals want the service extended to all commuters. Local leaders raised the issue during the Dzongkhag Tshogdu. They also raised concerns over the shortage of liquefied petroleum gas, LPG cylinders at the depot. Local leaders claimed that LPG cylinders are often supplied to agents, forcing people to buy from them at higher prices. Not just people from Trashigang, but those from Trashiyangtse, Mongar and Samdrup Jongkhar also travel along this route. When the fuel depot closes at 10 p.m., there's no place for motorists to refuel their vehicles. This results in inconvenience for commuters, especially during emergencies. དུས་ཡུན་24གི་ནང་ལུ་ལགས་ད་ཕུལ་དགོ་པའི་ད་དེ་སྦེ་གྲོས་འབུལ་ཕུལ་ཏེ་ཡོད་ཞུ་ནི་ཨིན་ལགས། ཁོང་ཚུ་གིས་པེ་ཊོལ་པམཔ་ལས་ད་ཨ་ནི་ལེནམ་ད་ལུ། When we purchase LPG from the fuel depot, it costs 1,045 ngultrum. However, when we buy it from agents, we have to pay 1,300 to 1,400 ngultrum. The public has raised concern over the price difference and requested us to address the issue with the relevant agencies. We are raising it in Tshogdu, hoping the issue will be resolved. ད་གྲུབ་འབྲས་ཅིག་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། When it comes to LPG supply, I found that our people are not receiving equal and adequate supply. Some quantities are taken by agents, and when the public reaches the fuel depot to collect LPG, they are often unable to get it. The Dzongkhag Tshogdu agreed to write a letter to Tashi Oil Distributor Private Limited. Meanwhile, an official from Tashi Oil Distributors said the company discontinued the 24-hour refueling services around 2 years ago due to low turnover. He said the depot has continued to provide refueling service to genuine emergency vehicles even after regular operating hours. The official added that the company cannot provide regular refueling services beyond the operating hours due to additional overtime costs for staff and security concerns. He added that the company will discuss the matter once it receives a formal letter from the Dzongkhag Tshogdu. Regarding the LPG cylinder, the Mongar Regional Office of Industry, Commerce and Employment said the LPG price charged by agents must be fixed by the local government in accordance with the Trade and Industry Rules and Regulations 2023. However, the office said it will coordinate with the local government to resolve the pricing issue. Trashigang currently has nine active licensed LPG distributor agents. For Sonam Dargay in Trashigang, this is Deki Lhazom for BBS News. Regional tourists using Bhutan's 24-hour SDF waiver will soon be able to travel beyond Rinchending and visit two new sites in Phuentsholing. The move is part of efforts to turn the border town from a transit point into a tourism destination and bring more business to the local economy. For regional tourists, the journey into Bhutan could soon go beyond Rinchending. Currently, visitors using the 24-hour SDF waiver cannot travel beyond the Rinchending checkpost. From September, they will be allowed to visit Milarepa Lhakhang and the Pachhu Community Ecotourism Site during the Harvest Festival. Milarepa Lhakhang is about 15 kilometers from Rinchending, while Pachhu Community Ecotourism Site is about an hour's journey from Phuentsholing. Visitors will have to travel as part of an approved tourism package and be accompanied by a licensed guide. Around 60 tour guides, tour operators, hoteliers, and officials attended a sensitization program in Phuentsholing yesterday to learn about the new arrangement. We had opportunity to attend this program, and we are, like, we got to know so many things that every one of us are trying to make Phuentsholing as a destination, not only as a transit point. So I hope with this meeting and with this program, we will make this Phuentsholing a destination for everyone else, and everyone will visit Phuentsholing and all the sightseeing places. And we are ready to sell the package, and we want to promote the Phuentsholing as a destination. The Minister for Industry, Commerce and Employment studies show that the 24-hour waiver has improved hotel occupancy and encouraged longer visitor stays. The initiative is expected to further boost the local economy. Phuentsholing is one of the main entry points of our country. As of today, tourists under the 24-hour SDF waiver cannot travel beyond Rinchendene checkpost. So now, with the extension till Milarepa Lhakhang, it will help promote our culture and traditions, boost business and local economy. ང་བཅས་ཀྱི་དཔལ་འབྱོར་ལུ་ཏེ་ལྷན་ཐབས་ཅིག་མི་འབྱུང་ག་ཟེར་ལགས། The new arrangement will be managed through standard operating procedures covering visitor registration, guiding, movement, and monitoring. For Phuentsholing, the hope is simple: give regional tourists more reasons to stop, explore, and spend rather than simply pass through. For Kinley Dem in Phuentsholing, Sonam Yuden for BBS News. For many farmers of Jangre village in Dakten Gewog Dzongsar, chili cultivation is an important source of income. Farmers earn not only from selling chilies but also from chili saplings, which they supply to farmers in nearby areas. However, a hailstorm in April damaged the saplings, leaving more than 20 households affected. Jangre village is among the earliest chili producing communities in Trongsa. Every year, farmers begin raising chili saplings well ahead of the planting season. They do not just raise the saplings for themselves. They sell the saplings to farmers in nearby areas and districts, making them an important source of income. This year, however, a hailstorm in April damaged a large number of saplings. The loss reduced both sapling sales and chili production later in the season. Farmers say they usually use the income from sapling sales to cover expenses for paddy cultivation. But this year, the reduced harvest left them with much less income. Comparing chili and its saplings, we used to earn more by selling the sapling. This year, due to the hailstorm, both saplings and chili harvest couldn't earn us good income. Actually, we would have earned more than that. The hailstorm dropped all the leaves and spoiled saplings during the tender period, even though we could sell some of them after revival. Actually, we used to earn more than 50 to 60,000 ngultrum, but I earned about 10,000 ngultrum this year by sending saplings. Farmers say they cultivate chili saplings on a large scale every year because of the strong market demand. They add that while they can manage pests and diseases through proper farming practices, there is little they can do to protect their crops from natural disasters such as hailstorms. Despite this year's setback, farmers remain committed to continuing chili cultivation. They hope favorable weather will help them recover their losses and maintain the supply of chili and saplings to markets in the district. For Thinley Dorji in Trongsa, Tashi Dekar, BBS News. A recap of the main stories. Foreign reserves fall to $1.19 billion amid rising import costs. And Phuentsholing extends 24-hour SDF waiver to two new sites. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated parts of the southern regions during the next 24 hours. Mostly cloudy weather with light rainfall is expected across the country on Tuesday and Wednesday. Thunderstorms accompanied by lightning are likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Punatsangchhu 1 Hydroelectric Project Authority announces the list of shortlisted candidates for various posts. All shortlisted candidates are requested to bring the original copies of all relevant documents and certificates for verification at the time of the interview. Failure to produce the required original documents during the interview may result in disqualification from the selection process. The list of the shortlisted candidates will be available on the PHPA 1 website from 8th of August 2026 onwards for technical category and from 14th of August 2026 onwards for non-technical category. For the shortlisted candidates, interview schedule and other related information, please visit www.phpa1.gov.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download, or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading, or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Agriculture and Livestock invites expressions of interest from Bhutanese farm groups, cooperatives, producer organizations, agribusinesses, food processors, cottage and small industries, entrepreneurs, startups, and women and youth-led enterprises to participate in the Bhutan Product Showcase during the Global Conscious Food Systems Summit 2026 to be held from 31st August to 4th September 2026 at Pangbisa, Paro. This is an opportunity to showcase authentic Bhutanese agricultural and food products, promote your brand, connect with national and international buyers, and explore new market opportunities. Interested applicants are requested to submit the completed expression of interest form, company or group profile, business registration or license, where applicable, product catalog or photographs, and a brief product description by 12th August 2026, 5 PM to Mr. Sonam Kinley at 77641987 or email skinley@moal.gov.bt. For further information, please visit the Department of Agricultural Marketing and Cooperatives, DAMC, website and Facebook page. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. A very warm welcome to our weekly news magazine program, Bhutan This Week, with me, Sonam Yuden. Our top stories this week. His Majesty grants Dar to new secretary and Thrompas. Preliminary findings from airborne survey point to potential copper, tungsten and rare earth mineral deposits. And Bhutan lands in Group A with Bangladesh and Sri Lanka at the Tecno SAFF Championship 2026. Now the details. His Majesty the King granted Dar to appoint a new secretary and the newly elected Thrompas. His Majesty the King granted Dar to appoint the new secretary of the National Land Commission, as well as to formally appoint the newly elected Thimphu Thrompa and Phuentsholing Thrompa. The new secretary of the National Land Commission Secretariat is Gelek Norbu, who was formerly serving as its Director General. Thimphu Thrompa Ugyen Dorji and Phuentsholing Thrompa Dipen Golay were elected to their offices in the Dzongkhag Thromde Tshogde elections 2026 held on 15th July. Phup Gyem for BBS News. The three-day Drukyul's Literature and Arts Festival concluded on Monday. Speaking at the closing ceremony, Her Majesty Queen Mother Dorji Wangmo Wangchuck thanked everyone who contributed to the festival's success. The ceremony also featured the launch of Made in Nepal, the business memoir of Nepal's first billionaire, Binod Chaudhary. This year's festival brought together 81 speakers from 16 countries who shared diverse ideas and fresh perspectives on what it means to be human. The country's first nationwide airborne geophysical survey has revealed indications of favorable mineralization across the area surveyed. According to the Department of Geology and Mines, the minerals identified include copper and tungsten, along with other rare earth elements. With the preliminary findings submitted to the government, the Prime Minister outlined the government's next step. He said now, on-ground geochemical studies will validate the survey's results and determine the extent and quality of the deposits. ག་དེ་ཅིག་ཡོད་ག་མེད་ག་བལྟ་དགོ་པས། ཏེ་དེ་ལས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དང་པ་ར་ང་བཅས་ར་གི་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ར་ཕན་ཐོགས་དགོ་ཟེར་ཞུ་ནི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ལུ་གནས་ཏེ་གི་སྦེ་རྐྱངམ་ཅིག་ཡོད་ཀྱི་ཨིན་ཟེར་ཞུ་ནི། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ཟེརཝ་ད་ལུ་ཏེ་ང་བཅས་ཀྱི་ས་གཏེར་ས་ག་ཅི་ཡོད་ད་ར་འབད་ཟེར་ཅི་རུང་ད་ཨ་ནི་བཏོན་དགོ་པ་ཅིན་རང་བཞིན་གནས་སྟངས་ལུ་གནོད་ནི་མི་འོང་། མ་པ་ལས་ར་རང་བཞིན་གནས་སྟངས་ལུ་གནོད་ནི་མི་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་འདི་གིས་སྦེ་ཏེ་ང་བཅས་ར་གི་འབྲུག་མི་ཡོངས་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་མི་ཡོངས་ཀྱི་དགའ་སྐྱིད་ལུ་ཕན་ཐོགས་དགོ་ཟེར་ཞུ་ནི། Bhutan's relationship with water is growing uncertain. Climate change is putting increasing pressure on its water resources, threatening drinking water supplies, agriculture, hydropower, and increasing the risk of floods and glacial lake outburst floods. Against this backdrop, the government has put forward one of its detailed answers, the Climate Adaptation Investment Plan for the water sector. The plan is expected to secure the country's water for the decades to come and works out what protecting it will cost. At the center of the new Climate Adaptation Investment Plan are 187 adaptation activities under 11 strategic investment packages that reach directly into everyday life. They cover the drinking water in people's taps, the irrigation that feeds farms, protection from floods and glacial lake outburst floods, and the watersheds and hydropower the whole country leans on. Sometimes we might need to get more rain that is unnecessary. Sometimes when we need a rain, they will not be having the precipitation. So these are the things that we have. So looking from that angle, it's important that we try to prepare from now what will be the future scenario. So the current today's Bhutan's Climate Adaptation Investment Plan for water sector, trying to look the whole investment sector on the water as a coordinated approach so that we have the national ownership and national standing. The plan estimates around 850 million US dollars will be needed over the next 15 to 20 years to implement these measures. The government hopes to raise the money from domestic and international climate funds, development partners, the private sector, and blended financing. Rather than trying to do everything at once, the plan sorts the work by urgency. All the packages are important and needed for our climate adaptation for another 15 to 20 years. But nevertheless, what is more important thing is we have to see which are the one that can be immediately done, which can be done for maybe for another 10 years, or which can be done another 50 years. So accordingly, in our plan, we have categorically mentioned that what can be done immediately in another 5 years, another 10 years, another 15. For ordinary people, the promise behind the numbers is steadier water in the tap, more reliable irrigation for farms, and better protection for communities living downstream of swelling glacier lakes, while safeguarding the hydropower that pays for much of the country's development. The Climate Adaptation Investment Plan for the water sector was developed through a whole-of-government approach involving 13 agencies to ensure national ownership and coordinated implementation. It will also be introduced at regional and global platforms, including the upcoming Climate COP, to strengthen the partnerships and mobilize investment for its implementation. Namgay Wangdi, BBS News. From monitoring forests and glaciers to preparing for disasters and planning infrastructure, remote sensing has become an important tool for the governments around the world. It uses satellites and drones to scan and gather information about places, helping authorities make better decisions. But despite its benefits, in Bhutan, many government agencies using the technology have largely worked on their own in silos. That is now set to change with the launch of the National Remote Sensing Framework. The National Remote Sensing Framework is Bhutan's first coordinated approach to using satellite and drone data for areas such as disaster management, environmental monitoring, agriculture, and land planning. The Division of Telecom and Space under the Government Technology Agency, in collaboration with the Land Commission Secretariat and the Center for Geo-Information, developed the document. It will allow government agencies to share remote sensing data, work together, and follow common standards instead of developing separate systems. This builds on the country's existing arrangements to organize its geospatial data. In August last year, the National Land Commission launched the country's first national spatial data infrastructure to centralize geospatial information that had been scattered across agencies in different formats, an arrangement that had led to costly setbacks in the past. The data that we have procured through this framework can be hosted in our system so that other agencies can get access to this data, which can be used for socio-economic planning so that we can have better service delivery for the benefit of our people. For the public, the changes may not be immediately visible, but the impact could be significant. Better access to data means evidence-based planning. This accessibility is expected to strengthen disaster preparedness, improve environmental monitoring, support agriculture planning, improve land management, and help agencies make better decisions when developing infrastructure. If there is a national planning where infrastructures are required to be built, it will become easier for government agencies to decide where this infrastructure needs to be built and how it needs to be built. So that way, this framework is aimed at streamlining the coordination among various agencies, ultimately so that the citizens benefit from it. Bhutan currently relies mostly on freely available satellite images from global sources. However, officials say these do not always meet the country's specific needs. So that is an area we definitely need to enhance. But more than that, I think right now it is the competency development. While some of our agencies has quite expert level competency in using satellite imagery and doing remote sensing applications, but then most of our agencies currently don't have that competency. So that is an area we are trying to address through this framework by coordinated approach and sharing of experience and knowledge. Following the launch, the participating agencies are expected to establish technical working groups in the coming months. The framework will be reviewed every 5 years to keep it aligned with changing national priorities and technology. Devika Pradhan, BBS News. From high operating costs and loan burdens to policy challenges, businesses across sectors say regulatory issues are affecting their growth. To address these concerns, the government has started a nationwide consultation on business regulatory reform. The Industry, Commerce and Employment Minister is meeting private sector representatives to identify bottlenecks and find practical solutions. During the first national consultation on business regulatory reform in Thimphu today, more than 100 private sector representatives shared concerns affecting their operations. The concerns included improving roadside amenities and ensuring basic facilities for visitors. Business owners suggested that the government could develop public infrastructure such as toilets, while nearby businesses could maintain them through lease arrangements. ཕྱི་ལས་མགྱོནམ་རེ་འོངམ་འབདཝ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། When guests arrive in the country, they complain about the lack of proper toilets or even toilets themselves. When such problems arise, if the government constructs the toilets, the shops or restaurants could take care of them. The government could then collect rent from the leased land while the amenities would be properly maintained. གཞུང་གིས་བཞེས། ཏེ་ཆབ་གསང་ཕྱགས་སྙིགས་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པ་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འབྱུང་ཟེར་ང་བཅས་དེ་སྦེ་ཞུ་ཡི་ལགས། For many hotels, empty rooms have become a growing concern. With occupancy rates estimated at only 20 to 30%, coupled with high interest rates on loans, owners say meeting repayments has become increasingly difficult. The tourism sector is now calling for policy changes, including revisions to the Sustainable Development Fee, with proposals for discounts on longer stays, group travel, and trekking packages to attract more visitors. Businesses also raised concerns about tourist leakage to rental apartments, expensive airfares, and additional costs linked to GST. They called for clearer regulations and stronger support for tourism-related services, including tourist transport operators. ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ལྷན་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག། Everyone knows how much the tourism sector has contributed to the development of the country's economy. However, without proper regulations and guidelines, people tend to work individually, which leads to a lot of inconvenience. So, we hope to bring about reforms in the coming days. ང་བཅས་ག་ར་ཐབས་ལམ་སྒྲིག་སྟེ་གིས་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། The Industry, Commerce and Employment Minister said the reform is not about removing regulations, but improving them to address systemic issues and create a more supportive environment for businesses. རྒྱལ་ཁབ་མཐའ་དབུས་མེད་པ་ནང་ང་བཅས་ཐིམ་ཕུག་རྐྱངམ་ཅིག་སྦེ་སྡོད་པ་མི་བཏུབ་པས། Doing the consultation in Thimphu alone is not enough. We need to visit different parts of the country. Whatever needs to be discussed and addressed will be documented wherever we go. Even in remote places like Gasa and Lhuentse, stakeholders will hear the same message. The stakeholders are going to hear the same message. The systemic effort to identify and resolve business regulatory bottlenecks was one of the 13 pledges of the government on its first day in office. With issues raised by the business community in Thimphu, the consultation will continue in other districts as the government seeks feedback from businesses to improve the regulations governing the economic sector of the country. This is Kezang Chopel for BBS News. As the country prepares for the local government elections, the revised functional literacy test is drawing mixed reactions. During the Chhukha Dzongkhag Tshogdu, local leaders called for a minimum education qualification for candidates. Others questioned why experienced candidates who had already passed the functional literacy test must sit for it again. ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ། Some local leaders said setting a minimum educational qualification for aspiring local government candidates would be more convenient. They said it would also reduce the need for the Election Commission to conduct the functional literacy test every 5 years. Some members also questioned why candidates who had already obtained an FLT certificate were required to sit for the test again. It will be convenient if a certain qualification standard is set, like class 8 or 10. If such a standard is introduced and I do not qualify, I simply will not contest because I know I am not eligible. Another concern is that the certificate we earned earlier is of no value now, as we have to sit for the test again to obtain a new certificate. We are not happy about this because once a certificate is issued, it should not lose its validity. We respect the fact that education and certification requirements for candidates are beneficial and have served their purpose so far. However, setting a qualification standard would be more convenient for those contesting the elections. It would also ease the Commission's burden of having to conduct similar tests every 5 years. Others said educational qualifications and competency tests alone do not guarantee effective leadership. Certain qualification standards are important, especially with changing times, as most work is now done online using computers. However, having a degree alone does not necessarily make an effective local government leader. A leader must also be able to work closely with villagers, remain active, be willing to serve at any time, earn people's trust, and communicate effectively. The Election Commission revised the functional literacy test, citing greater decentralization and expanded responsibilities of local governments. According to the Commission, the revised assessment is intended to ensure aspiring local leaders possess the administrative, leadership, policy, planning, and public service delivery skills needed to serve increasingly digital communities. The Dzongkhag election officer explained that the revised test has two components, the functional competency assessment and the functional competency engagement. Together, they assess candidates' reading, communication, computational, analytical, and digital skills, as well as their ability to make decisions, manage public resources, and deliver local services effectively. He said that candidates contesting the posts of Gup, Mangmi, and Thromde Ngotsap must obtain a Level 1 competency certificate. Those contesting the posts of Thromde Tshogpa and Chiwog Tshogpa require a Level 2 certificate. Existing FLT certificate holders contesting only for Tshogpa will be issued a Level 2 certificate without sitting for another test. However, candidates contesting for Gup and Mangmi, including those who already hold an FLT certificate, must take the revised test to obtain a Level 1 certificate. In Chhukha, nearly 130 individuals have registered for the functional literacy and possession of skills test so far. The Dzongkhag Tshogdu has decided to write to the Election Commission of Bhutan, requesting it to review the concerns raised by members regarding the revised testing requirements. For Kinley Dem in Chhukha, this is Deki Lhazom for BBS News. A college that once struggled with declining enrollment is taking a new approach to remain relevant. The College of Language and Culture Studies in Trongsa has been renamed Trongsa College of Heritage and Contemporary Studies and introduced five new academic programs. The college says the new courses respond to changing career demands while continuing to preserve Bhutan's cultural knowledge. In 2023, the College of Language and Culture Studies suspended new admissions, raising concerns about the future of the institution. The Royal University of Bhutan carried out consultations with experts, government agencies, private sector representatives, and other stakeholders to review the college's academic direction. The university then restructured the college and introduced five new 4-year undergraduate programs. The new programs include Language and Heritage Studies, History and Global Affairs, Cultural Innovation and Entrepreneurship, Buddhist Psychology and Mindfulness, and Bhutan Studies and Global Perspectives. The college says the programs prepare graduates for careers in areas of diplomacy, public policy, education, journalism, and research to cultural tourism, entrepreneurship, mental health, and international development. འདི་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་། As time changes and society modernizes, our courses also need to evolve. We need to offer contemporary studies that equip students with the knowledge and skills to secure employment while continuing to preserve Bhutan's cultural heritage. It is this new academic direction that has led us to rename this institution as Trongsa College of Heritage and Contemporary Studies. Heritage and Contemporary Studies. The college enrolled 125 students this academic year. ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་ They can participate in conferences and seminars outside the country. With the knowledge and expertise they gain, they will be better equipped to contribute professionally and pursue employment opportunities abroad. At the same time, these programs prepare our students to share Bhutan's culture and heritage wherever they work. སྤེལ་ཚུགས་པའི་གི་ཏེ་ད་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། While the college has repositioned itself with a new academic focus, it remains to see if the restructuring and the new programs can equip graduates with the skills the country needs and ensure the institution's long-term sustainability. For Trinley Dorji in Trongsa, Passah, BBS News. Close to 1,000 households across the country have filed insurance claims for damages to their homes from June earthquake. The two insurance companies have so far paid more than 15 million ngultrum in compensation, with assessments and settlements still ongoing. According to insurance officials, delayed reporting, incomplete documentation, and difficult terrains have slowed the process. Majority of claimants are from Gasa and Punakha. The earthquake's epicenter was Punakha. It is followed by Chukha, Mongar, Paro and Wangdue Phodrang. Officials from insurance companies said the figures reflect where property damage was most significant and more claims are expected as assessments continue. According to officials, many affected homeowners were not at home during the time of inspection, while others have yet to submit the necessary documents. The financial impact of the earthquake seems to have changed public perception towards disaster insurance. If they have not covered, I think it's time to release normal, because now government has been informing people, the disaster man also informing people that we are in the earthquake zone prone area mostly. And I think the earthquake cover they should take is must take fire cover also, because now all houses are newly built, more clustered meh. So ཨ་ནི་འབདཝ་ད་I think insurance is must meh, because people to realize that the danger is not far. The recent earthquake has really triggered our homeowners who are even willing to go for commercial insurance. Natural calamities like earthquake is totally uncertain and beyond our control, meaning insuring properties won't prevent from happening, but it would at least protect them from financial burden. Officials said financial preparedness is just as important as emergency preparedness. For Anita Chetri, this is Passah, BBS News. Bhutan is placed in Group A alongside Bangladesh and Sri Lanka at the Tecno SAFF Championship 2026. In Group B are the defending champions, India, along with Maldives and Pakistan. The draw was organized in Thimphu as part of the SAFF Ordinary Congress. The participating teams were seeded on the basis of the latest FIFA rankings. India went into the draw as South Asia's highest-ranked side, followed by Maldives, Bangladesh, Sri Lanka, Bhutan, and Pakistan. The championship, to be hosted in Dhaka, Bangladesh in November, will follow a league and knockout format. Each group will play a round-robin league phase, with top two teams from each group advancing to the semi-finals. In all, the tournament will feature nine league matches, two semi-finals, and a final. That's all we have for you this week. Thank you for joining us. Punatsangchhu 1 Hydroelectric Project Authority announces the list of shortlisted candidates for various posts. All shortlisted candidates are requested to bring the original copies of all relevant documents and certificates for verification at the time of the interview. Failure to produce the required original documents during the interview may result in disqualification from the selection process. The list of the shortlisted candidates will be available on the PHPA 1 website from 8th of August 2026 onwards for technical category and from 14th of August 2026 onwards for non-technical category. For the shortlisted candidates, interview schedule and other related information, please visit www.phpa1.gov.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo, this is the English news segment of the BBS. I'm Pupke. Our main stories tonight. Foreign reserves fall to $1.19 billion amid rising import costs. And Phuentsholing extends 24-hour SDF waiver to two new sites. The country's foreign reserves stood at 1.19 billion US dollars as of July this year. During the Meet the Press session, the finance minister said, although this is a slight decrease compared to the previous month, the reserve remains well above the critical threshold of $464 million. The finance minister added that higher import costs, particularly fuel prices, continue to put pressure on the country's external finances. Bhutan's total foreign reserve dropped by around $31 million between June and July. The decline comes amid continued pressure on the country's foreign reserve exchange position, with higher import costs being one of the key factors. Fuel is a major contributor to import costs, accounting for nearly 20% of Bhutan's total imports. The same fuel amount. When we import fuel and pay for it, the price is much higher. As we all know, the price of fuel one time went up to almost 200 ngultrum per liter. The government then stepped in and supported the price by trying to keep it below 100 ngultrum. Below 100 ཆ་མི་འདི་ཨ་ནི་གི་ཨིན་ཞུ་ནི་ལགས། The minister added that the government spent more than 1.8 billion ngultrum in fuel subsidy to date amid rising fuel prices driven by the global energy crisis due to the war in the Middle East. He said the depreciation of ngultrum also increased the cost of imports, putting further pressure on the country's reserves. At the same time, an upward revision of informal import along the border towns has also added to the pressure. In the last fiscal year, informal trade was estimated at 1.33 billion ngultrum in imports and 3.04 billion ngultrum in exports. Despite these pressures, the finance minister said the country continues to maintain a sufficient buffer to meet its essential import needs and safeguard external stability. With 1.19 billion US dollars in foreign reserves, Bhutan currently holds more than twice the critical threshold reserve requirement. Tashi Dakar, BBS News. The Bhutan Food and Drug Authority, BFDA, has strengthened controls on imported Langra mangoes after it detected calcium carbide in 12 out of 34 mango samples tested. Calcium carbide is a toxic chemical used for artificial ripening. The findings come from two rounds of testing following concerns over the safety of imported mangoes. In the first round, BAFDA tested 11 mango samples, of which two tested positive for calcium carbide. The authority then expanded its surveillance, collecting 23 additional samples from all border entry points and markets in Thimphu. Of the additional 23 samples, 10 tested positive for calcium carbide, with the majority of the positive samples belonging to the Langra variety. According to the World Health Organization, prolonged exposure to the chemical can cause severe health risks, including nerve damage and cancer. Following the findings, consignments of Langra mangoes are now required to undergo testing before they can be released into the Bhutanese market. According to trade statistics, Bhutan imported more than 1,100 metric tons of mangoes worth almost 80 million ngultrum last year. Bhutan FDA has exercised the import control system, whereby we have asked all the fruit importers who are dealing with the imports of mango into the country to actually apply for the import permit and then accordingly fulfill the import conditions la. So firstly, on the biosecurity aspects, that is, the mango imported into the country should be free from pest. And number two is on the food safety requirement, that is, the mango should be free of calcium carbide la. However, PAFTA says Bhutan's food safety system is based on a risk-based approach, meaning not all imported food products are subjected to the same level of inspection and testing. The authorities said it prioritizes products considered more likely to pose a food safety risk. Depending on the nature of the risk, PAFTA can stop consignments at the border, reject imports, and suspend or ban imports. PAFTA said it continues to monitor international food safety alerts through systems including the International Food Safety Authorities Network and the European Union's Rapid Alert System for Food and Feed. These systems allow food safety authorities to share information on products that may pose risk and take action when credible concerns emerge. Beyond testing and enforcement, PAFTA encourages consumers to report suspicious or potentially unsafe food products to the authority. The Health Ministry and PAFTA said they will continue to strengthen surveillance, expand laboratory testing, and continue collaborating with international food safety networks. This is Deki Lhazom for BBS News. Communities in Haa could lose future farm road development funding if they fail to maintain existing roads. The Haa Dzongkhag Tshogdu has decided to link future road funding to community responsibility, saying public resources cannot continue to be spent repairing roads that are neglected. The move is intended to strengthen community ownership and ensure development funds are used more effectively. The decision was made during the recent Dzongkhag Tshogdu after members deliberated on the recurring issue of inadequate maintenance of farm roads. Under the district's existing maintenance arrangement, communities are required to form a group responsible for maintaining their farm road. The groups are expected to carry out routine maintenance, such as drain cleaning and minor retaining wall repairs. Currently, this is being carried out by the groups at least twice a year, once during the summer and once during the winter. In some areas, maintenance is also carried out every 3 months, depending on the condition of the road. Members said that while some communities have maintained their roads well, others have failed to take responsibility despite reminders from the district. ང་བཅས་ཀྱི་སོ་ནམ་ཞིང་ལམ་སོར་ད་ལུ་ Currently, some communities are not taking responsibility for maintaining their farm roads. As a result, roads constructed one year ago often require maintenance the very next year. This means budgets that could have been used for other development projects in the gewogs are instead being spent on repairing farm roads. གཏོང་མི་ཚུགས་པས་ཟེར་ཞུ་ནི། Tshogdu members noted that the lack of regular maintenance causes roads to deteriorate more quickly, forcing the government to spend additional funds on repairs. They said the repeated expenditure on the same roads reduces the budget available for other development activities. To encourage greater accountability, the Tsokdu resolved that going forth, communities which do not fulfill their maintenance responsibilities will not be prioritized for future farm road development until they demonstrate greater ownership of existing infrastructure. གལ་སྲིད་ཀྱི་བཟོ་ཁྲིམས་དང་འཁྲིལ་ཏེ་སྦེ་ If the new rule is not followed and communities fail to take responsibility for maintaining their farm roads, and if future requests for budget, whether for road maintenance or the development of new farm roads, will not be approved by the district or Gewog administration. མ་ཕུལ་ནི་སྦེ་ང་བཅས་ཀྱིས་ད་རིས་གྲོས་ཐག་འདི་ཉེ་སྦེ་བཅད་ཅི་ཟེར་ལགས། As communities continue to rely on farm roads for agriculture and daily connectivity, the Tsokdu believes maintaining what has already been built is just as important as developing new infrastructure. Ha hopes this approach will encourage greater community ownership and provide a possible model for other districts facing similar challenges. For Karma Samten Wangda in Haa, Sonam Yudon for BBS News. Local leaders in Trashigang have unanimously decided to write to Tashi Oil Distributor, requesting the company to resume round-the-clock refueling service at the Pam Fuel Depot. Local leaders said as the depot is strategically located along the route connecting four districts, it would make refueling convenient for travelers if it operated 24 hours a day. Tashi Oil Distributors Fuel Depot at Pam in Trashigang currently operates from 6 a.m. to 10 p.m. Beyond these hours, the depot provides refueling services only to vehicles traveling for emergencies. Locals want the service extended to all commuters. Local leaders raised the issue during the Dzongkhag Tshogdu. They also raised concerns over the shortage of liquefied petroleum gas, LPG cylinders at the depot. Local leaders claimed that LPG cylinders are often supplied to agents, forcing people to buy from them at higher prices. Not just people from Trashigang, but those from Trashiyangtse, Mongar and Samdrup Jongkhar also travel along this route. When the fuel depot closes at 10 p.m., there's no place for motorists to refuel their vehicles. This results in inconvenience for commuters, especially during emergencies. དུས་ཡུན་ཁལ་གཅིག་བཞི་གི་ནང་ལུ་ལགས་ད་ཕུལ་དགོ་པའི་ད་དེ་སྦེ་གྲོས་འབུལ་ཕུལ་ཏེ་ཡོད་ཞུ་ནི་ཨིན་ལགས། ཁོང་ཚུ་གིས་ད་པེ་ཊོལ་པམཔ་ལས་ད་ཨ་ནི་ལེནམ་ད་ལུ། When we purchase LPG from the fuel depot, it costs 1,045 ngultrum. However, when we buy it from agents, we have to pay 1,300 to 1,400 ngultrum. The public has raised concern over the price difference and requested us to address the issue with the relevant agencies. We are raising it in Tshogdu, hoping the issue will be resolved. ད་གྲུབ་འབྲས་ཅིག་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། When it comes to LPG supply, I found that our people are not receiving equal and adequate supply. Some quantities are taken by agents, and when the public reaches the fuel depot to collect LPG, they are often unable to get it. The Dzongkhag Tshogdu agreed to write a letter to Tashi Oil Distributor Private Limited. Meanwhile, an official from Tashi Oil Distributors said the company discontinued the 24-hour refueling services around 2 years ago due to low turnover. He said the depot has continued to provide refueling service to genuine emergency vehicles even after regular operating hours. The official added that the company cannot provide regular refueling services beyond the operating hours due to additional overtime costs for staff and security concerns. He added that the company will discuss the matter once it receives a formal letter from the Dzongkhag Tshogdu. Regarding the LPG cylinder, the Mongar Regional Office of Industry, Commerce and Employment said the LPG price charged by agents must be fixed by the local government in accordance with the Trade and Industry Rules and Regulations 2023. However, the office said it will coordinate with the local government to resolve the pricing issue. Trashigang currently has nine active licensed LPG distributor agents. For Sonam Dargay in Trashigang, this is Deki Lhazom for BBS News. Regional tourists using Bhutan's 24-hour SDF waiver will soon be able to travel beyond Rinchending and visit two new sites in Phuentsholing. The move is part of efforts to turn the border town from a transit point into a tourism destination and bring more business to the local economy. For regional tourists, the journey into Bhutan could soon go beyond Rinchending. Currently, visitors using the 24-hour SDF waiver cannot travel beyond the Rinchending checkpost. From September, they will be allowed to visit Milarepa Lhakhang and the Pachhu Community Ecotourism Site during the harvest festival. Milarepa Lhakhang is about 15 kilometers from Rinchending, while Pachhu Community Ecotourism Site is about an hour's journey from Phuentsholing. Visitors will have to travel as part of an approved tourism package and be accompanied by a licensed guide. Around 60 tour guides, tour operators, hoteliers, and officials attended a sensitization program in Phuentsholing yesterday to learn about the new arrangement. We had the opportunity to attend this program, and we are, like, we got to know so many things that every one of us are trying to make Phuentsholing as a destination, not only as a transit point. So I hope with this meeting and with this program, we will make this Phuentsholing a destination for everyone else, and everyone will visit Phuentsholing and all the sightseeing places. And we are ready to sell the package, and we want to promote the Phuentsholing as a destination. The Minister for Industry, Commerce and Employment studies show that the 24-hour waiver has improved hotel occupancy and encouraged longer visitor stays. The initiative is expected to further boost the local economy. Phuentsholing is one of the main entry points of our country. As of today, tourists under the 24-hour SDF waiver cannot travel beyond Rinchending checkpost. So now, with the extension till Milarepa Lhakhang, it will help promote our culture and traditions, boost business and local economy. ང་བཅས་ཀྱི་དཔལ་འབྱོར་ལུ་ཏེ་ལྷན་ཐབས་ཅིག་མི་འབྱུང་ག་ཟེར་ལགས། The new arrangement will be managed through standard operating procedures covering visitor registration, guiding, movement, and monitoring. For Phuentsholing, the hope is simple: give regional tourists more reasons to stop, explore, and spend rather than simply pass through. For Kinley Dem in Phuentsholing, Sonam Yuden for BBS News. For many farmers of Jangre village in Dakten Gewog Dzongsar, chili cultivation is an important source of income. Farmers earn not only from selling chilies but also from chili saplings, which they supply to farmers in nearby areas. However, a hailstorm in April damaged the saplings, leaving more than 20 households affected. Jangre village is among the earliest chili producing communities in Trongsa. Every year, farmers begin raising chili saplings well ahead of the planting season. They do not just raise the saplings for themselves. They sell the saplings to farmers in nearby areas and districts, making them an important source of income. This year, however, a hailstorm in April damaged a large number of saplings. The loss reduced both sapling sales and chili production later in the season. Farmers say they usually use the income from sapling sales to cover expenses for paddy cultivation. But this year, the reduced harvest left them with much less income. Comparing chili and its saplings, we used to earn more by selling the saplings. This year, due to the hailstorm, both saplings and chili harvest couldn't earn us good income. Actually, we would have earned more than that. The hailstorm dropped all the leaves and spoiled saplings during the tender period, even though we could sell some of them after revival. Actually, we used to earn more than 50 to 60,000 ngultrum, but I earned about 10,000 ngultrum this year by sending saplings. Farmers say they cultivate chili saplings on a large scale every year because of the strong market demand. They add that while they can manage pests and diseases through proper farming practices, there is little they can do to protect their crops from natural disasters such as hailstorms. Despite this year's setback, farmers remain committed to continuing chili cultivation. They hope favorable weather will help them recover their losses and maintain the supply of chili and saplings to markets in the district. For Thinley Dorji in Trongsa, Tashi Dekar, BBS News. A recap of the main stories. Foreign reserves fall to $1.19 billion amid rising import costs. And Phuentsholing extends 24-hour SDF waiver to two new sites. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated parts of the southern regions during the next 24 hours. Mostly cloudy weather with light rainfall is expected across the country on Tuesday and Wednesday. Thunderstorms accompanied by lightning are likely over isolated parts of the country during the same period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Punatsangchhu 1 Hydroelectric Project Authority announces the list of shortlisted candidates for various posts. All shortlisted candidates are requested to bring the original copies of all relevant documents and certificates for verification at the time of the interview. Failure to produce the required original documents during the interview may result in disqualification from the selection process. The list of the shortlisted candidates will be available on the PHPA 1 website from 8th of August 2026 onwards for technical category and from 14th of August 2026 onwards for non-technical category. For the shortlisted candidates, interview schedule and other related information, please visit www.phpa1.gov.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The Ministry of Agriculture and Livestock invites expressions of interest from Bhutanese farm groups, cooperatives, producer organizations, agribusinesses, food processors, cottage and small industries, entrepreneurs, startups, and women and youth-led enterprises to participate in the Bhutan Product Showcase during the Global Conscious Food System Summit 2026 to be held from 31st August to 4th September 2026 at Pangbisa, Paro. This is an opportunity to showcase authentic Bhutanese agricultural and food products, promote your brand, connect with national and international buyers, and explore new market opportunities. Interested applicants are requested to submit the completed expression of interest form, company or group profile, business registration or license, where applicable, product catalog or photographs, and a brief product description by 12th August 2026, 5 p.m. to Mr. Sonam Kinley at 77641987 or email skinley@moal.gov.bt. For further information, please visit the Department of Agricultural Marketing and Cooperatives, DAMC, website and Facebook page. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, etc. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. A very warm welcome to our weekly news magazine program, Bhutan This Week, with me, Sonam Yuden. Our top stories this week. His Majesty grants dar to new secretary and trompas. Preliminary findings from airborne survey point to potential copper, tungsten and rare earth mineral deposits. And Bhutan lands in Group A with Bangladesh and Sri Lanka at the Techno SAFF Championship 2026. Now the details. His Majesty the King granted dar to appoint a new secretary and the newly elected trompas. His Majesty the King granted dar to appoint the new secretary of the National Land Commission, as well as to formally appoint the newly elected Thimphu Thompu and Phuentsholing Thompu. The new secretary of the National Land Commission Secretariat is Gelek Norbu, who was formerly serving as its Director General. Thimphu Thompu Ugyen Dorji and Phuentsholing Thompu Dipen Golay were elected to their offices in the Dzongkhag Thromde Tshogde elections 2026 held on 15th July. Pup Kim for BBS News. The three-day Drukyul Literature and Arts Festival concluded on Monday. Speaking at the closing ceremony, Her Majesty Queen Mother Dorji Wangmo Wangchuck thanked everyone who contributed to the festival's success. The ceremony also featured the launch of Made in Nepal, the business memoir of Nepal's first billionaire, Binod Chaudhary. This year's festival brought together 81 speakers from 16 countries who shared diverse ideas and fresh perspectives on what it means to be human. The country's first nationwide airborne geophysical survey has revealed indications of favorable mineralization across the area surveyed. According to the Department of Geology and Mines, the minerals identified include copper and tungsten, along with other rare earth elements. With the preliminary findings submitted to the government, the Prime Minister outlined the government's next step. He said now, on-ground geochemical studies will validate the survey's results and determine the extent and quality of the deposits. ག་དེ་ཅིག་ཡོད་ག་མེད་ག་བལྟ་དགོ་པས། ཏེ་དེ་ལས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གིས་དང་པ་ར་ང་བཅས་ར་གི་མི་སེར་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་ཚུ་ལུ་ར་ཕན་ཐོགས་དགོ་ཟེར་ཞུ་ནི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ལུ་གནས་ཏེ་གིས་སྦེ་རྐྱངམ་ཅིག་ཡོད་ཀྱི་ཨིན་ཟེར་ཞུ་ནི། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་སྲིད་བྱུས་ཟེརཝ་ད་ལུ་ཏེ་ང་བཅས་ཀྱི་ས་གཏེར་གསརཔ་ག་ཅི་ཡོད་ད་ར་འབད་ཟེར་ཅི་རུང་ད་ཨ་ནི་བཏོན་དགོ་པ་ཅིན་རང་བཞིན་གནས་སྟངས་ལུ་གནོད་ནི་མི་འོང་། མ་པ་ལས་ར་རང་བཞིན་གནས་སྟངས་ལུ་གནོད་ནི་མི་འོང་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་འདི་གིས་སྦེ་ཏེ་ང་བཅས་ར་གི་འབྲུག་མི་ཡོངས་ལུ་ཕན་ཐོགས་དགོ་ཟེར་ཞུ་ནི། འབྲུག་མི་ཡོངས་ཀྱི་དགའ་སྐྱིད་ལུ་ཕན་ཐོགས་དགོ་ཟེར་ཞུ་ནི། Bhutan's relationship with water is growing uncertain. Climate change is putting increasing pressure on its water resources, threatening drinking water supplies, agriculture, hydropower, and increasing the risk of floods and glacial lake outburst floods. Against this backdrop, the government has put forward one of its detailed answers, the Climate Adaptation Investment Plan for the water sector. The plan is expected to secure the country's water for the decades to come and works out what protecting it will cost. At the center of the new Climate Adaptation Investment Plan are 187 adaptation activities under 11 strategic investment packages that reach directly into everyday life. They cover the drinking water in people's taps, the irrigation that feeds farms, protection from floods and glacial lake outburst floods, and the watersheds and hydropower the whole country leans on. Sometimes we might need to get more rain that is unnecessary. Sometimes when we need a rain, they will not be having the precipitation. So these are the things that we have. So looking from that angle, it's important that we try to prepare from now what will be the future scenario. So the current today's Bhutan's Climate Adaptation Investment Plan for water sector, trying to look the whole investment sector on the water as a coordinated approach so that we have the national ownership and national standing. The plan estimates around 850 million US dollars will be needed over the next 15 to 20 years to implement these measures. The government hopes to raise the money from domestic and international climate funds, development partners, the private sector, and blended financing. Rather than trying to do everything at once, the plan sorts the work by urgency. All the packages are important and needed for our climate adaptation for another 15 to 20 years. But nevertheless, what is more important thing is we have to see which are the one that can be immediately done, which can be done for maybe for another 10 years, or which can be done another 50 years. So accordingly, in our plan, we have categorically mentioned that what can be done immediately in another 5 years, another 10 years, another 15. For ordinary people, the promise behind the numbers is steadier water in the tap, more reliable irrigation for farms, and better protection for communities living downstream of swelling glacier lakes, while safeguarding the hydropower that pays for much of the country's development. The Climate Adaptation Investment Plan for the water sector was developed through a whole-of-government approach involving 13 agencies to ensure national ownership and coordinated implementation. It will also be introduced at regional and global platforms, including the upcoming Climate COP, to strengthen the partnerships and mobilize investment for its implementation. Namgay Wangdi, BBS News. From monitoring forests and glaciers to preparing for disasters and planning infrastructure, remote sensing has become an important tool for the governments around the world. It uses satellites and drones to scan and gather information about places, helping authorities make better decisions. But despite its benefits, in Bhutan, many government agencies using the technology have largely worked on their own in silos. That is now set to change with the launch of the National Remote Sensing Framework. The National Remote Sensing Framework is Bhutan's first coordinated approach to using satellite and drone data for areas such as disaster management, environmental monitoring, agriculture, and land planning. The Division of Telecom and Space under the Government Technology Agency, in collaboration with the Land Commission Secretariat and the Center for Geo-Information, developed the document. It will allow government agencies to share remote sensing data, work together, and follow common standards instead of developing separate systems. This builds on the country's existing arrangements to organize its geospatial data. In August last year, the National Land Commission launched the country's first national spatial data infrastructure to centralize geospatial information that had been scattered across agencies in different formats, an arrangement that had led to costly setbacks in the past. The data that we have procured through this framework can be hosted in our system so that other agencies can get access to this data, which can be used for socio-economic planning so that we can have better service delivery for the benefit of our people. For the public, the changes may not be immediately visible, but the impact could be significant. Better access to data means evidence-based planning. This accessibility is expected to strengthen disaster preparedness, improve environmental monitoring, support agriculture planning, improve land management, and help agencies make better decisions when developing infrastructure. If there is a national planning where infrastructures are required to be built, it will become easier for government agencies to decide where this infrastructure needs to be built and how it needs to be built. So that way, this framework is aimed at streamlining the coordination among various agencies, ultimately so that the citizens benefit from it. Bhutan currently relies mostly on freely available satellite images from global sources. However, officials say these do not always meet the country's specific needs. So that is an area we definitely need to enhance. But more than that, I think right now it is the competency development. While some of our agencies has quite expert level competency in using satellite imagery and doing remote sensing applications, but then most of our agencies currently don't have that competency. So that is an area we are trying to address through this framework by coordinated approach and sharing of experience and knowledge. Following the launch, the participating agencies are expected to establish technical working groups in the coming months. The framework will be reviewed every 5 years to keep it aligned with changing national priorities and technology. Devika Pradhan, BBS News. From high operating costs and loan burdens to policy challenges, businesses across sectors say regulatory issues are affecting their growth. To address these concerns, the government has started a nationwide consultation on business regulatory reform. The Industry, Commerce and Employment Minister is meeting private sector representatives to identify bottlenecks and find practical solutions. During the first national consultation on business regulatory reform in Thimphu today, more than 100 private sector representatives shared concerns affecting their operations. The concerns included improving roadside amenities and ensuring basic facilities for visitors. Business owners suggested that the government could develop public infrastructure such as toilets, while nearby businesses could maintain them through lease arrangements. ཕྱི་ལས་མགྱོནམ་རེ་འོངམ་འབདཝ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། When guests arrive in the country, they complain about the lack of proper toilets or even toilets themselves. When such problems arise, if the government constructs the toilets, the shops or restaurants could take care of them. The government could then collect rent from the leased land while the amenities would be properly maintained. གཞུང་གིས་བཞེས། ཏེ་ཆབ་གསང་ཕྱགས་སྙིགས་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པ་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འབྱུང་འོང་ཟེར་ང་བཅས་དེ་སྦེ་ཞུ་ཡི་ལགས། For many hotels, empty rooms have become a growing concern. With occupancy rates estimated at only 20 to 30%, coupled with high interest rates on loans, owners say meeting repayments has become increasingly difficult. The tourism sector is now calling for policy changes, including revisions to the Sustainable Development Fee, with proposals for discounts on longer stays, group travel, and trekking packages to attract more visitors. Businesses also raised concerns about tourist leakage to rental apartments, expensive airfares, and additional costs linked to GST. They called for clearer regulations and stronger support for tourism-related services, including tourist transport operators. ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ལྷན་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག Everyone knows how much the tourism sector has contributed to the development of the country's economy. However, without proper regulations and guidelines, people tend to work individually, which leads to a lot of inconvenience. So, we hope to bring about reforms in the coming days. ང་བཅས་ག་ར་ཐབས་ལམ་སྒྲིག་སྟེ་གིས་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། The Industry, Commerce and Employment Minister said the reform is not about removing regulations, but improving them to address systemic issues and create a more supportive environment for businesses. རྒྱལ་ཁབ་མཐའ་དབུས་མེད་པ་ནང་ང་བཅས་ཐིམ་ཕུག་རྐྱངམ་ཅིག་སྦེ་སྡོད་པ་མི་བཏུབ་པས། Doing the consultation in Thimphu alone is not enough. We need to visit different parts of the country. Whatever needs to be discussed and addressed will be documented wherever we go. Even in remote places like Gasa and Lhuentse, stakeholders will hear the same message. The stakeholders are going to hear the same message. The systemic effort to identify and resolve business regulatory bottlenecks was one of the 13 pledges of the government on its first day in office. with issues raised by the business community in Thimphu. The consultation will continue in other districts as the government seeks feedback from businesses to improve the regulations governing the economic sector of the country. This is Kezang Chophel for BBS News. As the country prepares for the local government elections, the revised functional literacy test is drawing mixed reactions. During the Chhukha Dzongkhag Tshogdu, local leaders called for a minimum education qualification for candidates. Others questioned why experienced candidates who had already passed the functional literacy test must sit for it again. ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ད། Some local leaders said setting a minimum educational qualification for aspiring local government candidates would be more convenient. They said it would also reduce the need for the Election Commission to conduct the functional literacy test every 5 years. Some members also questioned why candidates who had already obtained an FLT certificate were required to sit for the test again. It will be convenient if a certain qualification standard is set, like class 8 or 10. If such a standard is introduced and I do not qualify, I simply will not contest because I know I am not eligible. Another concern is that the certificate we earned earlier is of no value now, as we have to sit for the test again to obtain a new certificate. We are not happy about this because once a certificate is issued, it should not lose its validity. We respect the fact that education and certification requirements for candidates are beneficial and have served their purpose so far. However, setting a qualification standard would be more convenient for those contesting the elections. It would also ease the Commission's burden of having to conduct similar tests every 5 years. Others said educational qualifications and competency tests alone do not guarantee effective leadership. Certain qualification standards are important, especially with changing times, as most work is now done online using computers. However, having a degree alone does not necessarily make an effective local government leader. A leader must also be able to work closely with villagers, remain active, be willing to serve at any time, earn people's trust, and communicate effectively. The Election Commission revised the functional literacy test, citing greater decentralization and expanded responsibilities of local governments. According to the Commission, the revised assessment is intended to ensure aspiring local leaders possess the administrative, leadership, policy, planning, and public service delivery skills needed to serve increasingly digital communities. The Dzongkhag election officer explained that the revised test has two components, the functional competency assessment and the functional competency engagement. Together, they assess candidates' reading, communication, computational, analytical, and digital skills, as well as their ability to make decisions, manage public resources, and deliver local services effectively. He said that candidates contesting the posts of Gup, Mangmi, and Thromde Ngotsap must obtain a Level 1 competency certificate. Those contesting the posts of Thromde Tshogpa and Chiwog Tshogpa require a Level 2 certificate. Existing FLT certificate holders contesting only for Tshogpa will be issued a Level 2 certificate without sitting for another test. However, candidates contesting for Gup and Mangmi, including those who already hold an FLT certificate, must take the revised test to obtain a Level 1 certificate. In Chhukha, nearly 130 individuals have registered for the functional literacy and possession of skills test so far. The Dzongkhag Tshogdu has decided to write to the Election Commission of Bhutan, requesting it to review the concerns raised by members regarding the revised testing requirements. For Kinley Dem in Chhukha, this is Deki Lhazom for BBS News. A college that once struggled with declining enrollment is taking a new approach to remain relevant. The College of Language and Culture Studies in Trongsa has been renamed Trongsa College of Heritage and Contemporary Studies and introduced five new academic programs. The college says the new courses respond to changing career demands while continuing to preserve Bhutan's cultural knowledge. In 2023, the College of Language and Culture Studies suspended new admissions, raising concerns about the future of the institution. The Royal University of Bhutan carried out consultations with experts, government agencies, private sector representatives, and other stakeholders to review the college's academic direction. The university then restructured the college and introduced five new 4-year undergraduate programs. The new programs include Language and Heritage Studies, History and Global Affairs, Cultural Innovation and Entrepreneurship, Buddhist Psychology and Mindfulness, and Bhutan Studies and Global Perspectives. The college says the programs prepare graduates for careers in areas of diplomacy, public policy, education, journalism and research to cultural tourism, entrepreneurship, mental health, and international development. As time changes and society modernizes, our courses also need to evolve. We need to offer contemporary studies that equip students with the knowledge and skills to secure employment while continuing to preserve Bhutan's cultural heritage. It is this new academic direction that has led us to rename this institution as Trongsa College of Heritage and Contemporary Studies. Heritage and Contemporary Studies. The college enrolled 125 students this academic year. ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་གཏོགས། They can participate in conferences and seminars outside the country. With the knowledge and expertise they gain, they will be better equipped to contribute professionally and pursue employment opportunities abroad. At the same time, these programs prepare our students to share Bhutan's culture and heritage wherever they work. སྤེལ་ཚུགས་པའི་གི་ཏེ་ད་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། While the college has repositioned itself with a new academic focus, it remains to see if the restructuring and the new programs can equip graduates with the skills the country needs and ensure the institution's long-term sustainability. For Trinley Dorji in Trongsa, Passah, BBS News. Close to 1,000 households across the country have filed insurance claims for damages to their homes from June earthquake. The two insurance companies have so far paid more than 15 million ngultrum in compensation, with assessments and settlements still ongoing. According to insurance officials, delayed reporting, incomplete documentation, and difficult terrains have slowed the process. Majority of claimants are from Gasa and Punakha. The earthquake's epicenter was Punakha. It is followed by Chukha, Mongar, Paro and Wangdue Phodrang. Officials from insurance companies said the figures reflect where property damage was most significant and more claims are expected as assessments continue. According to officials, many affected homeowners were not at home during the time of inspection, while others have yet to submit the necessary documents. The financial impact of the earthquake seems to have changed public perception towards disaster insurance. If they have not covered, I think it's time to release normal, because now government has been informing people, the disaster man also informing people that we are in the earthquake zone prone area mostly. And I think the earthquake cover they should take is must take fire cover also, because now all houses are newly built, more clustered में. So आने बोलता, I think insurance is must में, because people to realize that the danger is not far. The recent earthquake has really triggered our homeowners who are even willing to go for commercial insurance. Natural calamities like earthquake is totally uncertain and beyond our control, meaning insuring properties won't prevent from happening, but it would at least protect them from financial burden. Officials said financial preparedness is just as important as emergency preparedness. For Anita Chetri, this is Passah, BBS News. Bhutan is placed in Group A alongside Bangladesh and Sri Lanka at the Tecno SAFF Championship 2026. In Group B are the defending champions, India, along with Maldives and Pakistan. The draw was organized in Thimphu as part of the SAAF Ordinary Congress. The participating teams were seeded on the basis of the latest FIFA rankings. India went into the draw as South Asia's highest ranked side, followed by Maldives, Bangladesh, Sri Lanka, Bhutan and Pakistan. The championship, to be hosted in Dhaka, Bangladesh in November, will follow a league and knockout format. Each group will play a round-robin league phase, with top two teams from each group advancing to the semi-finals. In all, the tournament will feature nine league matches, two semi-finals and a final. That's all we have for you this week. Thank you for joining us. The Punatsangchhu 1 Hydroelectric Project Authority announces the list of shortlisted candidates for various posts. All shortlisted candidates are requested to bring the original copies of all relevant documents and certificates for verification at the time of the interview. Failure to produce the required original documents during the interview may result in disqualification from the selection process. The list of the shortlisted candidates will be available on the PHPA 1 website from 8th of August 2026 onwards for technical category and from 14th of August 2026 onwards for non-technical category. For the shortlisted candidates, interview schedule and other related information, please visit www.phpa1.gov.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02 322 600 or email at procurementbbs.bt@gmail.com during office hours. གཟིགས་པ་ནི་ཇི་ལྟར་བདག་གིས་བླ་ན་མེད་པའི་གདུལ་བྱ་ལྷ་ཡི་བ་དན་ང་དང་གྱུར་པ་ཅན་སོ་ཉོ་བའི་མིང་ཅན་ཡང་དགེ་བའི་ནང་དུ་འདུ་བར་འགྱུར་བ་སྟེ། ལྷག་པར་ཤེས་དང་ལྷག་པར་བྱེད་པ་ཞེས་པ་ནི་མཉམ་པར་སྦྱོར་བ་དེ་ལ་སོགས་པའི་མེད་པར་བྱེད་པའི་དྲི་མ་ཟད་པའི་དུས་ཀྱི་དུས་ལ་སོགས་པ་བསྟན་པའི་དྲི་མ་དེ་ལྟར་བྱེད་པ་ང་དང་མ་ནི། ཐབས་དང་ནི་བར་དུ་ཅི་ནས་ཅི་ལ་མ་བྱེད་པར་བྱ་དང་འགྲོ་བ་དེ་དག་གི་མ་གཏོགས་ལྷ་རྣམས་ཀྱི་གང་ནམ་ཅན་ཆམ་གྱི་སྔར་མ་གཏོགས་དེ་ལ་མ་ངོ་ཚ་དེ་ལ་དེ་བས་སོ་མི་ནི་དེ་མ་གཏོགས་ཅི་ལ་མ་ཀྱི་དེ་འདྲ་མ་ལུས་དེ་བ་དེ་ལ་ནམ་ཡོད་དེ་བ་ཅི་མ་དང་དེ་དེ་ཤོག་ཏུ་ངོ་ཚ་ར་གང་ཚེ་ཆ་ཅི་ནས་ཇི་ལྟ་བ་ཅི་མ་ཡིན་གང་དུ་འགྲོ་རྣམས་དེ་དང་ཉེ་བར་དེ་མ་ཉེ་བར་དེ་ལ་དེ་ལ་ནམ། དཔེ་མི་སྲིད་པ་དང་ཡོན་ཏན་དུ་མའི་རྣམ་པར་དག་པ་བྱུང་བ་དེ་ཡུལ་གྱི་དོན་དུ་ཞུ་བ་དང་དོགས་འདྲི་རུ་དཔེ་ཙམ་པ་དང་ཞུ་བ་དང་། དེ་ལྟར་དུ་བྱུང་བ་ཡོད་དེ་དུ་བ་ནི་བར་དུ་བྱུང་བ་ག་དུ་དུ་བ་དུ་མེད་ཅེས་པ་ནི་ངེས་པ་དང་ཞེས་པ་ལ་བ་དུ་བ་དུ་བ་དུ་རེ་ཞིག་ཏུ་བྱུང་ནས་དེ་ཅེས་པ་ཞུ་བ་ཞིག་ཏུ་བྱུང་བ་བྱང་དུ་དུ་བ་ཞིག་ཏུ་བྱུང་བ་ཡོད་ཟེར་རྣམས་དང་བདག་གིས། ལྟར་གཅིག་ཏུ་གྱུར་པའི་བྱང་ཆུབ་ནི། ཕྱོགས་བཅུ་དུས་གསུམ་གཤེགས་པ་ས་གཞི་སྟེང་དུ་རྣམ་པར་ཕྱག་བགྱི། སྟེང་ནས་ལག་པའི་མཐིལ་ལ་སེམས་དང་ཉེ་བར་བྱེད་པ་དང་། ཇི་ལྟར་ཇི་ལྟར་མི་འགྱུར་བདེ་བ་ཆེན་པོ་དེ་ནི་ཇི་ལྟར་ཇི་ལྟར་བཅོམ་ལྡན་འདས་ཀྱིས་བྱིན་པ་དང་བཅས་པ་དེ་ནི་ཇི་ལྟར་ཇི་ལྟར་བཅོམ་ལྡན་འདས་ཀྱིས་བྱིན་པ་དང་བཅས་པ་དེ་ནི་ཇི་ལྟར་ཇི་ལྟར་བཅོམ་ལྡན་འདས་ཀྱིས་བྱིན་པ་དང་བཅས་པ་དེ་ཁོ་ན་ཇི་ལྟར་ཇི་ལྟར་བཅོམ་ལྡན་འདས་ཀྱིས་བྱིན་པ་དང་བཅས་པ་དེ་ནི་ཇི་ལྟར་ཇི་ལྟར་བཅོམ་ལྡན་འདས་ཀྱིས་བྱིན་པ་དང་བཅས་པ་དེ་ཉིད་ཀྱི་དངོས་པོ་བྱེད་པ་ནི་རིའི་རྩེ་མོ་རྣམས་སུ་དོང་ལ་གནས། གཞན་དག་ཞིག་གི་ནང་དུ་དོང་ལ་ཕན་པར་བྱེད་པ་རྣམས་ཀྱི་ནང་དུ་གང་ཟག་གི་ཕྲེང་བ་རྣམས་ལ་དོགས་གཅོད་ཅིང་སེམས་པ་ལས་གང་ཟག་སེམས་པ་དང་ནི་གང་ཟག་གི་གཉིས་པ་དང་བ་དང་བཞི་དང་བ། ནམ་མཁའ་ཞེས་པ་རྣམས་ཀྱི་བ་དེ་ཡི་ཕྱོགས་ནས་ནམ་མཁའ་དང་ཁྱབ་པ་གི་བ་དེ་ལས་བྱེད་པ་དང་བ་བྱེད་པ་དང་བྱེད་པ་ནི་ཚུལ་དུ་བྱེད་པ་མཛད་དེ་གང་དེ་མཁས་པ་ཅིག་ཨ་ཀེ་ན་བདེན་པ་ཇི་ལྟར་བྱེད་པ་ཡིན་གང་ཟག་ཡིན་ན་དེ་ལྟ་བུ་བྱེད་པ་ནི་མི་ལྔ་དང་ཁྱད་པར་གྱི་ནི་མི་དང་སྦྱར་རོ་དང་བྱ་བའི་བྱེད་པ་དང་བྱེད་པ་དང་བྱེད་པ་དང་བྱེད་པ་ཐམས་ཅད་དེ་ལས་བྱེད་པ་དེ་ཡང་ཕྱོགས་ནས་ཡོངས་སུ་རིང་བ་དེ་དང་ནམ་མཁའི་ངོས་ལ་ལྷ་ཡི་བུ་དང་བུ་མོ་རྣམས་སྲིད་དང་སྲིད་པར་ལྡན་པ་གང་དག་གིས་བྱེད་པ་དང་བྲལ་དང་བྱེད་པ་མི་བྱེད་པ་དང་བྲལ་དང་བྱེད་པ་ནི། དེ་བས་ཁྱབ་བྱེད་པ་དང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 ་ང་ཚོ་ལ་བྱེད་ངོ་ཉིད་བ་བྱེད་པ་དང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 ་མཆོག་ཏུ་ཐུགས་རྗེ་ཆེན་པོ་དང་གང་ན་སོ་ཉུལ་ཞེས་བྱ་བ་དང་བྲལ་ང་དང་ཡོད་པ་དང་བྱེད་པ་དང་བྱེད་པ་དང་སོ་ཉུལ་ཞེས་བྱ་བ་དང་བྲལ་ང་དང་བྱེད་པ་དང་བྱེད་པ་ཡང་དང་ང་དང་སོ་ཉུལ་ཞེས་བྱ་བ་དང་བྱེད་པ་དང་བྱེད་པ་དང་མུ་སུ་ལུན་དང་ཆུ་སྐྱེས་མའི་ཚལ་གྱི་ལྟད་མོ་ལ་འགྲོ་བ་བཞིན་དེ་ནི་བཅོམ་ལྡན་འདས་ཀྱིས་ཕེབས་པ་བྱེད་པ་དང་ཚུལ་དུ་གྱུར་ཏེ་སོ་ཉུལ་རྒྱགས་པ་དང་བྲལ་བ་དང་བྱེད་དང་དུ་བྲལ་བ་དང་ག་ཅི་མ་དེ་ལ་ང་དང་ཆོས་ཀྱི་ང་རོ་མ་དང་དེ་སྐྱེ་མེད་དང་ཇི་ལྟར་བ་དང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 ་སོ་ཉུལ་བ་ཉེ་བ་དེ་བས་ནི་གང་ལ་དང་བྲལ་བ་དང་ང་དང་སོ་ཉུལ་ཡིན་པ་དེ་བ་དང་བ་དང་བ་དང་བཅོམ་ལྡན་འདས་ལ་བྱ་བ་དང་བྱ་བ་དང་བྱ་བ་དང་ནམ་མཁའི་དཀྱིལ་དུ་བ་དང་བྱ་བ་དང་